ད་ཁ་ཙ་གི་དེ་ཚེ་གི་འཕྲོ་མཐུད་གླིང་གེ་སར་རྒྱལ་པོའི་གཏམ་རྒྱུད་ཏེ་ད་བདུད་བཏུལ་གྱི་ཏེ་ལེའུ་བཞི་པ་འདི་ཨིན་པས་སྨོ་ལགས། ད་ཨ་ནི་ལེའུ་བཞི་པ་འདི་ག་དེ་སྨོ་ཟེར་བ་ཅིན་ད་གེ་སར་རྒྱལཔོ་འདི་གིས་བྱང་གི་བདུད་ཀླུ་བཙན་འདི་བཏུལ་བཞག་སྦེ་ཏེ་བྱོན་རནམ་ད་ལུ་ཏེ་མེ་བཟའ་འབུམ་སྐྱིད་འདི་གིས་ཏེ་ད་གེ་སར་ཡར་སོང་པ་ཅིན་ཟེར་མོ་གི་སེམས་འདི་ཏེ་གེ་སར་ལུ་ཆགས་པའི་གི་ན་ཟུག་འདི་ད་ཨ་ནི་བཟོད་མ་ཚུགས་ནི་འདི་གིས་མོ་གིས་དེ་ལས་ཏེ་གེ་སར་ལུ་ང་བཅས་ར་འབད་བ་ཅིན་སེམས་དྲན་པ་མེད་ནི་གི་ཨ་ནི་བརྗེད་ཟས་ཟེར་ཏེ་སེམས་དྲན་པ་མི་འོང་ནི་གི་ཧེ་མ་ག་ཅི་འབད་ག་གུ་ཅི་མི་འོང་ན་ཨ་ནི་མ་འོང་ནི་གི་ད་སྨན་བཟུམ་ཏེ་རྫས་བཟུམ་ཨ་ནི་བཟུམ་ཏེ་བྱིན་སྦེ། དེ་ལས་ཏེ་གེ་སར་ཡར་ལྷོ་ལུ་བདུད་ཀྱི་ཡུལ་ལུ་ལོ་དྲུག་འགོར་སོང་ལོ་ལགས། ད་ཨ་ནི་ལོ་དྲུག་འགོར་བའི་གི་ཤུལ་མ་ལུ་ལོ་གསུམ་གྱི་མཚམས་ལུ་དེ་ལས་ཏེ་ཧོར་གྱི་དམག་གླིང་ལུ་གླིང་འདི་ཚུ་བཅོམ། དེ་ལས་ཏེ་ཁོ་རའི་གི་གེ་སར་ཁོ་རའི་གི་བཙུནམོ་དེ་ལས་ཏེ་སེང་ལྕམ་འབྲུག་མོ་དེ་ཏེ་ཧོར་གྱིས་འཕྱོག་སྦེ་ད་ཨ་ནི་སྦེ་ལོ་དྲུག་ཏེ་ཨ་ནི་སྦེ་ར་བདུད་ཀྱི་ཡུལ་ལུ་ལུས་སོང་ལོ། དེ་ལས་ཏེ་མཐའ་མཇུག་མཐའ་མཇུག་ལུ་དེ་གིས་སྦེ་ལོག་སྟེ་མར་ལོག་པའི་གི་ལོ་རྒྱུས་འདི་ཚུ་ད་ཨ་ནཱ་མར་རིམ་པ་བཞིན་དུ་ཐོན་ནི་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་གེ་སར་གྱི་རྒྱལཔོ་གེ་སར་འདི་གི་ཐུགས་དགོངས་ལུ་ད་བདུད་ཀྱི་ཡུལ་གྱི་འགྲོ་དོན་འདི་ཚུ་བདུད་ཀྱི་ཡུལ་ཁ་ལུ་དེ་ལས་ཏེ་སེམས་ཅན་གྱི་དོན་དག་སངས་རྒྱས་ཀྱི་བསྟན་པའི་གི་དོན་དག་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་ད་སྒྲུབ་ཚུགས་ཅི་ཟེར། ད་ཡུན་རིངམོ་སྦེ་དེ་ནང་སྡོད་པ་ཅིན་ཏེ་ལེགས་ཤོམ་མེད་ཟེར། ད་ཨིན་ཅི་མིན་ཅི་ར་གླིང་ལུ་ལོག་སྟེ་གི་བྱོན་དགོ་ཟེར་ཨི་གི་ཐུགས་བཞེད་འདི་ཚུ་གནང་། ད་དེ་ལས་སེམས་ཁ་ལུ་ཡབ་དང་ཡུམ་ཏེ་ཁོ་རའི་གི་གཉེན་ཉེཝ་དེ་ལས་འབངས་མི་སེར་དེ་ལས་ཏེ་ཁོ་རའི་གི་བཙུནམོ་དེ་ལས་ཏེ་ཨ་ཞེ་སེང་ལྕམ་འདི་ཚུ་སེམས་ཁར་དྲན་སྦེ་ཏེ་ལོག་སྟེ་གི་སྦེ་ད་གླིང་ལུ་ལོག་བྱོན་ནི་གི་ཏེ་འཆར་གཞི་འདི་ཚུ་བཀྲམ། དེ་ལས་ཏེ་གསུང་གྲོས་འདི་ཚུ་གནང་སྦེ་ཨ་ནི་སྦེ་ངང་ལས་དེ་ལས་ཏེ་མེ་བཟའ་འབུམ་སྐྱིད་འདི་དེ་ལས་ཏེ་ཟུར་རྐྱབ་ད་ཡི་ཟེར་ཨིན་པས་ལགས། ད་མེ་བཟའ་འབུམ་སྐྱིད་འདི་གིས་དེ་ལས་མནོ་བསམ་བཏང་ཡི་ཟེར་མས། ད་རྒྱལཔོ་གེ་སར་འདི་ནཱ་ལུ་མ་བཞུགས་པར་ཏེ་ལོག་སྟེ་གི་སྦེ་གླིང་ལུ་བྱོན་ནི་ཨིནམ་བཟུམ་ཅིག་འབད་བ་ཅིན་ད་དེ་སྦེ་སྟབས་མི་བདེ་ཟེར། ད་ང་ལུ་དེ་ལས་ཏེ་རོགས་ཚེ་འདི་གི་སྐྱབས་གནས་ཏེ་བདུད་ཀླུ་བཙན་འདི་ཡོད། དེ་ནི་ཏེ་ཧེ་མ་ཡོད་ཟེར་སོང་བ་ཨིན། ད་དེ་ནི་ཏེ་མེདཔ་སྦེ་ཏེ་དམ་ལ་བཏགས་ད་ཡི་ཟེར། དེ་མེད་པའི་སྒང་ལས་ཏེ་ང་ར་ལུ་བློ་གཏད་ས་ཅིག་མིན་འདུག། དེ་ར་མ་ཚད་བདུད་ཀྱི་ཡུལ་ལུ་དཔོན་དང་ཏེ་རྒྱལཔོ་ཟེར་བ་ག་ཡང་མིན་འདུག་ཟེར། དེ་ལས་མེ་བཟའ་འབུམ་སྐྱིད་ང་ལུ་ཏེ་ངེ་གི་གཉེན་གྲོགས་ཟེར་བ་ཡང་མིན་འདུག། ད་དེ་འབད་ནི་འདི་གིས་ཨིན་ཅི་མིན་ཅི་ར་རྒྱལཔོ་གེ་སར་ཁོ་གླིང་ལུ་བཏང་ནི་མི་འོང་ཟེར། ཁོ་གླིང་ལུ་ལོག་མ་བཏང་པར་ཁོ་ནཱ་ར་བཞག་ནི་གི་ཐབས་ཤེས་ཅིག་འབད་དགོ་ཟེར། ཏེ་མོ་གིས་འཆར་གཞི་ཅིག་བཏིང་མནོ་བསམ་བཏངམ་ད་ལུ་ད་ཁོ་ལུ་ཞུ་བ་ཕུལ་རུང་ཁོ་གིས་གསན་མི་བཏུབ། ཐབས་ཤེས་གཞན་ག་ནི་ཡང་མེད་ཟེར་མནོ་བསམ་བཏང་ཞིནམ་ལས་དེ་ལས་འབདན་ཏེ་མོ་གིས་ད་ཨ་ནི་ང་བཅས་ར་གིས་འབད་བ་ཅིན་སེམས་དྲན་པ་མ་པ་ལས་ར་མེདཔ་བཟོ། དྲན་པ་འདི་ཚུ་འཇིག་འགྱོ་ནི་སེམས་ཁར་ག་ནི་ཡང་མ་དྲནམ་བཟོ་ནི་གི་ད་ལྟོ་གི་གདོང་ཁ་གི་ལཱ་འདི་རྐྱངམ་ཅིག་ཟ་ནི་འཐུང་ནི་དེ་ལས་དེ་ནང་གི་རང་གི་གདོང་ཁ་གི་ཨ་ནི་ཚུད་མི་འདི་མ་གཏོགས་ཅིག་ལུ་རང་གི་ཧེ་མ་གི་ག་ཅི་འབད་ཡི་ག་རང་ལུ་ག་ཅི་ཡོད་ག་ཕམ་སྤུན་ཆ་ལོ་ག་ཅི་ལོ་ཟེར་སེམས་ཁ་ལས་ར་དྲན་ནི་མེདཔ་སྦེ་འགྱོ་ནི་གི་དེ་ལས་ཏེ་རྫས་དང་ནུས་པ་སྨན་འདི་ཚུ་ཡོད་དོ་མས་ཏེ། ད་རེས་ནངས་པ་འབད་རུང་ད་རེས་ནངས་པ་འབད་རུང་དེ་བཟུམ་གྱི་ན་ཚ་ལེ་ཤ་འདུག་པ་ཏེ་སྨོ་ལགས། ད་རེས་ནངས་པ་མི་ལ་ལུ་ཅིག་ཨ་ནི་བཟུམ་གྱི་ན་ཚ་ཐོབ་སྟེ་གི་སྦེ་ཧེ་མ་ག་ཅི་འབད་ཡི་ག་སེམས་ཁར་མ་དྲན་པར་ད་ཨ་ནི་སྦེ་འགྱོ་ནི་གི་ཨ་ནི་འདི་ཚུ་འབད་ནི་གི་དོན་དག་ལུ་མོ་གིས་དེ་ལས་ད་དེ་ལས་ཏེ་བདུད་ཀྱི་ཐབས་ཁྲག་གི་མཚོ་མོ་ཟེར་ཡོད་དོ་མས་ལགས། ཨ་ནི་ནང་ལུ་བདུད་ཀྱི་ཡུལ་ལུ་ག་ནི་ཡོད་ནི་འདི་གིས་ཨ་ནི་གི་སྦུག་ལས་ད་སེམས་སྒྲིབ་གསལ་ཏོག་ཏོ་མེདཔ་བཟོ་ནི་གི་ཏེ་བརྗེད་ནི་གི་རྫས་ཨ་ནི་འདི་ཚུ་བླུགས། དེ་ནང་ལུ་དེ་ལས་ཏེ་རྫས་ཀྱི་ཆུ་འདི་ཚུ་བླུགས་འབད་ཞིནམ་ཏེ་གཙོ་བོ་ངོ་མ་འདི་དེ་ལས་ཏེ་ཆང་ནང་ལུ་བླུགས་ཏེ་མོ་གིས་ཆང་གནམ་མེད་ས་མེད་ཆང་ཞིམ་ཏོག་ཏོ་སྦེ་བཟོ། ཨ་ནི་ནང་ལུ་བླུགས་འབད་ཞིནམ་དེ་ལས་ཏེ་ཆང་འདི་དེ་ལས་ཏེ་ཆང་དྲངས་ས་གི་ཏེ་གསེར་གྱི་བུམ་པ་ཟེར་ང་བཅས་ཁྲུས་ཆུ་དྲངས་ས་འདི་ཏེ་མི་འོང་། ཏེ་ཆང་དྲངས་ས་གི་བུམ་པ་ང་བཅས་རྫོང་ཁ་ནང་འབད་བ་ཅིན་ཆང་གི་པ་ལ་བཟུམ་ཆང་གི་དམ་བཞེས་བཟུམ་ཨ་ནི་ནང་བླུགས་སྦེ་འབད་ཞིནམ་དེ་ལས་ཏེ་མོ་གིས་དེ་ལས་ཏེ་ཨ་རྟག་ཡང་གནམ་མེད་ས་མེད་འབད་བའི་ཁར་ལུ་ཏེ་དེ་ཚེ་ཏེ་གེ་སར་ལུ་དེ་ལས་ཏེ་ཨ་ནི་ཏེ་ཕོ་བྲང་འདི་གི་ནང་ན་ལུ་ཧེ་མ་འབད་བ་ཅིན་ཕོ་བྲང་འདི་མིང་འདི་འབད་བ་ཅིན་ཏེ་ལྕགས་མཁར་ཤ་རུ་གནམ་རྫོང་ཟེར་སླབ་ཨིན་སྨོ་ལགས། ད་བདུད་འདི་བཏུལ། དེ་ལས་ཕོ་བྲང་འདི་ལྷ་ཁང་སྦེ་བསྒྱུར་ཅི་ནང་སྦེ་ང་ནི་ཏེ་བདུད་ཀྱི་ཕོ་བྲང་འདི་གི་མིང་འདི་ལུ་ཡང་ཏེ་ལྷ་མཁར་སྔོན་མོ་ཐོག་རྫོང་ཟེར་སླབ་ཨིན་ཟེར་ཨིན་མས་ལགས། ལྷ་ཁང་འདི་སྐུ་མདོག་ཨ་ནི་མདོག་འདི་ཧོནམ་སྦེ་ཡོད་དོ་མས། ད་ཨ་ནི་གི་ནང་ན་ལུ་དེ་ལས་ཏེ་མོ་གིས་གེ་སར་གྱི་སྐུ་མདུན་འགྱོ་འབད་ཞིནམ་ཏེ་གེ་སར་ལུ་གླུ་ཅིག་དེ་སྦེ་ཕུལ་ཡི་ཟེར་ཨིན་མས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་རོགས་ཟེར་ཟེར་མས། ས་འདི་ས་ངོ་མ་ཤེས་པ་ཅིན་ད་ལྟོ་ཚུན་ཚོད་ཀྱི་ནང་ན་ལུ་དེ་ལས་ཏེ་ས་འདི་གི་ལོ་རྒྱུས་བཤད་པ་ཅིག་རྐྱབ་པ་ཅིན་ཏེ་ནམ་མཁའ་ལས་མར་ལུ་ཁྲག་གི་ཆརཔ་བབས་སྡོད་མི། བར་ན་ཀོ་ལས་མར་ལུ་ཏེ་རྣམ་ཤེས་འདི་ཚུ་འཁོར་བ་འཁྱམས་ཏེ་གི་སྦེ་སེམས་ཅན་ལེ་ཤ་བསད་མི་ལེ་ཤ་བསད་པའི་སྒང་ལས་དེ་གི་རྣམ་ཤེས་འདི་ཚུ་ཨ་ནཱ་འཁྱམས་འཁྱམས་སྡོད། རྣམ་ཤེས་འདི་ཚུ་བར་ན་ཀོ་ལས་ཕར་བུ་ཡུག་འཚུབ་དོ་བཟུམ་སྦེ་འཚུབ། མར་འོག་གི་ས་གཞི་འདི་ཚུ་ནང་ཕར་ཏེ་ཤ་གི་སེམས་ཅན་བསད་བསད་པའི་གི་ཤ་གིས་གང་། ཤ་དང་རུ་ཏོ་གིས་དེ་ལས་ཏེ་ཨ་ནི་སྦེ་རྩིགཔ་བཟུམ་སྦེ་བརྩིགས། ད་ཨ་ནི་སྦེ་སྡོད་མི་གི་ཆོས་མེད་པའི་གི་མུན་པའི་གི་ཡུལ་དེ་ལས་བདུད་ཀྱི་ཡུལ་ཟེར་སླབ་ཨིན་ཟེར་ཨིན་པས་ལགས། གནམ་མེད་ས་མེད་དགེ་བ་ག་ཅི་ཨིན་ན་སྡིག་པ་ག་ཅི་ཨིན་ན་འབད་མ་ཤེས་པའི་གི་སྲིན་པོའི་གི་ཡུལ་ངོ་མ་ར་ཨིན་ཟེར་ཨིན་པས་ལགས། དེ་ར་མ་ཚད་དམ་པའི་ཆོས་མ་དར་བའི་གི་ཏེ་བདུད་ཀྱི་ཡུལ་ར་ཨིན་ཟེར་ཨིན་པས། ད་གེ་སར་རྒྱལཔོ་ཁྱོད་ནཱ་ལུ་བྱོན་མི་ཉིནམ་ལས་འགོ་བཙུགས་ཏེ་གི་སྦེ་ད་སྟེང་གི་ནམ་མཁའ་ལས་ཕར་ཧིང་སངས་ས་ཐལ། དེ་ལས་ཏེ་ནམ་མཁའ་ལས་ཕར་ཁྲག་གི་ཆརཔ་ཟེར་མི་འདི་ཕར་བཞག། ནམ་མཁའ་ལས་ཕར་ལུ་འཇའ་དང་འོད་ཀྱི་ཏེ་གུར་འདི་ཚུ་ཕུབ། དེ་ལས་ཏེ་འོག་ལས་དེ་ལས་ཏེ་ཀླུ་དང་འདི་ཚུ་གིས་དེ་ལས་ཏེ་གུས་པའི་ཕྱག་འཚལ། དེ་ལས་ཏེ་ས་གཞི་ལོ་ཏོག་མེ་ཏོག་འདི་ཚུ་ཤིང་ཅི་རིགས་སྣ་ཚོགས་འདི་ཚུ་མ་བཏུབ་བཏུབ་སྦེ་འཁྲུངས། བར་ན་ཀོ་ལས་མེ་ཏོག་གི་ཆརཔ་བབས། ད་བདུད་ཀྱི་ཡུལ་ཟེར་མི་འདི་གི་མིང་འདི་ལྷག་འགྱུར་མེད་པར་བྱང་དག་པའི་ཞིང་ཁམས་ཟེར་སླབ་རུང་བཏུབ་ཡར་སོ་ཡི་ཟེར་ཨིན་པས་ལགས། བྱང་དག་པའི་ཞིང་ཁམས་ཟེར། ད་ཨ་ནི་ནང་ལུ་ད་ཁྱིམ་འདི་གི་མིང་འདི་ལས་ལྷ་ཁང་ཨིན་ཟེར་མས། ད་ལྷ་ཁང་སྔོན་པོ་ཐོག་རྫོང་ཟེར་སླབ་ཨིན་ཟེར་མས། ཨ་ནི་ནང་ལས་ང་ག་སྨོ་ཟེར་བ་ཅིན་ངེ་གི་མིང་འདི་དེ་སྒང་ང་ར་སྐྱེ་བའི་སྐབས་སུ་ལུ་ངེ་གི་ཕམ་འདི་ཚུ་གིས་ང་ལུ་མེ་ཏོག་སྒྲོན་མ་ཟེར་བཏགས་བཏགསཔ་ཨིན་ཟེར་མས། གནམ་མེད་ས་མེད་འཇའ་རིསམོ་ཡོད། ཨ་ནི་འབད་ནི་འདི་གིས་ངེ་གི་ཕམ་གིས་ང་ལུ་སྐྱེ་བའི་མིང་འདི་ཏེ་མེ་ཏོག་སྒྲོན་མ་ཟེར་སླབ་ཨིན་ཟེར་མས་ལགས། ང་ར་གི་བླ་མ་རྗེ་བཙུན་སྒྲོལ་མ་བཟུམ་ཅིག་ཨ་ནི་གི་མིང་འདི་མཁའ་འགྲོ་སྒྲོན་ནེ་ཟེར་བཏགས་བཏགསཔ་ཨིན་ཟེར་ཨིན་པས་ལགས། དེ་ལས་དེ་གི་སྐབས་ལུ་ཏེ་རྒྱལ་ཁབ་འདི་ནང་སྡོད་མི་མོ་ཡང་ཨ་ནི་དཔོན་ཅིག་གི་སྲསམོ་ཨིན་མས་པ། རོང་ཡུལ་གྱི་དཔོན་ཅིག་གི་སྲསམོ་ར་ཨིན་མས། ཨ་ནི་གི་དེ་ལས་ཏེ་གཞན་མི་འདི་ཚུ་གིས་ཏེ་ང་བཅས་བཟུམ་ཅིག་མེ་ཏོག་ལྷ་མཛེས་ཟེར་མཛངས་མ་ལྷ་མཛེས་ཟེར་ཏེ་ཨ་ནི་སྦེ་བཏགས་ཡི་ཟེར་མས། བུམོ་ཆུང་སེམས་གསལ་དྲགས་ལྷ་མཛེས་ཟེར་ཨ་ནི་སྦེ། བདུད་ཀྱི་ཡུལ་ལུ་ལྷོདཔ་ད་ལུ་ཀླུ་བཙན་རྒྱལཔོ་འདི་གིས་ངེ་གི་མིང་འདི་ཏེ་མེ་བཟའ་འབུམ་སྐྱིད་ཟེར་ཨ་ནི་སྦེ་བཏགས་བཏགསཔ་ཨིན་ཟེར་མས། ང་མི་གཅིག་ལུ་མིང་མ་འདྲཝ་ཨ་ནི་སྦེ་ཡོད་ཟེར་མས་ལགས། གེ་སར་རྒྱལཔོ་ཁྱོད་ར་གིས་ངེ་གི་མིང་འདི་ག་དེ་སྦེ་བཏགས་ནི་ཨིན་ན། ཨ་ནི་གི་ཁྱོད་ར་ཐུགས་བཞེད་གནང་བཏགས་ད་ཟེར་མས། ང་ལུ་མི་རེ་གི་མིང་མ་འདྲཝ་ར་ཨ་ནི་སྦེ་བཏགས་ཏེ་ཡོད་ཟེར་མས། ད་དུས་ད་རེས་ལས་གེ་སར་རྒྱལཔོ་ཁྱོད་ཀྱིས་ང་ལུ་ངེ་གི་མིང་འདི་ཁྱོད་ཀྱིས་ག་དེ་སྦེ་བཏགས་ནི་ཨིན་ན་ཟེར། ཨ་ནི་སྦེ་ཨིན་ཟེར་མས། འཛམ་བུ་གླིང་ནང་ལུ་གེ་སར་རྒྱལཔོ་ཁྱོད་རའི་གི་ཐུགས་ལུ་བབས་མི་གི་དེ་ལས་ཏེ་སྨན་ཆུང་བུམོ་མི་སྲིད་དགུ་སྲིད་ཅིག་འོང་ཟེར་སླབ་མས། གནམ་མེད་ས་མེད་ཅིག་ཡོདཔ་འོང་ཟེར་མས། ཁྱོད་ལུ་ཁྱོད་ར་གིས་ཕར་ད་ཐུགས་མཉེས་ཕར་ལས་ཚུར་ད་ཏེ་ཕྱག་དང་ཞབས་ཏོག་ཞུ་མི་གི་མི་དེ་གྱངས་ཀྱིས་མ་ཆོདཔ་ཅིག་འོང་ཟེར་མས། ཨིན་རུང་དེ་གི་ནང་དོན་ཉིད་ལས་ང་བཟུམ་མའི་གི་བཀའ་དྲིན་ཆེ་དྲགས་ཅིག་ཁྱོད་ལུ་མི་འོང་སྨ་རེ་ཟེར། ཁྱོད་ལུ་བཀའ་དྲིན་འདི་ང་བ་ཆེཝ་ཅིག་ག་ཡང་མི་འོང་ཟེར། ད་ག་དེ་སྦེ་ཨིན་རུང་གེ་སར་རྒྱལཔོ་ཁྱོད་ར་ནཱ་གསན་ཟེར་མས། ངེ་གི་ལགཔ་ལུ་ཤི་ཡོད་མི་གི་ལགཔ་ལུ་བཟུང་ཡོད་མི་གི་བུམ་པ་འདི་རྒྱལ་པོའི་གི་ཚེའི་བུམ་པ་ཨིན་ཟེར། སྐུ་ཚེ་བསྲིང་ནི་གི་ཚེའི་བུམ་པ་ཨིན་ཟེར། ཨ་ནི་གི་ཡོད་པའི་གི་བདུད་རྩི་འདི་འབད་བ་ཅིན་སྐྱེ་ལས་ལྷ་མོའི་གི་མཐོང་སྣང་ལུ་བཟུམ་ཅིག་འབད་བ་ཅིན་དེ་ལས་ཏེ་ཚེ་འཛིན་མི་གི་ལྷ་མོའི་གི་ཚེ་ཆང་ཨིན་ཟེར་མས་ལགས། མི་ཕལ་པ་འདི་ཚུ་གིས་བཟུམ་ཅིག་མནོ་བསམ་བཏང་ད་པ་ཅིན་ཏེ་ཆང་ཨིན་ཟེར་མས། ཏེ་ཆང་ཡང་ཆང་སྤྱིར་བཏང་གི་མ་འདྲ་བའི་གི་ཆང་ཨིན་ཟེར་མས། ང་བཅས་ར་གི་ཏེ་འབྲས་ས་ལུ་ཟེར་ང་བཅས་ར་བཟུམ་ཅིག་འབད་བ་ཅིན་བྱཱ་ཨིན་མས། ད་ཨ་ནི་གི་གཙོ་བོ་གི་ཆང་ཨིན་ཟེར་མས། སྨན་གྱི་ལྡེ་གུ་ཨིན་ཟེར་མས། ང་དེ་ལས་ཏེ་ལག་པར་བཞེས་མི་གི་དཀར་ཡོལ་འདི་བཟུམ་ཅིག་འབད་བ་ཅིན་གེ་སར་རྒྱལཔོ་ཁྱོད་ཀྱིས་བཞེས་ནི་གི་ཁྱོད་ཀྱི་ཞལ་དཀར་ཨིན་ཟེར་སླབ་མས་ལགས། ཨ་ནི་ནང་ལུ་ཡོད་མི་གི་འདི་བཞེས་ཏེ་འབད་བ་ཅིན་ཚེ་གི་དངོས་གྲུབ་དེ་ལས་ཏེ་ཚེ་ལུ་བར་ཆད་འདི་ཚུ་ག་ནི་མེད་པར་ཨ་ནི་ཚེ་མཐར་ཕྱིན་ནི་གི་དངོས་གྲུབ་ཡོད་ཟེར་མས། དེ་ལས་ཏེ་དེ་གི་བྱིན་རླབས་ཀྱིས་སྦེ་ཚེ་ཕྱི་མ་དག་པའི་ཞིང་ཁམས་ལུ་དེ་ལས་ཨ་ནི་སྦེ་འགྱོ་འོང་ཟེར་ཨིན་པས་ལགས། དེ་ལས་དེ་ནང་ཡོད་མི་གི་བདུད་རྩི་གི་ཆང་འདི་ད་ལྟ་བཤད་པ་རྐྱབ་ཨིན་པས། ཆང་བཤད་རྐྱབ་ཨིན་པས། རྒྱ་ནག་ཡུལ་གྱི་གྲོ་ཆང་ཨིན་ཟེར་སླབ་མས་ལགས། གྲོ་ཡི་ཆང་ཨིན་ཟེར་མས། ལྷོ་འབྲས་མོ་གཞུང་གི་འབྲས་ཆང་ཨིན་ཟེར་ཨིན་པས་ལགས། ནུབ་བལ་པོའི་ཡུལ་གྱི་བུར་ཆང་ཨིན་ཟེར་མས། ཚ་བ་རོང་གི་རྒུན་ཆང་ཨིན་ཟེར་མས། གློ་སྙིང་སྟོབས་སྐྱེད་པའི་རིལ་བུ་ཨིན་ཟེར་མས། ད་ཨ་ནི་ཆང་འདི་གི་ཏེ་བཤད་པ་རྐྱབ་ཨིན་པས་ལགས། ཆང་འདི་བཅུད་ག་ར་ཚང་ན་ཟེར་མས། ཆང་འདི་འཐུང་པ་ཅིན་གློ་གི་སྙིང་སྟོབས་འདི་ཚུ་ཡར་སྐྱེད་པའི་གི་རིལ་བུ་ར་ཨིན་ཟེར་མས། ཁམས་རླུང་རྟ་དར་བའི་གི་དམ་རྫས་ཨིན་ཟེར་མས། ཁྱོད་སྐུ་ལས་གཟི་མདངས་རྒྱས་པའི་གི་རྒྱས་ཐབས་ཨིན་ཟེར་མས། ཆང་འདི་འཐུང་པ་ཅིན་ཁྱོད་ཀྱི་སྐུ་ལས་ཀྱི་གཟི་བརྗིད་འདི་ཚུ་ཡང་རྒྱས་པས་ཟེར་མས། རྩ་འཕར་ཏེ་གི་སྦེ་ནཱ་ཐུགས་སེམས་བདེ་ཏོག་ཏོ་ཟེར་གྱི་སྨན་བཟང་དྲུག་སྨན་ནི་ཨིན་ཟེར་མས་ལགས། མདང་དགྲ་བོ་མདང་ཡི་དགྲ་བོ་གི་ཟིལ་གྱིས་གནོན་ནི་གི་སྐྱེས་པ་ཕོ་ཡི་གི་དཔའ་ཆང་ཨིན་ཟེར་ཨིན་པས་ལགས། དེ་ལས་བདུད་ནག་པོ་ཀླུ་བཙན་འདི་ཐར་པའི་ལམ་ལུ་འདྲེན་ས་མི་གི་ཏེ་དགའ་སྟོན་གྱི་ཆང་ཨིན་ཟེར་ཨིན་པས་ལགས། དེ་ལས་བདུད་ཀྱི་གཡུལ་འདི་ཆོས་ལུ་བསྒྱུར་བའི་གི་ཞལ་འདྲེན་ཨིན་ཟེར་མས། ཞལ་ཆབ་ཨིན་ཟེར་མས། དེ་ལས་རྗེ་གེ་སར་རྒྱལཔོ་ཁྱོད་རའི་གི་དབུ་འཕང་དགུང་ལས་མཐོ་བའི་གི་དེ་ལས་ཏེ་སྐྱེམས་ཤུགས་ཨིན་ཟེར་མས། དེ་ལས་ཕུན་སུམ་ཚོགས་པའི་གི་རྫས་ཨིན་ཟེར་མས། ད་རིས་ང་གིས་ཁྱོད་ལུ་ཨ་ནི་བདུད་རྩི་ཆང་འདི་ཕུན་སུམ་ཚོགས་པའི་རྫས་སྦེ་ཁྱོད་ལུ་ཕུལཝ་ཨིན་ཟེར་ཨིན་པས་ལགས། དེ་ལས་ཏེ་ངེ་གི་བུམོ་མེ་བཟའ་འབུམ་སྐྱིད་མཛེས་པའི་གི་བུམོ་མེ་བཟའ་འབུམ་སྐྱིད་ང་གིས་ཕུལ་བའི་གི་གླུ་འདི་བདུད་ཆོས་ལ་བསྒྱུར་བའི་དགའ་སྟོན་ཨིན་ཟེར་ཨིན་པས་ལགས། དགྲ་ཆམ་ལ་ཕབ་པའི་གི་དགའ་སྟོན་གྱི་གླུ་ཨིན་ཟེར་ཨིན་པས་ལགས། ད་གེ་སར་རྒྱལཔོ་ཁྱོད་ར་ཆང་འདི་ཁྱོད་ལུ་དྲང་མི་གི་དེ་ལས་ཏེ་དགོཔ་ཞིག་དོ་བཟུམ་ཅིག་ཨིན་ཟེར་ཨིན་པས་ལགས། ཡང་ལས་ཡང་དུ་དྲང་མི་གི་རྟེན་འབྲེལ་ཨིན་ཟེར་མས། ང་གིས་ཞུ་མི་གླུ་འདི་ཁྱོད་ཀྱི་སེམས་ཁར་བཞག། ཐུགས་ཁར་བསྣམས་ཟེར་མས། མ་གསན་པ་ཅིན་གླུ་ལུ་འགྲེལ་བ་མེད། འགྲེལ་པ་རྐྱབ་ནི་མེད་ཟེར་ཨ་ནི་སྦེ་ཞུཝ་ད་ལུ་གེ་སར་རྒྱལཔོ་ཁོ་ར་ཏེ་གནམ་མེད་ས་མེད་ཡུན་མ་རིངམ་ར་ཏེ་མེ་བཟའ་འབུམ་སྐྱིད་དང་དེ་གི་གྲོགས་རམ་ལས་ཏེ་བདུད་གཏན་ལ་ཕབ། ཆམ་ལུ་ཕབ། དེ་ལས་ཏེ་བདུད་ཀྱི་གཡུལ་འདི་དེ་ལས་ཏེ་ཆོས་ལུ་བསྒྱུར་ཚུགས་ནི་འདི་གིས་དེ་ལས་ཏེ་གེ་སར་རྒྱལཔོ་ཐུགས་བཞེད་གནང་ཡི་ཟེར་མས། ད་ངེ་གི་ལཱ་ཡང་འགོ་བཙུགས་སྦེ་ཏེ་ལཱ་ཕྱེད་ཀ་དེ་ཅིག་ཕྱག་ལཱ་ཕྱེད་ཀ་དེ་ཅིག་གྲུབ་སོང་ཅི་ཟེར། ད་ཤ་ཟ་སྲིན་པོ་འདི་ཚུ་ཆ་མཉམ་ཆོས་ལུ་བསྐྱལ་ད་ཡི་ཟེར། ད་ནག་ཕྱོགས་རིགས་ཀྱི་བདུད་རིགས་ཚུ་ཏེ་ཆ་མཉམ་དཀར་ཕྱོགས་ལུ་འགྱུར་ཏེ་གི་སྦེ་དཀོན་མཆོག་གསུམ་གྱི་བསྟན་པ་འདི་ཉི་མ་ཤར་དོ་བཟུམ་སྦེ་བཟོ་ཡི་ཟེར། ད་ཐེངས་མ་ཅིག་ངེ་ཚོགས་སྦེ་ཏེ་མེ་བཟའ་འབུམ་སྐྱིད་ཀྱིས་ཏེ་འཐུང་མི་གི་དྲང་མི་གི་ཆང་འདི་དེ་ལས་ཏེ་འཐུང་སྦེ་དེ་ལས་ཏེ་ད་ངེ་ཚོགས་སྡོད་དགོ་པས་ཟེར་གནང་ཡི་གི་ཐུགས་བཞེད་གནང་སྟེ་གི་སྦེ་དེ་ལས་སྣང་དག་ག་ནི་མེད་པར་དེ་ལས་ཏེ་མེ་བཟའ་འབུམ་སྐྱིད་ཀྱིས་དྲང་མི་གི་དེ་ལས་ཨ་ནི་ཆབ་ཆུ་འདི་དེ་ལས་བཞེས་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཆང་འདི་བཞེས་པའི་རྐྱེན་གྱིས་སྦེ་འབད་ཞིནམ་ཏེ་ཐུགས་ལུ་ག་ནི་དྲན་ནི་མེད་པར་དེ་ལས་དྲན་མེད་པའི་བཟུམ་དྲན་མེད་ཟེར་མེན་པར་ད་ཨ་ནི་གིས་སྦེ་ཧེ་མ་གི་གནས་ཚུལ་ག་ཅི་ནཱ་ལས་ཕར་འབད་ནི་གི་འཆར་གཞི་ཧེ་མ་གི་ལོ་རྒྱུས་ག་ནི་དྲན་ནི་མེདཔ་ཐལ་ཏེ་གི་སྦེ་འབད་ཞིནམ་ཁོ་རའི་གི་གཡུས་གླིང་དཀར་སྟོད་དེ་ལས་དེ་ནང་ཡོད་མི་གི་ཁོ་རའི་གི་ཡབ་དང་ཡུམ་གཉེན་གྲོགས་དེ་ལས་ཏེ་ད་དུས་སེམས་ཁ་ལས་བརྗེད་དེ་གི་སྦེ་དེ་ལས་ཏེ་ལོ་གསུམ་དེ་ཅིག་ད་ཨ་ནི་སྦེ་ལང་སོ་ཡི་ཟེར་ཨིན་པས་ལགས། ད་ཨ་ནི་ལོ་གསུམ་འབད་བ་ཅིན་གནམ་ལོ་བཟུམ་ཅིག་འབད་བ་ཅིན་གནམ་ལོ་མེ་ཕོ་འབྲུག་ཟེར་མི་འདི་ཨིན་ན་ཨིན་པས་ལགས། ཨ་ནི་མེ་ཕོ་འབྲུག་གི་ལོ་ལུ་བཟུམ་ཅིག་འབད་བ་ཅིན་ད་དེ་ལས་ཏེ་མི་ཆུང་ཁ་བདེ་ཟེར་མི་འདི་ཡར་མགུ་ལས་འཐོན་པ་སྨོ་ལགས། གེ་སར་གྱི་གསོལ་དཔོན་འདི་ཏེ་ལམ་འཛོལ་ཏེ་གི་སྦེ་ཧོར་ལུ་ལྷོད་སོ་ཡི་ཟེར། ད་ཨ་ནི་ཧོར་ལུ་ལྷོད་པའི་གི་ནི་ཁོ་གིས་ཏེ་ལོ་རྒྱུས་ག་ར་ཧོར་གུར་དཀར་བདུད་ལུ་དེ་ལས་ཏེ་ཞུ་དོ་མེན་ན་ལགས། ད་ཨ་ནི་གེ་སར་འདི་ཡར་ཞུ་སྟེ་ཨིན་རུང་ར་གེ་སར་ད་ལྟོ་བདུད་ལུ་ཡོད་ཟེར་བདུད་ལུ་ཏེ་བདུད་བཏུལ་ཡི་ང་ཡོད་ཟེར་འདི་གིས་ཁོང་ཧོར་གྱི་འདི་ཚུ་གླིང་ལུ་དམག་རྐྱབ་པར་འགྱོ་མ་ཧུ་མས་པ་ལགས། ཏེ་ཨིན་རུང་ལོ་གསུམ་ཡར་སོང་རུང་གེ་སར་བྱང་ལས་མར་ལོག་བྱོན་ནི་མེད་པའི་སྒང་ལས་དེ་ལས་ཧོར་འདི་ཚུ་གིས་ད་འབདན་གེ་སར་འདི་ཧོར་གྱི་བདུད་འདི་གིས་ཟ་དཔ་ཨིན་མས་ཟེར། གེ་སར་འདི་བདུད་བཏུལ་མ་ཚུགས་པར་བདུད་ཀྱིས་ཁོ་ར་ཟ་དཔ་འོང་ནི་མས་ཟེར་གྱི་དེ་ལས་ཏེ་སྤོབས་པ་ཤར་ཡོད་ཞིནམ་དེ་ལས་ཏེ་ཧོར་གྱི་དམག་གླིང་དུ་བཙུགས་པའི་ཤུལ་དེ་ལས་ཏེ་ཧོར་གྱིས་ཏེ་གླིང་བཅོམ་སྟེ་གི་སྦེ་འབད་ཞིནམ་ཏེ་ལོ་གསུམ་འགོར་སོ་ཡི་ཟེར་མས། ཏེ་དེམ་ཅིག་གི་བར་ན་ལུ་དེ་ལས་གེ་སར་ཁོ་རའི་གི་རྩིསམོ་དེ་ལས་ཏེ་སེང་ལྕམ་འབྲུག་མོ་ཡང་དེ་ལས་ཏེ་ཧོར་གྱིས་ཡར་འཕྱོག་འབག་ཅི་ཟེར་མས། ད་ཨ་ནི་གི་སྐབས་ལུ་ད་ཨ་ནཱ་ལུ་ཏེ་ལོ་རྒྱུས་ལེ་ཤ་ད་ཧོར་གྱི་འདི་ད་ཨ་ནི་གླིང་གེ་སར་རྒྱལ་པོའི་གི་གཏམ་རྒྱུད་འདི་ཨ་ནི་གཅིག་ལས་གཅིག་ཕར་ཕྱེ་སྟེ་གི་སྦེ་གཅིག་ལས་གཅིག་ཕར་འཕྲོས་འགྱོཝ་མས་པ། ད་ཨ་ནཱ་ལུ་ཏེ་ད་ཧོར་དེ་ལས་ཏེ་ད་གེ་སར་ཡར་བྱང་ལུ་ལོ་གསུམ་ལོ་དྲུག་འགོར་བའི་གི་རིང་ལུ་ལོ་གསུམ་ཧོར་དང་གླིང་དམག་ག་དེ་སྦེ་རྐྱབ་ཅི་ག། དེ་ལས་ཏེ་ལོ་གསུམ་གྱི་རྒྱབ་ཁ་ལས་དེ་ལས་ཏེ་ཧོར་གྱིས་ཏེ་གླིང་བཅོམ་སྟེ་གི་སྦེ་དེ་ལས་ཏེ་སེང་ལྕམ་འབྲུག་མོ་འདི་ཧོར་གུར་དཀར་རྒྱལཔོ་གི་ཨམ་སྲུ་སྦེ་བཙུནམོ་ཨམ་སྲུ་སྦེ་ག་དེ་སྦེ་འཁྱིད་འགྱོ་ཡི་ག་ཟེར་ལོ་རྒྱུས་འདི་ད་ཨ་ནཱ་ལུ་ཐོན་དགོཔ་ཨིན། ད་རྒྱས་ཤིང་རྒྱསཔ་སྦེ་ད་དུས་ཚོད་ནངས་པ་ལས་ནངས་པ་གནངས་ཚེ་ལས་ཨ་ནི་མར་མཇུག་བསྡུ་སྦེ་ཏེ་དུས་ཚོད་ཡོད་པ་ཅིན་ཞུ་གེ། ད་དུས་ཚོད་མེད་པ་ཅིན་ཏེ་ལཱ་ཁག་རྐྱབ་འོང་ཟེར་མནོཝ་ཨིན་པས་ལགས། ཨ་ནི་ནང་ལུ་ཏེ་སེམས་འཁྲུལ་སི་སི་དེ་ལས་ཀྱི་ལོ་རྒྱུས་ཅིག་ཨ་ནཱ་ཨིན་ལགས། ཏེ་གེ་སར་བྱང་ལུ་བྱོན་སོང་། སེང་ལྕམ་ཧོར་གྱིས་འཁྱིད་ཡར་སོང་སྦེ་ད་ཨ་ནི་ནང་ལུ་ཏེ་གཉེན་གྲོགས་ཀྱི་བར་ན་ཁོ་གི་དམ་ཚིག་འཁྲུགས་ཏེ་གི་སྦེ་ཏེ་སྟབས་མ་བདེཝ་ལེ་ཤ་ནང་ཐོན། དེ་ལས་འདི་དང་བསྟུན་ཏེ་སྦེ་གི་ཏེ་ཨ་ནི་གི་མཇུག་མཇུག་ལུ་ཏེ་ལོ་གསུམ་གྱི་རྒྱབ་ཁ་ལས་དེ་ལས་ཏེ་སེང་ལྕམ་འདི་གིས་ཏེ་སེང་ལྕམ་འབྲུག་མོ་འདི་གིས་ཏེ་ ཧོར་ལུ་ཡུན་རིངམོ་སྦེ་གེ་སར་འོང་མི་གི་བྱོན་མི་གི་རེ་བ་བསྐྱེད་དེ་རུང་གེ་སར་བྱོན་ནི་མེད། དེ་ལས་ཏེ་བལྟཝ་ད་ལུ་མོ་གིས་ཏེ་ཁོང་ཡང་དེ་ལས་ད་ཨ་ནི་བཟུམ་སྦེ་ཏེ་མེ་ལོང་གི་བཟུམ་གྱི་ནང་ལུ་ཨ་ནི་བལྟ་ནི་འདུག་པ། ཨ་ནི་བལྟཝ་ད་ལུ་ཏེ་གེ་སར་འདི་བདུད་ཀྱི་ཡུལ་ལུ་ཏེ་མེ་བཟའ་འབུམ་སྐྱིད་དང་གཅིག་ཁར་ལུ་སྤྲོ་བ་སྟོན་སྡོད་ས། མེ་བཟའ་འབུམ་སྐྱིད་ཀྱི་ཕང་མ་ལུ་མགུ་ཏོ་བཀལ་སྦེ་ཞག་ཉལ། ད་ཨ་ནི་སྦེ་སྡོད་སྦེ་སྡོདཔ་ད་ལུ་དེ་ལས་ཏེ་གཡུས་ཁ་གི་དེ་མེ་དྲན་ནི་མེད། སེང་ལྕམ་མེ་དྲན་ནི་མེད། དེ་ལས་ཏེ་གླིང་དཀར་སྟོད་ཀྱི་ལོ་རྒྱུས་དྲན་ནི་མེད་པའི་ངང་ལས་ག་ར་འུ་སྡུག་ཐང་ཆད། ཏེ་མཐའ་མ་སེང་ལྕམ་འབྲུག་མོ་འདི་གིས་ཏེ་ཧོར་གུར་དཀར་དང་གཅིག་ཁར་ལུ་འཐུས་ཤོར་ཏེ་གི་སྦེ་དེ་ལས་བུ་ཆེན་སྐྱེས་ནི་ཡོད་ལགས། ཨ་ནི་བཟུམ་གྱི་ལོ་རྒྱུས་འདི་ཚུ་དེ་ལས་ཏེ་གེ་སར་ཧོར་ལོག་ཅི་གླིང་ལུ་བྱོན། དེ་ལས་ཧོར་དང་དམག་རྐྱབ་པའི་ལོ་རྒྱུས་འདི་ཚུ་ད་ཨ་ནི་ཧོར་གྱི་ལོ་རྒྱུས་འདི་ནང་ཐོན་འོང་ཟེར་ཞུ་ནི་ཨིན། ད་ལྟོ་ད་ཨ་ནཱ་ལུ་དེ་ལས་ཏེ་མཇུག་མཇུག་ལུ་དེ་ལས་ཏེ་ཧེ་མ་ལེ་ཤ་འདུག་ལགས། ཏེ་མཇུག་རུ་དོ་རུང་དེ་ལས་མཐའ་མཇུག་མཐའ་མཇུག་ལས་ཏེ་སེང་ལྕམ་འབྲུག་མོ་འདི་གིས་ད་མཇུག་ཨིན་ཟེར་མནོ། ད་གེ་སར་ད་རེས་བ་རེ་ར་ལོག་མ་བྱོན་པ་ཅིན་ཟེར་མནོ། ཨིན་རུང་མོ་རའི་གི་སེམས་ཀྱི་རེ་བ་རྫོགས་མ་ཚུགས་པར་དོ་རུང་མོ་གིས་ལོག་སྟེ་གི་སྦེ་མོ་རའི་གི་དེ་ལས་གླིང་གི་ལྷ་བྱ་ཁྲུང་ཁྲུང་སྤུན་གསུམ་ཟེར་ཡོད་པས་ལགས། ཨ་ནི་འདི་ཚུ་གིས་ཏེ་ད་རེས་ནངས་པ་བྱ་ཨ་ནི་སྦེ་འདུག་པ་རུང་ཨ་ནི་ང་བཅས་ར་གི་ཕི་ལིམ་འདི་ཚུ་དང་དང་ཕུ་གི་ཨ་ནི་ད་གློག་བརྙན་འདི་ཚུ་བལྟ་སྦེ་འབདཝ་ད་ལུ་ཨ་ནི་ནང་ལུ་ཏེ་བྱ་འདི་ཚུ་རྐངམ་ཡི་གུ་བཏགས་སྦེ་འཕུར་བཏང་ནི་འདུག་སྨོ་ལགས། ཨ་ནི་བཟུམ་སྦེ་དང་ཕུ་དེ་གི་ནང་དོན་ཉིད་ལས་ཏེ་ཨ་ནི་གླིང་གི་དེ་ལས་ཏེ་ཁྲུང་ཁྲུང་སྤུན་གསུམ་ཟེར་མི་འདི་ཚུ་ཏེ་མ་པ་ལས་ར་བྱ་ཕྱི་ཁ་སྦེ་ཟེར་བྱ་སྦེ་སྡོད་པའི་ཏེ་ནང་ན་ར་ཏེ་དཔའ་བོ་དང་མཁའ་འགྲོ་མའི་གི་སྤྲུལ་པ་ར་ཨིན་མས་ལགས། བྱ་འདི་ཚུ་གིས་ཏེ་མི་གི་སྐད་གོ་ཡི་མི་གིས་སླབ་མི་འདི་ཤེས་པས་ལཱ་ག་ཅི་འབད་ཤེས་པས་པ་ལགས། ཨ་ནི་འབད་ནི་འདི་གིས་ཨ་ནི་བཏང་ཞིནམ་ལས་དེ་ལས་ཏེ་གེ་སར་ལོག་སྟེ་གི་སྦེ་དེ་ལས་མར་བྱོན་མི་གི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་ག་དེ་སྦེ་ཨིན་རུང་ར་ཏེ་མེ་བཟའ་འབུམ་སྐྱིད་འདི་གིས་ད་ཨ་ནི་འདི་རྫས་འདི་དྲངས་བཞག་སྦེ་ལོ་དྲུག་གེ་སར་རྒྱལཔོ་ཡར་ཧོར་ལུ་མེན་བྱང་ལུ་ཏེ་དེ་སྦེ་ར་འགོར་སོ་ཡི་ཟེར་ཨིན་མས་ལགས། ཕྱག་ལཱ་ག་ནི་མེད། ཡང་ཆོས་ཟེར་བ་མེད། ཡང་རྒྱལ་ཁབ་སྐྱོང་ཡི་ཟེར་བ་མེད། བཞེས་སྒོ་གསོལ་པོ་དུད་པོ་གསུམ་དེ་བཞེས། དེ་ལས་ཏེ་མེ་བཟའ་འབུམ་སྐྱིད་ཀྱིས་དྲངས་མི་འདི་ར་བཞེས། མེ་བཟའ་འབུམ་སྐྱིད་འདི་དང་གཅིག་ཁར་ལུ་ང་བཅས་ར་འཇིག་རྟེན་གྱི་ཁ་ཐུག་གི་སྤྲོ་བ་འདི་ར་སྟོན་སྦེ་ད་ཨ་ནི་སྦེ་ལོ་དྲུག་འགོར་སོ་ཡི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་སེང་ལྕམ་འབྲུག་མོ་འདི་ཧོར་ལུ་འཁྱིད་ཅི་སྦེ་ཚར་གཅིག་འབདཝ་ད་ལུ་དེ་ལས་ཏེ་སེང་ལྕམ་འབྲུག་མོ་འདི་གིས་ད་མཐའ་མཇུག་མཐའ་མཇུག་གི་དེ་བཟུམ་ཅིག་སྦེ་དེ་ལས་ཏེ་གླིང་གི་དེ་ལས་ཨ་ནི་བྱ་སྤུན་གསུམ་འདི་ཏེ་བདུད་ཀྱི་གཡུས་ཁ་ལུ་བཏང་ཡི་ཟེར་ཨིན་པས་ལགས། ད་ཨ་ནི་སྦེ་བཏངམ་ད་ལུ་དེ་ལས་ཏེ་བློན་པོ་དེ་གི་ནང་དོན་ཉིད་ལས་ཏེ་བློན་པོ་ཨ་ནི་ག་དར་ཆེ་ཉན་ཟེར་མི་འདི་གིས་ཏེ་གནམ་མེད་ས་མེད་གེ་སར་རྒྱལ་པོའི་ཕྱག་མ་ཐུབ་ཐུབ་སྦེ་ཞུ་ཡི་དོ་མས། ད་ཨ་ནི་སྦེ་འབདཝ་ད་ལུ་ཉིནམ་གཅིག་འབདཝ་ད་ལུ་ཏེ་བློན་པོ་ག་དར་ཆེ་ཉན་གྱིས་ཏེ་གེ་སར་རྒྱལཔོ་འབད་ཟེར་ཧེ་མ་ལས་ག་དེ་སྦེ་ཞུ་རུང་ར་དེ་ལས་ཏེ་ག་ནི་གསན་ནི་མེད། ག་ཅི་ཟེར་བ་ཅིན་མེད་པར་ཏེ་ཚ་སུ་ཅིག་སྦེ་ར་ཨ་ནི་སྦེ་ལུས་དོ་མས། ཁོ་ག་ནི་དྲན་ནི་མེད་པས། ད་དོ་རུང་ཚར་གཅིག་ཞུ་ཡི་ཟེར་མས། བློན་པོ་ག་དར་ཆེ་ཉན་གྱིས་ཚར་གཅིག་འབདཝ་ད་ཡ་ཨ་ནི་མེ་བཟའ་མེདཔ་ཅིག་ཁར་ལུ་རྒྱལཔོ་ཁྱོད་ལུ་བྱོན་ས་གི་འགྱོ་ས་གི་ལམ་ཟེར་བ་ཡང་མེད་པོ་ཟེར། སྡོད་ས་གི་ས་ཟེར་བ་ཡང་མེད་པོ་ཟེར། རང་གི་ཕ་ཡུལ་ཟེར་བ་ཡང་མེདཔ་ཨིན་ན་ཟེར། རང་གི་གཉེན་གྲོགས་ཟེར་བ་ཡང་ཁྱོད་ལུ་མེདཔ་ཨིན་ན་ཟེར། ད་ཨ་ནི་ག་ནི་ཁྱོད་ལུ་མེདཔ་ཨིན་ན་ཟེར། ད་ཁྱོད་ཡོད་པ་ཅིན་ད་འབདན་ཁྱོད་ཀྱི་ཐུགས་ཀྱི་ནང་ཐད་ར་ཨ་ནི་མཁྱེན་རེ་ཨིན་སྨ་རེ་ཟེར། ཐུགས་ཁ་ལུ་ནང་ཐད་ར་བསྣམ་རེ་ཨིན་སྨ་རེ་ཟེར། ག་དེ་སྦེ་ཞུ་རུང་ར་ཏེ་རྒྱལཔོ་གེ་སར་འདི་ད་ཨ་ནི་གི་རྗེས་འཛིན་འདི་གིས་སྦེ་སྒྲིབ་སྟེ་གིས་སྦེ་འབད་ཞིནམ་ཏེ་ཁྲི་རལ་སྐབས་གཉིས་ཐལ་དོ་བཟུམ། དེ་ལས་ཏེ་ཁྲི་རལ་སྐབས་གཉིས་ལས་ལོག་རེ་གཟིགས་ཐོབ་ཐོབ་ཚ་སུ་ཅིག་ག་ནི་དྲན་ནི་མེད་པར་སྦེ་སེམས་ཁ་ལུ་ཨ་ནི་སྦེ་ཡ་རུ་ཡུ་རུ་བཏང་ཨ་ནི་སྦེ་ཏེ་ལུས་དོ་མས་ལགས། ཏེ་ཁྲི་རལ་སྐབས་ཏེ་གནམ་མེད་ས་མེད་སྐུ་ཆེ་མི་གི་སྤྲོ་བ་ནང་སྦེ་ཏེ་རྐངམ་ཕར་བརྐྱངས་ཉིམ་ཚུ་ཁ་སོ་སོ་སླབ་དོ་བཟུམ་སྦེ་ཏེ་གང་གི་ཉལ་རྐངམ་བརྐྱངས་གཉིད་ལོག་ཧོབ་བཏོན། ད་ཨ་ནི་སྦེ་ར་སྡོད་པའི་ཨིན་ཟེར་ཨིན་པས་ལགས། ག་ནི་མ་ཤེསཔ་ཅིག་བཟུམ་སྦེ་ཨ་ནི་སྦེ་ར་སྡོད་པས། དེ་ལས་ཏེ་མེ་བཟའ་འབུམ་སྐྱིད་འདི་ཏེ་གེ་སར་ཡོད་ནི་འདི་གིས་དེ་སྦེ་ཏེ་སྤྲོ་བ་ནང་སྦེ་ཨ་ནི་ལུས་སོ་ལོ། ད་ཨ་ནི་སྦེ་ཞུཝ་ད་དེ་ལས་ཏེ་རྒྱལཔོ་གེ་སར་སླབ་ཡི་ཟེར་མས། ཝའི་བློན་པོ་ཁྱོད་ག་ཅི་སླབ་པའི་ལོ་རྒྱུས་ཨིན་སྨོ་ཟེར། ང་ལུ་གཡུས་ཡོད་པ་ཅིན་འགྱོ་འོང་མས་ཏེ་ད། མི་ང་ལུ་ཏེ་གཡུས་ཟེར་བ་ག་ཏེ་འོང་ནི་ཟེར། ཕམ་ཟེར་བ་ག་ཏེ་ཡོད་པས་ཟེར། དེ་ལས་འདི་ར་མ་ཚད་ག་ཅི་ཨིན་ན་མ་ཤེས། ད་ངེ་གི་སེམས་ཁ་ལུ་ག་ནི་དྲན་ནི་མིན་འདུག་ཟེར། ཨ་ནི་སྦེ་ང་འདི་ནང་ལུ་བྱང་སྟོད་འདི་ནང་ལུ་བྱང་གི་གཡུས་ལུ་ཏེ་ང་ལུ་ངོ་ཤེསཔ་ཟེར་རུང་ཆ་མེད་ཡ་མེད་ཅིག་ཡོད་པའི་གི་སྣང་བ་ཅིག་ཤརཝ་ཨིན་པས་ཟེར། དེ་ག་ཅི་ཨིན་ན་མ་ཤེས་ཟེར་ཨ་ནི་སྦེ་གསུངས་སྦེ་བློ་ཡང་ཏེ་དེ་དང་དེ་ཚུ་ཅིག་ག་ནི་གསུང་ནི་མེད་པས། ཨ་ནི་སྦེ་ལུས་སྦེ་ཏེ་བློན་པོ་འདི་གནམ་མེད་ས་མེད་ཐུགས་སྡུག་ནི་ཟེར་མས། ཝའི་མེ་བཟའ་འབུམ་སྐྱིད་འདི་གིས་མེ་བཟའ་འབུམ་སྐྱིད་འདི་དང་ཨ་ནི་ཁོང་གཉིས་སྤུན་ཆ་ནང་ག་ཅི་ནང་ཅིག་ཨིན་མས། ང་བལྟཝ་ད་ལུ་ཨ་ནི་བློན་པོ་ག་དར་ཆེ་ཉན་འདི་དང་མེ་བཟའ་འབུམ་སྐྱིད་འདི་མི་གཅིག་ཕོག་དོ་བཟུམ་ཅིག་ཁོང་གཉིས་ས་གོ་ར་ཅིག་ནང་ལུ་ཨིན་མས་པ། ད་ཨ་ནི་འབདཝ་ད་ལུ་ཏེ་ཁོ་ཚ་ཁ་མ་ཚུད་སྨ་རེ། ཨ་ཁ་ཁ་ཟེར། ཨ་ནི་མོ་རེངམ་མེ་བཟའ་འབུམ་སྐྱིད་འདི་གི་འབད་བཞག་འདི་གིས་ཝའི་ཟེར། མོ་མོ་ར་གི་སྤྲོ་བ་ མོ་ར་རྐྱངམ་གཅིག་གིས་མནོ་བསམ་བཏང་སྟེ་གི་སྦེ་མི་སྤྱིར་བཏང་གི་མནོ་བསམ་མི་བཏང་མས། ཏེ་གེ་སར་རྒྱལཔོ་ལུ་མོ་གིས་དགའ་བའི་སེམས་འདི་གིས་སྤང་མ་ཚུགས་པར་མོ་ཨ་ནེམ་རྐྱངམ་གཅིག་གིས་མནོ་བསམ་བཏང་སྟེ་གི་སྦེ་མོ་ཨ་ནི་ཚུན་ཚོད་ཀྱི་ལཱ་ངན་པ་འབདཝ་ཨིན་པས་ཟེར་མོ་གིས་འབད་བཞག་ཟེར། ཏེ་མནོ་བསམ་བཏང་སྟེ་ཁོ་ཡང་བློ་འགྱོད་པ་ཚད་མེདཔ་ཅིག་སྐྱེས་ཅི་ཟེར་མས། ཏེ་འབད་རུང་འབད་ཐབས་ག་ནི་མེད་པས། དེ་སྦེ་ར་ལུས་པས། དོ་རུང་ཏེ་ཁོ་གིས་ལོག་ཅི་ལོག་ཅི་སྦེ་ར་ཏེ་དུས་ཚོད་ཐོབ་ད་ར་ཏེ་ཨ་ནི་གེ་སར་རྒྱལ་པོའི་སྐུ་མདུན་བཅར་དྲན་པ་འོང་བཅུག་ནི་སྦེ་ཏེ་དོ་རུང་རྒྱལཔོ་ལུ་ཞུ་ཡི་ཟེར་མས། ཚར་གཅིག་འབདཝ་ད་ལུ་རྒྱལཔོ་རིན་པོ་ཆེ་ཟེར། ནངས་པ་ཉིམ་ཤརཝ་ད་གཟིམ་ཅུང་ནང་ར་དེ་སྦེ་ར་བཞུགས། ཁམས་དུབ་སངས་ནི་གི་དོན་དག་ལུ་ཏེ་ནངས་པ་འབདན་ཉིམ་ཤརཝ་ད་ཡར་གཟིམ་ཅུང་གི་ཐོག་ཁ་ལུ་ཏེ་ཨ་ནི་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་གཟི་ར་ཁང་བཟུམ་སྦེ་ཏེ་ཨ་ནི་སྦེ་ཉིམ་རྡེབ་སྡོད་ས་དེ་ལས་ཕྱོགས་བཞི་ལུ་གཟིགས་སྐོར་གནང་ས་གནམ་མེད་ས་མེད་ས་གོ་དགའ་ཏོག་ཏོ་ཡོད་དོ་མས། ཨ་ནི་ཁར་བྱོན་ཞིནམ་ལས་དེ་ལས་ཕྱོགས་བཞི་མཚམས་བརྒྱད་ལུ་ལྟདམོ་རེ་གཟིགས། དེ་ལས་ཏེ་ཁམས་དུབ་མི་འདི་ཚུ་ཧིང་སངས་ས་བྱུང་། ཨ་ནི་སྦེ་ཚར་གཅིག་ཧིང་སངས་ས་སྦེ་བྱོན་གེ་མེན་ན་ཟེར། དེ་ལས་ཨ་ནཱ་ལྷོདཔ་ད་ལུ་ཡང་ཁྱོད་རའི་གི་ཕ་ཡུལ་ཁྱོད་རའི་གི་ཧེ་མ་གི་དུས་ཚོད་སེམས་ཁ་ལུ་ཁྱོད་ཀྱིས་དྲན་དགོ་ཡང་མི་ཤེས་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་རྒྱལཔོ་འདི་གིས་ཨིན་པས། བློན་པོ་ཁྱོད་ཀྱིས་སླབ་དོ་བཟུམ་སྦེ་ཁྱིམ་ཐོག་ཁ་ལུ་ཚར་གཅིག་ཕེབས་གེ་ཟེར་ཏེ་ཨ་ནི་སྦེ་གསུངས་སྦེ་ཏེ་ཨ་ནི་གི་ནངས་པ་ཕྱོགས་བཞི་མཚམས་བརྒྱད་ལུ་ལྟདམོ་གཟིགས། ད་ཨ་ནི་ཕ་ཡུལ་འདི་ཚུ་ཏེ་ཐུགས་ཁར་དྲན་འོང་ནུག། བློན་པོ་འདི་གིས་གནམ་མེད་ས་མེད་ཐབས་ཤེས་འདྲ་མ་འདྲ་ཅིག་ཏེ་ག་དེ་སྦེ་བཏོན། ཏེ་གེ་སར་ཁོ་རའི་གི་སེམས་ཁར་དྲན་རུང་ག་ནི་དྲན་ནི་མེད་པར་སྡོད་ཞིནམ་ལས་ཏེ་ཁོ་རའི་སེམས་ཁ་ལུ་ཨ་ནི་གི་སྐབས་ལུ་ཨ་ཙི་ཅིག་ཐུགས་ལུ་སྐྱོ་བ་ཅིག་ཆགས་ཡི་ཟེར་ཨིན། ཟེར་ཁོ་རའི་གི་སེམས་ཁ་ལུ་སེམས་ཨ་ཙི་ཅིག་འཁྲུལ་སྣང་ར་ཅིག་མ་གཏོགས་ཅིག་བློ་སྦྱོང་གཞན་ག་ནི་དྲན་ནི་མེད། ཏེ་བློན་པོ་འདི་གནམ་མེད་ས་མེད་སེམས་འཁྲུལ་ཏེ་གི་སྦེ་དེ་ལས་ལོག་སྟེ་གི་སྦེ་དེ་ལས་མར་ཕོ་བྲང་ནང་བྱོན་སྦེ་བཞུགསཔ་ད་ལུ་ཏེ་ཕོ་བྲང་ནང་ལྷོདཔ་ད་དོ་རུང་བློན་པོ་འདི་གིས་ཏེ་རྒྱལཔོ་ལུ་དྲིས་ཡི་ཟེར་མས། ད་ཅི་ཡར་ཁྱིམ་གྱི་ཐོག་ཁ་ལུ་ཕོ་བྲང་གི་ཐོག་ཁ་ལུ་ལྟདམོ་གཟིགས་པར་བྱོནམ་ད་ལུ་ཏེ་མཐོང་སྣང་ག་ཅི་ར་གཟིགས་ཅི་ཟེར་ག་དེ་སྦེ་ར་ཐུགས་ཁར་ཆགས་ཡི་ཟེར་ཞུཝ་ད་ལུ་ཏེ་རྒྱལཔོ་གེ་སར་གྱིས་གསུངས་མས་ཟེར་མས། ཁོ་ཨ་ཙི་སེམས་འཁྲུལ་ཏེ་གི་སྦེ་རོགས་གངས་ཀྱི་སེང་གེ་དཀརམོ་འདི་དེ་ལས་ཏེ་ཕ་ཡུལ་འདུག་ཟེར། ཕ་ཡུལ་གངས་ལུ་འགྲིམ་སྡོདཔ་མས་ཟེར། རོང་གི་དེ་ལུ་འབྲོང་འདི་ཚུ་རོགས་ཁྲ་ཡ་རྫ་ཟེར་ཁོ་རའི་གི་རྫ་རོང་ནང་ལུ་སྡོདཔ་ལས་དེ་ལས་རོགས་ཁོ་རའི་གི་ཕ་ཡུལ་འདུག་ཟེར། ནགས་ཚལ་སྦུག་ལུ་སྡོད་མི་གི་སྟག་འདི་ཚུ་བཙན་འདི་ནགས་ཀྱི་སྦུག་ལུ་སྡོད་དེ་གི་སྦེ་རོགས་ཁོ་གི་ཕ་ཡུལ་འདུག་ཟེར། ནམ་མཁའ་ལས་འཕུར་བའི་བྱ་ཐང་དཀར་རྒོདཔོ་འདི་ཚུ་རོགས་དེ་ལས་ཏེ་བྱག་གི་སྦུག་ལུ་སྡོདཔ་ལས་ཏེ་ཁོ་ལུ་ཏེ་སྡོད་སའི་གི་ཕ་ཡུལ་ཚུ་འདུག་ཟེར། སེམས་མེད་ཉ་མོ་འདི་ཚུ་ཆུ་ནང་སྡོད་མི་གི་ཉ་འདི་ཚུ་རོགས་ཆུ་ནང་ལུ་སྡོད་དེ་དེ་ལས་ཏེ་དེ་ནང་ལུ་ཆུ་དང་རྒྱ་མཚོ་ཚུ་ནང་ལུ་སྡོདཔ་ལས་རོགས་ཁོང་ལུ་ཕ་ཡུལ་འདུག་ཟེར། དེ་ར་མ་ཚད་རོགས་གཞན་སེམས་ཅན་ག་ར་རང་རང་སོ་སོ་སེམས་ཅན་ཆ་མཉམ་ལུ་རང་རང་སོ་སོ་གི་ཕ་ཡུལ་རེ་ཕ་གཞིས་རེ་ཕ་ཁང་རེ་རེ་རེ་འདུག་ཟེར། མེདཔ་ག་ཡང་མིན་འདུག་ཟེར། ང་ཨིན་པས་ཟེར། ཕ་ཡུལ་ཟེར་བ་ཡང་མེད། ང་ལུ་ཕམ་ཟེར་བ་ཡང་མེད་པའི་སྡོད་མི་འདི་ཏེ་ང་ལུ་ག་ནི་ཡང་མ་མཐོང་སྨ་རེ། ང་སེམས་ཁར་ག་ནི་ཡང་དྲན་མ་ཚུགས་ཟེར། ཨ་ནི་སྦེ་བཞུགས་ནུག་ཟེར་ཨིན་པས་ལགས། ད་དེ་ལས་ནི་གི་ནངས་པ་དེ་ལས་ཏེ་དོ་རུང་ཏེ་བློན་པོ་ཁ་དར་ཆིངས་ནི་འདི་གིས་ཏེ་རྒྱལཔོ་གེ་སར་གྱི་སྐུ་མདུན་བཅར་སྦེ་འབད་ཞིནམ་དེ་ལས་ཏེ་ད་ཕོ་བྲང་གི་ཐོག་ཁ་ལུ་ཏེ་ཁམས་སངས་དང་འདྲཝ་ཅིག་སྦེ་ཡར་འཁྱིད་བྱོན་སྦེ་འབད་ཞིནམ་ད་ཨ་ནཱ་ལུ་བཞུགསཔ་ད་ལུ་དེ་ལས་ཏེ་ཁོང་གཉིས་ཨ་ནཱ་བཞུགས་སྦེ་ཏེ་དེ་ལས་ཏེ་ང་བཅས་འབད་བ་ཅིན་ཁམས་འདི་ཚུ་སངས་སྦེ་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ནང་ལུ་ཏེ་ཕྱོགས་གཅིག་གི་ཁ་ཐུག་ལུ་ཏེ་ཧེ་མ་ནི་དམག་རྐྱབ་སྟེ་འབདཝ་འབད་ནི་འདི་གིས་ཏེ་རྡོ་ཆག་གྲུམ་གྲུ་བཞི་ཅིག་འདུག་ཟེར་ཨིན་པས་ལགས། ཨ་ནི་ཁ་ལས་མར་ལུ་གནམ་ཁ་ལས་མར་ལུ་ག་ཏེ་ལས་འོང་མི་གུས་པ་ཡོད་ཟེར་བ་ཅིན་བྱ་གི་གྱིབ་མ་ནཱ་ཡོམ་ཡོམ་བཏང་སྟེ་གི་སྦེ་ད་ཨ་ནི་སྦེ་ཕོག་ཅི་ཟེར་ཨིན་པས་ལགས། ཝ་བློན་པོ་འདི་གིས་ག་ཅི་ཟེར་མི་འདི་ན་སྨོ། ཨ་རྟག་དང་མ་འདྲ་བའི་གི་ཏེ་བྱ་གི་གྱིབ་མ་བྱ་སྦོམ་ཟེར་ནུག། ཁོ་གིས་ནམ་མཁའ་ལྟ་ཡར་ལྟཝ་ད་འབད་བ་ཅིན་ཁྱིམ་གྱི་ཐོག་གི་ལས་མར་གླིང་གི་བྱ་ཁྲུང་ཁྲུང་སྤུན་གསུམ་འདི་ཨིན་པས་ཟེར་མས། ད་ཨ་ནི་ཁོ་གིས་ཤེས་དོ་མས། བློན་པོ་འདི་གིས་ཏེ་གེ་སར་གྱི་སྐོར་ལས་ཁོ་གེ་སར་དད་པ་ཡོད་མི་ཅིག་མེན་པར་ཧེ་མ་ལས་གླིང་གི་ག་ར་ཆ་རྒྱུས་འདུག་པ་ཁོ་གིས། ད་ཨ་ནི་འབད་ནི་འདི་གིས་གླིང་གི་ཡུལ་ལུ་ཡོད་མི་གི་བྱ་ཁྲུང་ཁྲུང་སྤུན་གསུམ་འདི་ཨིན་མས་ཟེར་ཁོ་གིས་ཧ་གོ་ཞིནམ་ལས་དེ་ལས་ཏེ་བློན་པོ་ཁ་དར་ཆིངས་ནི་འདི་གིས་གླིང་གི་བྱ་འདི་ཚུ་ལུ་ཏེ་ངོ་ཤེས་ཞིནམ་ལས་དེ་ལས་ཏེ་ཁོ་མནོ་བསམ་བཏང་ཡི་ཟེར་མས། ཁོ་དེ་ལས་བློ་འགྱོད་ཅིག་སྐྱེས་ཅི་ཟེར་མས། ཁོ་ཚ་གྱང་ཅིག་ལངས་ཅི་ཟེར་མས། ཨ་ཁ་ཁ་ཟེར། ད་གླིང་གི་བྱ་འདི་ཚུ་དེ་སྦེ་ཁ་ཕྱེཝ་ད་མ་གཏོགས་ཅིག་བཏང་ནི་མེད་སྨ་རེ་ཟེར། ད་ག་ཅི་ཟེར་མི་འདི་ཨིན་ན་སྨོ་ཟེར་མནོ་བསམ་བཏང་སྟེ་གི་སྦེ་དེ་ལས་ཏེ་ཁོ་གིས་གེ་སར་རྒྱལཔོ་ལུ་ཞུ་ཡི་ཟེར་མས། ཡ་གླིང་སེང་ཆེན་ནོར་བུ་དགྲ་འདུལ་གེ་སར་རྒྱལ་པོ། གེ་སར་རྒྱལ་པོ་ལགས་ཟེར། ད་ཡར་ཚར་གཅིག་གཟིགས་ད་ཟེར། ཡར་ནམ་མཁའ་ལས་མར་འཕུར་འོང་མི་གི་བྱ་འདི་ཚུ་ཁྱོད་ཀྱིས་ངོ་ཤེས་པས་ག་ཟེར། ཨ་ནཱ་དེ་སྦེ་ཚར་གཅིག་གཟིགས་སྨ་རེ་ཟེར་ཞུཝ་ད་ལུ་དེ་ལས་ཏེ་གེ་སར་རྒྱལཔོ་འདི་གིས་ཏེ་བྱ་འདི་ཚུ་ལུ་ཏེ་ང་བཅས་འབད་བ་ཅིན་མིག་ཏོ་མ་པ་ལས་མ་བཙུམ་པར་སྤྱན་མ་པ་ལས་ར་མ་བཙུམ་པར་སྦེ་བྱ་འདི་ཚུ་ཐད་རི་བ་རི་སྦེ་གཟིགསཔ་ད་ལུ་ ཏེ་དོ་རུང་ཁོ་གི་སེམས་ཁར་དྲན་མ་ཚུགས་ཟེར་སླབ་མས། ཏེ་བློ་འདི་དེ་སྦེ་གསུངས་པས་ཟེར་མས། དཔའ་བོ་ཟེར། བྱ་འདི་ཚུ་ཏེ་ང་ག་ཏེ་ངོ་ཤེས་ནི་ཏེ་ཟེར་བས། ཏེ་བྱ་མར་གནམ་ཁ་ལས་འཕུར་མི་བྱ་ཡོད་ཟེར་ཅིག་ཏེ་ག་དེ་སྦེ་ངོ་ཤེས་ནི་ཟེར། བྱ་ལེགས་ཤོམ་འོང་ཟེར་ཏེ་ཨ་ནི་སྦེ་གསུངས་པས། ཏེ་དེ་ལས་ཏེ་ག་ནི་གསུང་ནི་མིན་ནུག་ཟེར་མས། ཏེ་ཁོ་རའི་སེམས་འཁྲུལ་ཏེ་ཐུགས་འཁྲུལ་ག་ཅི་དྲན་མ་ཚུགས་པས། དེ་ལས་ཏེ་མིག་ཏོ་ནང་ལས་མིག་ཆུ་ཐོན། ཏེ་དེ་ལས་ཏེ་ཨ་ནི་སྦེ་སེམས་ཨ་ཙི་ཙི་སྐྱོ་སྣང་ལངས་མས་ཟེར་མས། ཐུགས་འཁྲུལ་གྱི་འཁྲུལ་སྣང་ཅིག་ལངས་ཏེ་གི་སྦེ་སེམས་འཁྲུལ་སྣང་ལངས་ཏེ་གི་སྦེ་བྱ་འདི་ཚུ་མཐོངམ་ད་ཨ་ནེམ་ཅིག་ཐོན། ཏེ་སེམས་འཁྲུལ་སྣང་ལངས་པའི་ངང་ལས་ཏེ་མིག་ཏོ་ནང་ལས་མིག་ཆུ་ཡང་ཐོན་སྦེ་མ་གཏོགས་ཅིག་ལུ་བྱ་འདི་ཚུ་གླིང་གི་བྱ་ཨིནམ་དེ་ལས་ག་ཏེ་ལས་འོང་མི་ཨིན་ན་ར་རྩ་དང་སྤུ་ལས་མ་ཤེས་པའི་ངང་ལས་གསུངམ་ད་ལུ་དེ་ལས་བློན་པོ་ག་དེར་ཕྱིན་ནི་འདི་གིས་དེ་ལས་ཏེ་བྱ་འདི་ཚུ་ལུ་ཏེ་གིམ་ཁ་བསྒོར་སྦེ་འབད་ཞིནམ་དེ་ལས་ཏེ་བྱ་ལུ་ཏེ་ལོ་རྒྱུས་དྲི་དོ་ཨིན་ཟེར་མས། གཏམ་དང་ལོ་རྒྱུས་ཁོ་གིས་ངོ་ཤེས་ནི་འདི་གིས་ཡ་ཟེར། ཁྱེད་གླིང་གི་བྱ་ཆ་ཁྱབ་ད་རེས་ནཱ་འོང་མི་གི་དོན་དག་ག་ཅི་སྨོ་ཟེར། གླིང་གི་གཡུས་འདི་ཁམས་བཟང་ཏོག་ཏོ་སྦེ་འདུག་ག་ཟེར། ག་དེ་སྦེ་སྟབས་མ་བདེཝ་འདུག་ག་ཟེར། ཁྱེད་ལྷ་བྱ་ནཱ་འོང་དགོ་མི་དོན་དག་ཚུ་ག་ཅི་སྨོ་ཟེར་གྱི་ལོ་རྒྱུས་འདི་ད་ཨ་ནི་དེ་ལས་ཏེ་གླུ་ཅིག་བཏང་ཡི་ཟེར་མས། ཨ་ནི་གླུ་གི་ཐོག་ལས་སྦེ་ཏེ་ཁོ་གིས་བཏང་ཡི་ཟེར་ཨིན་པས། ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད་ཟེར། ཐ་ལ་གླུ་ཡི་ལེན་ལུགས་རེད་ཟེར། ད་གླུ་འདི་ལུ་ཏེ་གླུ་ལེན་ལུགས་གླུ་ལེན་ཐངས་གླུ་མ་འདྲཝ་ལེ་ཤ་ལེན་ནི་ཡོད་ཟེར་ཨིན་པས་ལགས། རང་སེམས་སྐྱོ་སྡོད་པའི་སྐབས་སུ་ཏེ་རང་གི་སེམས་སྐྱོ་ཡི་གི་སྐྱོ་ལུགས། དེ་ལས་རང་གི་སེམས་སྐྱོ་སྡོདཔ་ད་ལུ་རོགས་ཀྱི་སེམས་སྐྱོ་རུང་སྐྱོ་རང་གི་སེམས་སྐྱོ་རུང་སྐྱོ། ཨ་ནི་སྦེ་གི་དེ་ལས་སེམས་གསོ་ནི་གི་དེ་ལས་སེམས་གསོ་ཡི་གི་གླུ་ཟེར། དེ་ལས་ཏེ་སྐྱིད་པ་ཅིན་དགའཝ་སྐྱིདཔ་འཛོམས་ད་ལུ་སྐྱིད་པའི་གི་སྐྱིད་གླུ། ཇ་དང་དགའ་བ་ཅིན་ཏེ་དགའ་ཡི་གི་དེ་ལས་ཏེ་དགའ་གླུ། ཇ་དང་ཆང་འཐུང་མི་སྐབས་སུ་ལུ་ཏེ་ཇ་དང་ཆང་གི་གླུ་ཟེར་ཨ་ནི་སྦེ་མ་འདྲཝ་ལེ་ཤ་ལེན་ནི་ཡོད་ཟེར་མས། སེམས་སྡུག་སྡུག་པའི་སྐབས་ཀྱི་ཏེ་སྡུག་པའི་གི་གླུ་ལེན་ནི་ཡོད་ཟེར་ཨིན་མས་ལགས། ད་ད་རེས་འདི་སེམས་དགའ་ཡི་གླུ་ཡང་མེན། སྐྱིད་པའི་གི་གླུ་ཡང་མེན་མས་ཟེར་མས། ཇ་ཆང་འདོད་དགུ་འཛོམས་པའི་གི་གླུ་ཡང་མེན་མས་ཟེར་མས། ད་རེས་སེམས་སྡུག་སྟེ་གི་སྦེ་ཡིད་མུག་པའི་གི་སྐྱོ་གླུ་ཨིན་ཟེར་མས་གླུ་འདི་ལགས། ང་ངོ་མ་ཤེས་པ་ཅིན་ད་ཁོ་རའི་གི་བཤད་པ་རྐྱབ་མས། ཨ་ནཱ་ལུ་ཁོ་ཨ་ནི་བློན་པོ་ག་དར་ཕྱིན་ཨིན་ཟེར་མི་འདི་ང་ཧེ་མ་གཡུས་རོང་ཡུལ་ཟེར་ཨ་ནཱ་ལས་ཨིན་ཟེར་མས། རོང་ཡུལ་ལུ་ཏེ་རོང་ཡུལ་གཉིས་ཡོད་ཟེར་མས། རོང་ཡུལ་སྟོད་དང་སྨད་ཟེར་ཡ་ཐ་དང་མ་ཐ་ཟེར་ཡོད་དོ་མས། སྟོད་དང་སྨད་ཟེར། ཨ་ནི་གི་ནང་ན་ལས་དེ་ལས་ད་ཨ་ནི་གི་དུས་ཀྱི་རོང་བློན་ག་དར་ཕྱིན་ཨིན་ཟེར་མི་འདི་ཨིན་ཟེར་ཨིན་པས་ལགས། ད་ང་ངེ་གི་ལོ་རྒྱུས་ཆ་ཚང་ཅིག་ཁྱོད་ལུ་བཤད་པ་ཅིན་ང་ཡང་མི་ཕལ་པ་འདི་མེན་ཟེར་མས། ང་རོང་གི་ནང་ལུ་རོང་གི་རྒྱལཔོ་རྒྱལ་བ་དབུ་དཀར་ཟེར་མི་འདི་གི་སྲས་ཨིན་ཟེར་མས་ང་ཡང། ཏེ་ང་ལོ་13ལོན་མི་གི་ལོན་སྡོད་པའི་གི་སྐབས་ལུ་ད་ཨ་ནི་ཨ་ནི་ཁོ་རའི་གི་རྒྱལཔོ་ཁོ་གི་ཨ་ནི་ཁོ་རའི་གི་ཡབ་ཨ་རྒྱལ་ཟེར་མི་འདི་གིས་ཏེ་རྒྱལ་བ་དབུ་དཀར་ཟེར་མི་འདི་གིས་ཏེ་ཁོ་དང་ཨ་ནི་རོང་བཟའ་ཨ་ནི་མེར་བཟའ་འབུམ་སྐྱིད་གཉིས་ཏེ་དང་ཕུ་དུ་བ་མེ་ཏོག་འཐུ་བར་འགྱོ་ཟེར་ཨ་ནི་སོས་དུ་བ་ཨ་ནི་རི་བཤལ་ཏེ་གི་སྦེ་ཨ་ནི་གཉིས་མེ་ཏོག་འཐུ་བར་སོང་ཡི་ཟེར་མས་ལགས། ཏེ་ཨ་ནི་གཉིས་ང་བཅས་གཉིས་དྲོ་པ་ནཱ་ལས་ཡར་འགྱོཝ་ད་ལུ་ཨ་ནི་རོང་ཡུལ་གྱི་ཏེ་ཡོད་ཟེར་མས། རོང་ཡུལ་ད་དར་དཀར་མོ་ཟེར། ད་ཨ་ནཱ་ལས་སྦེ་རིམ་པ་བཞིན་དུ་འགྱོཝ་ད་ལུ་དེ་ལས་ཏེ་དེ་ནང་ལུ་གནམ་མེད་ས་མེད་ས་གོ་ཉམས་དགའ་ཏོག་ཏོ་སྟན་ལས་ཞྭ་ཕུབ། བར་ན་ཀོ་ལས་ཕར་དེ་ལས་ཏེ་སྤང་དང་མེ་ཏོག་ཤིང་ཅི་རིགས་སྣ་ཚོགས་འདི་ཚུ། དེ་ལས་ཏེ་ས་ཁ་ལས་ས་གཞི་ཧོ་ཤོད་ཤོད་སྦེ་ལྟ་བུ་ན་བུ་ར་ཏེ་ཨ་ནི་ས་གཞི་དགའ་ཏོག་ཏོ་སྦེ་ནམ་མཁའ་ལས་མར་ཉི་མའི་གི་འོད་མདངས་འདི་ཚུ་གནམ་མེད་ས་མེད་ཏིང་ཏེ་སྦེ་ད་ཨ་ནི་སྦེ་ཤར། དེ་ལས་ཏེ་ཉི་མའི་གི་ནང་ལས་མར་ལུ་ཏེ་མེ་ཏོག་གི་ཆར་ཟིམ་འདི་ཚུ་ཟམ་སིམ་ད་འབབ་སྦེ་ད་ཨ་ནི་སྦེ་དེ་ལས་ཏེ་བར་ན་ཀོ་ལུ་སྐྱིབས་སུ་རླུང་འདི་ཚུ་ལས་རླུང་མ་སིར་སིར་བཏང་ཕུ་སྦེ་དེ་ལས་ཨ་ནི་སྦེ་སྡོད་པའི་ས་གོ་ནང་ལུ་དེ་ལས་ཡིད་སྤྲོ་ཡི་གི་མེ་ཏོག་འཐུ་བར་སོང་ཡི་ཟེར་མས། ཏེ་མེ་ཏོག་འདི་ཚུ་འཐུ་མེ་ཏོག་འདི་ཚུ་བཅག་སྟེ་གི་སྦེ་ལྟ་བུ་ན་བུ་ར་ཨ་ནི་སྦེ་ལུ་ཕུལ་ལུ་སྡོད་པའི་གི་སྲོལ་ཡོད་དོ་མས། ད་ཨ་ནི་སྦེ་འགྱོཝ་ད་ལུ་ཨ་ནི་དེ་ཚེ་ཉིནམ་གཅིག་འབདཝ་ད་འབད་བ་ཅིན་ཁོང་ཨ་ནི་སྦེ་ས་གཞི་ཉམས་དགའ་ཏོག་ཏོ་སྐྱིད་ཏོང་ཏོ་བག་ཕེབས་ཏོག་ཏོ་དེ་གི་ས་གོ་ནང་ལུ་ཏེ་མེ་ཏོག་འཐུ། ད་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ནམ་མཁའ་སྟོང་པའི་གི་སྦུག་ལས་གློ་བུར་དུ་ག་ལས་ཨིན་གོ་ལས་ཨིན་ཟེར་མེད་པར་གནམ་མེད་ས་མེད་ས་སྨུག་ནག་དུང་དུང་ཅིག་སྦེ་སྤུངས་འོང་མི་ཤུལ། དེ་ལས་ཏེ་ཧེ་མ་དགའ་ཏོག་ཏོ་ཡོད་མི་འདི་ཐེངས་མ་གཅིག་པོ་འགྲིབ་ཡར་སོ་ཟེར་མས། ད་ག་ཅི་ཟེར་མི་འདི་ཨིན་ན་སྨོ་ཟེར་མནོ་བསམ་བཏང་སྡོད་པའི་གི་བར་ན་ཀོ་ལུ་ད་ཨ་ནི་ས་སྨུག་དང་ནག་དུང་དུང་འདི་ཚུ་གི་སྦུག་ལས་དེ་ལས་ཏེ་དགྲ་འཆི་བདག་གཤིན་རྗེ་གི་དེ་ལས་ཏེ་སྐད་བཟུམ་སྦེ་དེ་ལས་ང་བཅས་ར་གི་མ་འདྲཝ་མ་འདྲཝ་སྐད་ཨ་ནི་སྦེ་ སྐྱབས་འདྲོག་སི་སི་སྦེ་བར་སྣང་སྟོང་པའི་གི་སྦུག་ལས་གནམ་མེད་གནམ་སྟོང་དུ་ཐལ། ད་ཨ་ནི་འཆི་བདག་གཤིན་རྗེ་གི་དགྲ་བཟུམ་སྦེ་གནམ་མེད་ས་མེད་འཇིགས་པའི་གི་སྒྲ་མ་འདྲཝ་མ་འདྲཝ་ལེ་ཤ་སྐད་རྐྱབ་འོང་ནི་ཨིན་ཟེར་མས། དེ་གི་སྐབས་ལུ་ག་ཅི་གསན་པའི་འདི་ཨིན་ན་སྨོ་ཟེར་ཨ་ནི་སྦེ་བལྟ་སྡོད་པའི་གི་བར་ན་ཀོ་ལུ་ཨ་ནི་བདུད་ཀླུ་བཙན་རྒྱལཔོ་འདི་ཨིན་པས་ཟེར་ཨིན་པས་ལགས། ད་ཨ་ནི་བདུད་ཀླུ་བཙན་རྒྱལཔོ་འདི་ཨིནམ་ཧ་གོ་གནམ་མེད་ས་མེད་འདྲོག་སི་སི་སྦེ་གི་འོང་མི་སྒང་ལས་ད་འདྲོག་པའི་ཤུགས་ཀྱིས་ཁོང་གཉིས་ཨ་པ་དང་ཨ་པ་ཟེར་འབོ་རུང་ཁོང་གི་སྐད་ཀྱིས་འདི་ཨ་པ་གི་རྣ་བར་མ་གོ་ཟེར་མས། ཨ་མ་དང་ཨ་མ་ཟེར་འབོ་ཟེར་ཅི་རུང་ར་དེ་ལས་ཁོང་གི་སྐད་འདི་དེ་ལས་འདི་ཨའི་གི་རྣ་བ་ལུ་མ་གོ་ཟེར་མས། ད་ཨ་ནི་གི་སྐབས་ལུ་ཁོང་གཉིས་ལུ་སྙིང་རྗེ་སྟེ་གི་སྦེ་ཁོང་གཉིས་དེ་ལས་འདི་བདུད་ཀླུ་བཙན་འདི་གིས་བཟུང་འབག་པའི་སྐབས་ལུ་འདྲོག་པའི་སྐབས་ལུ་སྟེང་ལྷའི་གི་རྒྱལཔོ་ལྷ་ཚང་མ་ཡང་ཚངས་པ་འདི་སྤྱན་ལས་སྤྱན་ཆབ་ར་ཤོར་ཡི་ཟེར་ཨིན་པས་ལགས། ད་མ་དང་མཁའ་འགྲོ་ཆ་ཁྱབ་ཨའི་ཨའི་ཟེར་འབོ་ཨའི་འབོ་རུང་དེ་ལས་ཨའི་གིས་གོ་མ་ཚུགས་པའི་སྒང་ལས་ཁོང་གཉིས་ལུ་སྐྱབས་དང་མགོན་མེད་པའི་སྒང་ལས་དེ་ལས་འདི་མ་དང་མཁའ་འགྲོ་འདི་ཚུ་ཡིད་མུག་སྐྱེས་ཡི་ཟེར་མས། ཨ་ནི་གི་སྐབས་ལུ་ད་དེ་གི་སྐབས་ལུ་འབད་ལོ་ཆ་ལོ་ག་ནི་སྦེ་འབད་མ་ཚུགས་པར་བྱོག་མ་ཐལ་ལཱ་མ་ཁེལ་ཅིག་གི་བར་ན་ཀོ་ལུ་བདུད་ཀླུ་བཙན་རྒྱལཔོ་འདི་གིས་ང་བཅས་གཉིས་བཟུང་ཅི་ཟེར་ཨིན་པས་ལགས། བཟུང་མ་གི་མི་དོ་བ། དེ་ལས་ཨ་ནི་བཟུང་མི་ཤུལ་ཏེ་བདུད་ཀླུ་བཙན་རྒྱལ་པོའི་ཁོ་རའི་གི་རྟ་ནཱ་ལས་ཧོབ་ཆེན་ཟེར་མི་ཅིག་འདུག་པ་སྨོ་ལགས། ཨ་ནི་ཁ་ལུ་དེ་ལས་འདི་བསྡམས་ད་ཡི་ཟེར་ཨིན་པས་ལགས། དེ་ལས་ཨ་ནི་ཁ་ལུ་ཏེ་སྐྱེལ་ཡོད་ཤུལ་དེ་ལས་འདི་སྦུལ་གྱི་ཞགསཔ་ཅིག་འདུག་ཟེར་མས། ཐགཔ་བསྡམས་ནི་འདི་སྦུལ་ཨིན་པས་ཟེར་མས། ཏེ་སྦུལ་ཨིན་པ་ལུ་དེ་ལས་ཐགཔ་སྦེ་བསྣམས་པ། ཨ་ནི་འདི་སྦྲུལ་གྱི་ཞགསཔ་འདི་སྦྲུལ་གྱི་ཐགཔ་འདི་གིས་སྦེ་འབད་ཤུལ་ཏེ་རྟ་འདི་གིས་བསྡམས་སྦེ་འབད་ཤུལ་དེ་ལས་ཏེ་ཁོང་གཉིས་ཏེ་རྩ་དང་པོ་ལས་སྤང་མ་ཐལ་བར་ད་ཨ་ནི་རྟ་ཁར་བཀལ་བཟུང་འབག་ཅི་ཟེར་མས། དེ་ལས་བཟུང་མ་གི་མི་དོ་བ། དེ་ལས་ཏེ་ནཱ་ལས་མར་ཁོང་གཉིས་བཟུང་འབད་ཤུལ་ཏེ་ཁོང་གཉིས་གཡུས་ཁ་ལས་མར་ཐོན་མི་ཤུལ་དེ་ལས་ཏེ་ཨ་ནི་རོང་ཡུལ་སྟོད་ལས་སྦེ་གཤགས་ཏེ་གི་སྦེ་མར་སྨད་ལུ་བསྐྱལ། སྨད་ལས་གཤགས་ཏེ་གི་སྦེ་སྟོད་ལུ་བསྐྱལ་ཤུལ་དེ་ནང་གི་མི་བསད་ཚུགསཔ་པུ་ར་བསད། ཟ་ཚུགསཔ་ཟ། བཟུང་ཚུགསཔ་བཟུང་འབག་སྟེ་གི་སྦེ་འབད་ཤུལ་ཏེ་དེ་ནང་ལས་ལྷག་འཕྲོ་ར་མེད་པར་ཨ་ནི་རོང་གི་ཡུལ་འདི་ལྷག་འཕྲོ་ར་མེད་པར་ཏེ་ཨ་ནི་སྦེ་ཐལ་བར་བརླག་བཏང་ད་ཡི་ཟེར་མས། ངེ་གི་ཡབ་དང་ཡུམ་ཕ་གཞིས་ག་ར་དེ་ནང་གི་རྒྱལ་ཁབ་འདི། ད་ཨ་ནི་གི་དེ་ལས་ཏེ་ང་བཅས་གཉིས་བཟུང་འབག་འོང་མི་གི་གྲངས་སུ་ཏེ་བདུད་ཡུལ་ལུ་ཏེ་ང་བཅས་གཉིས་ཨ་ནི་སྦེ་ལྷོད་ལྷོདཔ་ཨིན་ཟེར་ཨིན་པས་ལགས། ད་ཨ་ནི་ད་བདུད་ཤ་རུ་དེ་ལས་ཏེ་བདུད་ཀྱི་གཡུས་ཁར་ལྷོད་སྦེ་དེ་ལས་ཏེ་ཤ་རུ་གནམ་རྫོང་འདི་གི་ནང་ན་ལུ་བདུད་ཀླུ་བཙན་རྒྱལཔོ་འདི་གིས་ཏེ་ཟ་ནི་སྦེ་ཁོང་གཉིས་ད་ཨ་ནི་སྦེ་ཀླུ་བཙན་རྒྱལཔོ་འདི་གིས་དེ་ལས་ཏེ་རྟ་ཁ་ལས་བཏོན་ཏེ་སྦེ་ཏེ་ལག་པའི་གི་པར་རིས་སྦུག་བཞགཔ་མས་ཟེར་མས། ཏེ་ཁོང་གཉིས་ཨ་ནི་ལག་པའི་གི་ལག་མཐིལ་སྦུག་བཞགཔ་ད་ལུ་ཐང་གི་གནམ་མེད་ས་མེད་ཐང་སྦོམ་ཅིག་གི་སྣང་བ་ཤར་ཡི་ཟེར་མས། ཝའོ་ག་ཏེ་ཟེར་མི་འདི་གི་ཐང་ཨིན་ན་སྨོ་ཟེར། ཏེ་ཟེར་ཟེར་གི་ཐང་སྦོམ་ཆུང་ཟེར་མནོ་བསམ་བཏང་སྡོད་དོ་ན་ནཱ་ལས་སྦེ་བལྟཝ་ད་ལུ་ཐང་མེན་པས་ཟེར་མས། བདུད་ཀླུ་བཙན་འདི་གི་ལག་པའི་གི་ལག་མཐིལ་ཨིན་པས་ཟེར་མས། ཏེ་བདུད་ཀླུ་བཙན་འདི་སྐུ་གཟུགས་སྦོམ་ཆུང་ར་ནི་འདུག་སྨོ། ཨ་ནི་ལག་མཐིལ་སྦུག་བཀལ་སྦེ་ཏེ་ཁ་ཟ་ནི་སྦེ་ཨ་ནི་སྦེ་ང་བཅས་བཟུམ་ཅིག་འབད་བ་ཅིན་བཞེས་སྒོ་ལག་པར་བཀལ་སྦེ་ཁ་བླུག་དོ་བཟུམ་སྦེ་ཨ་ནི་ལག་མཐིལ་སྦུག་ལྷོད་ལྷོདཔ་ཨིན་པས་ཟེར་མས། ད་ད་འབདན་བདུད་ཀླུ་བཙན་འདི་གི་ལག་པའི་གི་ལག་མཐིལ་སྦུག་ཨིན་པས་སྨ་རེ་ཟེར་མནོ་བསམ་བཏང་འདྲོག་ཅིག་འཐབ་སྡོད་དོ་ན་ར་བདུད་ཀླུ་བཙན་རྒྱལཔོ་འདི་གིས་ཁ་ནང་བཙུགས་ད་ཡི་ཟེར་ཨིན་པས་ལགས། ད་ཁ་ནང་བཙུགས་ཏེ་གི་སྦེ་ལྕེ་ཁར་ལྷོདཔ་ད་འབད་བ་ཅིན་གནམ་མེད་ས་མེད་ག་ཏེ་གུ་ཏེ་གི་ས་གཞི་ལྕགས་ཀྱི་ས་གཞི་མེ་འབརཝ་ཅིག་བ་བཀལཝ་བཟུམ་སྦེ་ཨིན་མས་ཟེར་མས། ལྕེ་འདི་ཁར་བདུད་ཀླུ་བཙན་གྱི་ལྕེ་འདི་ཁ་ལུ་རྐངམ་ལགཔ་ཟུག་རེགཔ་ཙམ་ཅིག་གིས་ར་གནམ་མེད་ས་མེད་ལྕགས་ཀྱི་ས་གཞི་ཅིག་ཨིན་པས་ཟེར། ད་ཟེར་མནོ་བསམ་བཏང་སྦེ་མེན་མས་ཟེར་མས། བདུད་ཀླུ་བཙན་འདི་གི་ལྕེ་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་ཁ་འདི་གི་ནང་ན་ལུ་གནམ་མེད་ས་མེད་མཆེཝ་སྦོམ་ཆུང་གངས་རི་བཟུམ་སྦེ་འདུག་ཟེར་མས། ག་ཏེ་གི་གངས་རི་ཅིག་གི་སྦུག་ལུ་འཛུལ་སོངམ་འདྲས་མནོ་བལྟཝ་ད་མེན་མས་ཟེར་མས། བདུད་ཀླུ་བཙན་འདི་གི་ཁ་གི་ཡར་སོ་དང་མར་སོ་ཨ་ནི་འདི་ཚུ་གི་མཆེཝ་འདི་ཚུ་ཨིན་པས་ཟེར་ཨིན་མས་ལགས། དེ་ལས་ཏེ་ནང་ན་ལུ་གནམ་མེད་ས་མེད་སྐད་ཀྱི་འབྲུག་ལྡིར་ཏེ་གི་འདི་གི་སྐད་ཀྱི་ལྡིར་སྒྲ་ནི་སྦེ་འདུག་ཟེར་མས། ད་ག་ཅི་གི་འབྲུག་ལྡིར་ཟེར་མནོ་མེན་མས་ཟེར་མས། བདུད་ཀླུ་བཙན་འདི་གི་ལྕེ་སྤར་ཡི་གི་ཁ་ནང་གི་ལྕེ་འདི་ཚུ་ཡར་དང་མར་སྤརཝ་ད་འཇིགས་སྒྲ་ཨིན་པས་ཟེར་ཨིན་པས་ལགས། ཨ་ནི་བདུད་ཀླུ་བཙན་གྱི་ཨ་ནི་ཨིན་མས་ཟེར་མས། ད་དེ་ལས་ཏེ་གནམ་མེད་ས་མེད་ཁྲེ་ཁྲེ་སྐབས་འདི་ཏེ་ཆུ་རུད་གནམ་མེད་ས་མེད་ཆུ་རུད་ཐོན་དོ་བཟུམ་སྦེ་ཡར་ཡར་འབག་གེ་མར་མར་འབག་གེ་འོང་མས་ཟེར་མས། ད་ག་ཅི་གི་ཆུ་རུད་ཟེར་མི་ཅིག་ཐོནམ་འདྲས་ཟེར་མནོ་སོང་སྦེ་མེན་པས་ཟེར་མས། བདུད་ཀླུ་བཙན་གྱི་ཁ་ནང་གི་ཨ་ནི་གི་མཆིལ་མ་དང་ཨ་ནི་འདི་ཚུ་ཨིན་པས་ཟེར་ཨིན་པས། ད་ཨ་ནི་གི་སྐབས་ལུ་ཏེ་བདུད་ཀླུ་བཙན་འདི་གིས་ཁོང་ཁ་བཙུགས་ཏེ་གི་སྦེ་ཡར་ཡར་འདྲིས་མར་མར་འདྲིས་སོ་བཏབ་ཟ་ནི་སྦེ་འབདཝ་ད་ཏེ་བདུད་ཀླུ་བཙན་འདི་གིས་ལཱ་མ་ཁེལ་ཟེར་མས་ལགས། ཁོང་གི་ཆ་ཁྱབ་ཀྱིས་ད་ཨ་ནི་གེ་སར་རྒྱལཔོ་ཟེར་མི་འདི་ནི་འདྲེན་མི་གི་སྐྱབས་སངས་རྒྱས་སྟོང་གི་ཕོ་ཉ། དེ་ལས་རིགས་གསུམ་མགོན་པོའི་གི་རྣམ་འཕྲུལ་སློབ་དཔོན་པདྨ་འབྱུང་གནས་ཀྱི་ དེ་ལས་ཏེ་སྤྲུལ་པ་འབད་ནི་འདི་གིས་ཏེ་ཨ་ནི་འདི་ད་འདྲེན་པའི་གི་སྐྱབས་འདི་ཀླུ་བཙན་རྒྱལ་པོའི་གི་ཁ་གནོན་འདི་གེ་སར་རྒྱལཔོ་འདི་ར་ཨིན། གེ་སར་ནོར་བུ་དགྲ་འདུལ་འདི་ཨིན་ཟེར་ཁྱོད་ར་ར་མཁྱེན་ཟེར། ཨ་ནི་སྦེ་གསོལཝ་བཏབ་པའི་གི་ཕན་ཡོན་དང་བྱིན་རླབས་ལུ་བརྟེན་ཞིནམ་ལས་བདུད་ཀླུ་བཙན་རྒྱལཔོ་འདི་གིས་སོ་བཏབ་རུང་ཆོད་མ་ཚུགས་ཟེར་ཨིན་པས་ལགས། ཁྱི་མོ་བཏང་རུང་ཞུ་མ་ཚུགས་ཟེར་ཨིན་པས་ལགས། ཁ་ནང་ལུ་ག་དེ་སྦེ་འབད་རུང་ར་ང་བཅས་གཉིས་ལུ་ལཱ་མ་ཁེལ་བར་དེ་ལས་ཁོ་ཡང་ཐབས་ར་མེད་པར་མར་ད་བཅུག་དགོཔ་ཐོན་ཅི་ཟེར་ཨིན་པས་ལགས། ཨ་ནཱ་ལས་ཏེ་བདུད་ཀླུ་བཙན་རྒྱལཔོ་འདི་གིས་ཁོང་གཉིས་ཨ་ནི་བཞག་བཞགཔ་ཨིན་པས། ཏེ་གཞན་ག་ར་ཟ་འབད་རུང་ཁོང་གཉིས་ལུས་མི་འདི་ད་ཨ་ནི་མེ་བཟའ་འབུམ་སྐྱིད་འདི་དེ་ལས་ཨ་ནཱ་ལས་ལཱ་མ་ཁེལ་བར་ཁོ་ར་ཨམ་སྲུ་སྦེ་བཏོན། དེ་ལས་བློན་པོ་དགའ་དར་ཆོས་ཉིད་འདི་ལས་ལཱ་མ་ཁེལ་ཞིནམ་ལས་སོ་བཏབ་རུང་བཏང་མ་ཚུགས། ཁྱི་མོ་བཏང་རུང་བཏང་མ་ཚུགས་པའི་སྒང་ལས་དེ་ལས་ཨ་ནི་བར་ན་ཁོ་ལུ་མནའ་བཞག་སྦེ་དེ་ལས་ཏེ་ཨ་ནི་སྦེ་ཁོང་གཉིས་ལུས་མི་འདི་ཨ་ནི་སྦེ། ཏེ་ཨ་ནི་ལས་ཁོ་གི་མིང་འདི་ལུ་དགའ་དར་ཆོས་ཉིད་ཟེར་བཏགས་སྦེ་ད་ཨ་ནི་སྦེ་བློན་པོ་སྦེ་བཞག་བཞགཔ་ཨིན་ཟེར་ཨིན་པས་ལགས། མོ་ལུ་ཏེ་མེ་བཟའ་འབུམ་སྐྱིད་ཟེར། ཨ་ནི་སྦེ་ང་ཨ་ནི་བདུད་ཀྱི་གཡུས་ཁ་ལུ་ཅང་འཆམ་འོང་ད་ལྟོ་ཚུན་ཚོད་ལུས་མི་འདི་ཨ་ནི་སྦེ་འོངམ་ཨིན་ཟེར། ང་ཡང་ན་ཤ་ཟ་ཁྲག་འཐུང་སེམས་ཅན་བསད་པར་བདུད་ཀྱི་གཡུས་ཁ་ལུ་འོངམ་མེན་ཟེར། ཉམས་དགའ་སྟེ་ཉམས་མ་དགའ་བཞིན་དུ་ཨ་ནི་སྦེ་འོངམ་ཨིན་ཟེར། ཨ་ནི་ཁོ་ཁོ་རའི་གི་ལོ་རྒྱུས་ཆ་ཚང་ཅིག་སླབ་ཨིན་པས་ལགས། ད་གླིང་གི་ཁྲུང་ཁྲུང་སྤུན་གསུམ་དེ་ཁྱོད་ར་ནཱ་ཉན་ཟེར་མས། ཁྱོད་ལུ་བློ་འདྲི་ནི་ཡོད་ཟེར་མས། ཤར་གླིང་དཀར་སྟོད་ཀྱི་ས་ཆ་ལུ་ད་ང་བཅས་ར་དང་པ་ར་དེ་ནང་བཞུགས་མི་གི་ཏེ་བླམ་ཆོསཔ་ཡོད་དོ་མས། ཏེ་ཨ་ནི་བླམ་ཆོསཔ་ན་བཟའ་དམར་སེར་གྱོན་བཞུགས་མི་གི་རིགས། དེ་ལས་དེ་དང་བསྟུན་ཏེ་སྦེ་གི་བོན་པོ་ཡོད་དོ་མས། བོན། ཨ་ནི་བོན་པོ་བཀྲ་ཤིས་ཚེ་དབང་ཟེར་ཨ་ནི་བཟུམ་གྱི་བོན་པོའི་གི་བླམ་ཨ་ནི་འདི་ཚུ་གི་རིགས་འདི་ཚུ། དེ་ལས་ཏེ་དེ་ནང་གི་སྒོམ་ཆེན་ཨ་ནི་འདི་ཚུ་མཐུ་ཆེན་ཧཱུྃ་ནག་གི་རིགས་འདི་ཚུ་ག་དེ་སྦེ་བཞུགས་ཡི་ཟེར། སྐུ་ཁམས་བདེ་ཏོག་ཏོ་སྦེ་བཞུགས་ཡི་ག་ཟེར། དེ་ལས་དེ་ནང་གི་དཔོན་བླ་མ་དེ་ལས་ཏེ་དཔོན་གྱི་རིགས་ཨ་ཁུ་སྤྱི་དཔོན་རྒྱ་ཚ་ལ་སོགས་པའི་གི་རིགས་འདི་ཚུ་ག་དེ་སྦེ་སྐུ་ཁམས་བདེ་ཏོག་ཏོ་སྦེ་བཞུགས་ནུག་ག་ཟེར། དེ་ལས་ཏེ་སྟག་ཤར་གཞོནམ་ཕོ་རྒས་ཀྱི་རིགས། དེ་ལས་ཏེ་སྨན་ཆུང་བུམོ་ཨམ་སྲུ་གི་རིགས། དེ་ལས་དེ་དང་བསྟུན་ཏེ་སྦེ་དེ་ནང་ཡོད་མི་གི་ཨ་ལོ་ཆུང་ཀུ་ག་ཅི་ར་ཨིན་ཟེར་ཅི་རུང་ར་སྐུ་ཁམས་བཟང་ཏོག་ཏོ་སྦེ་བཞུགས་ནུག་ག་ཟེར། ལེགས་ཤོམ་སྦེ་བཞུགས་ནུག་ག་ཟེར། སྟབས་མ་བདེཝ་མིན་འདུག་ག་ཟེར། ཁྱེད་ཁྲུང་ཁྲུང་སྤུན་གསུམ་འདི་ནཱ་ད་རེས་ནཱ་བདུད་བྱང་ཡུལ་ལུ་འོང་དགོ་མི་འདི་དོན་དག་ག་ཅི་སྨོ་ཟེར། ཨ་ནི་གི་གཏམ་དང་ལོ་རྒྱུས་འདི་ཚུ་ཁྱོད་མ་གསང་པར་སྦེ་ཕྲང་ཕྲང་ས་ར་ང་ལུ་བཤད་བཤད་ཟེར། ཨ་ནི་ང་གིས་སླབ་མི་ལོ་རྒྱུས་འདི་གོ་བ་ཅིན་ཁྱེད་ཁྲུང་ཁྲུང་སྤུན་གསུམ་གྱི་སེམས་ཁར་བཞག། མ་གོ་བ་ཅིན་ཀླུ་ལུ་འགྲེལ་པ་རྐྱབ་པའི་ཟེརཝ་མེད་ཟེར་ཨ་ནི་སྦེ་སླབ་ད་ལུ། དེ་ལས་ཏེ་དེ་གི་ལན་ལུ་བྱ་ཁྲུང་ཁྲུང་འདི་ཚུ་གིས་ཏེ་མི་གི་སྐད་སླབ་ཤེས་ནི་འདི་གིས་ཏེ་ཨ་ནཱ་ལུ་ལོ་རྒྱུས་ཆ་ཚང་སྦེ་གེ་སར་ཨ་ནི་སྦེ་སྐུ་རྒྱབ་ཐེབས་ཡི་གི་རྒྱབ་ལས་ཏེ་ཧོར་དང་གླིང་འདི་ཚུ་དམག་འཐབ་སྟེ་གི་སྦེ་དེ་ལས་ཨ་ནི་སྦེ་བྱུང་ཡི་གི་དེ་ལས་གླིང་ལུ་སྐྱིད་སྡུག་ག་དེ་སྦེ་ཕོགཔ་ཨིན་ན་གི་ལོ་རྒྱུས་འདི་ཚུ་ཞིབ་ཆ་སྦེ་ད་ཨ་ནི་སྦེ་ཞུ་ཡི་ཟེར་མས། ད་ལྷག་པར་དུ་གེ་སར་རྒྱལཔོ་ཁོ་རའི་གི་གེ་སར་དཔོན་གཡོག་འདི་ཚུ་ཏེ་བདུད་ཀྱི་ཡུལ་དུ་དེ་ལས་ཡུན་འགྱངས་སྦེ་མ་བཞུགས་པར་ལོག་སྟེ་གི་སྦེ་དེ་ལས་ཏེ་གླིང་ལུ་ཕེབས་དགོ་པའི་གི་ལོ་རྒྱུས་འདི་ཚུ་དེ་ལས་ཨ་ནི་བྱ་ཁྲུང་ཁྲུང་འདི་ཚུ་གིས་ཁ་གསལ་སྦེ་ཨ་ནི་སྦེ་བློན་པོ་དགའ་དར་ཆོས་ཉིད་ལུ་ཞུ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་ཞུཝ་ད་ལུ་དེ་ལས་ཏེ་བློན་པོ་དགའ་དར་ཆོས་ཉིད་འདི་གནམ་མེད་ས་མེད་སེམས་འཁྲུལ་སེམས་སྐྱོ་སྟེ་གི་སྦེ་ད་ག་དེ་སྦེ་འབད་ནི་ཟེར། ད་ང་བཅས་ར་གི་ལྟ་ཡི་གི་མིག་ཏོ་ཁོག་པའི་གི་དོན་ཧིང་གེ་སར་ནོར་བུ་དགྲ་འདུལ་འདི་ཏེ་བདུད་ཀྱིས་གྲིབ་ཀྱིས་སྦེ་ཨ་ནི་སྦེ་ཕོག་སྟེ་གི་སྦེ་འབད་ཞིནམ་དྲན་པ་ག་ནི་མེད་ཟེར། ད་ང་བཅས་ཀྱི་མེ་བཟའ་འབུམ་སྐྱིད་ཀྱིས་མ་ཚོར་བར་ང་བཅས་གཞིས་ཆགས་ཏེ་གི་སྦེ་ད་གེ་སར་རྒྱལཔོ་གི་ཨ་ནི་གྲིབ་འདི་སངས་ནི་གི་དོན་དག་ལུ་ད་ཁྱེད་ལྷ་བྱ་སྤུན་གསུམ་འདི་གིས་ཁྱེད་ནམ་མཁའ་ལུ་འཕུར་ཚུགས་པ། ཁྱེད་ཀྱིས་ཨ་ནི་གི་ཟངས་མདོག་དཔལ་རི་གི་ཞིང་ཁམས་ནང་སོང་ཞིནམ་ལས་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་མདུན་ལས་དེ་ལས་ཨ་ནི་གི་ཚེ་ཆུ་དེ་ལས་ཏེ་མ་དང་མཁའ་འགྲོ་ཚུ་གི་ཕྱག་ལས་ཁྲུས་ཆུ་འཆི་མེད་ཚེའི་རིལ་བུ་འདི་ཚུ་ཆ་ཚང་སྦེ་ཁྱོད་ལེན་ནི་གི་ཐབས་ཤེས་འབད་ཟེར། ཁྱེད་ཆ་ཁྱབ་ཀྱིས་ཨ་ནི་ལེན་པར་ཤོག་ཟེར། ད་ང་གིས་ནངས་པ་ཉིམ་ཤརཝ་དང་བསྟུན་ཏེ་གི་སྦེ་གེ་སར་ནོར་བུ་དགྲ་འདུལ་འདི་དེ་ལས་ཏེ་ཆུ་ཅིག་ཡོད་དོ་མས། ཨ་ནི་བདུད་ཀྱི་ཆུ་གོ་ཆུ་ཟེར་མི་ཆུ་གཞན་དང་མ་འདྲཝ་ཅིག། ཨ་ནི་གི་ས་གོ་ནང་ལུ་མེ་བཟའ་འབུམ་སྐྱིད་ཀྱིས་མ་ཤེས་པར་ང་ཨ་ནི་ནང་ལུ་གདན་དྲངས་འཁྱིད་ཐོན་འོང་ཟེར། ད་ཨ་ནི་བྱ་འདི་ཚུ་ཁྱེད་ཆ་ཁྱབ་ཀྱིས་དུས་ཚོད་ཨ་ནེམ་ཅིག་ཁར་ལུ་ཨིན་ཅི་མིན་ཅི་ལྷོད་སྦེ་ར་འོང་དགོ་སྨ་རེ་ཟེར། ད་ཨ་ནི་སྦེ་སླབ་ད་ལུ་ཏེ་བྱ་འདི་ཚུ་གིས་དེ་ལས་ཏེ་ཁ་བཟེད་སྦེ་དེ་ལས་ཏེ་བྱ་འདི་ཚུ་གིས་ཁོ་རའི་གི་གཤོག་པའི་གི་ཤུགས་ཡོད་ཚད་མེད་ཚད་བཏོན་ཏེ་གི་སྦེ་ཏེ་ཟངས་མདོག་དཔལ་རི་གི་ཞིང་ཁམས་ནང་ལུ་དེ་ལས་ཏེ་ཡུན་མ་འགོར་བར་སྦེ་བྱོན་ཞིནམ་ལས་གུ་རུ་རིན་པོ་ཆེ་གི་སྐུ་མདུན་ལུ་བཅར། གེ་སར་འདི་གི་ལོ་རྒྱུས་འདི་ཚུ་ཆ་ཚང་སྦེ་ཞུ། དེ་ལས་ཏེ་སེང་ལྕམ་འབྲུག་མོ་འདི་ཧོར་ལུ་ཤོར་ཡི་གི་ལོ་རྒྱུས། གླིང་འདི་ཚུ་དེ་ལས་ཏེ་ཧོར་གྱིས་བཅོམ་པའི་ལོ་རྒྱུས་ཨ་ནི་འདི་ཚུ་ཞུ། ཆ་ཚང་སྦེ་དེ་ལས་ཏེ་གུ་རུ་རིན་པོ་ཆེ་གི་ཕྱག་ལས་དེ་ལས་ཏེ་ཚེ་ཆུ་ མ་དང་མཁའ་འགྲོ་གི་ཕྱག་ལས་ཁྲུས་ཆུ་འཆི་མེད་ཚེའི་རིལ་བུ་འདི་ཚུ་ཆ་ཚང་སྦེ་ཞུ་སྦེ་དེ་ལས་ཏེ་ཨ་ནི་བྱ་འདི་ཚུ་གིས་དེ་ལས་ཏེ་ད་འདི་ཚུ་ག་ར་དེ་ལས་ཏེ་ཁོང་རའི་གི་ད་བཀོད་མ་བཏང་སྦེ་ང་བཅས་བཟུམ་ཅིག་འབད་བ་ཅིན་ཏེ་ཁ་ནང་བླུགས་ཏེ་གི་སྦེ་རིལ་བུ་ཁ་བླུགས་ཚེ་ཆུ་དེ་ལས་ཁྲུས་ཏེ་ག་ར་ཁ་ནང་བླུགས་སྦེ་ཕོར་ནང་བཙུགས་སྦེ་ད་ཨ་ནི་སྦེ་འོངམ་ཨིན་ཟེར་ཨིན་པས་ལགས། ད་བློན་པོ་གིས་ཏེ་སླབ་དོ་བཟུམ་སྦེ་ར་དེ་ལས་ཏེ་ཉིནམ་བརྩི་ཤ་དང་བསྟུན་ཏེ་གི་སྦེ་དེ་ལས་ཏེ་བློན་པོ་གིས་གེ་སར་རྒྱལཔོ་འདི་ད་ཨ་ནི་ཆུ་འདི་གི་ཏེ་ཀ་གུ་ལུ་ཏེ་གདན་དྲངས་སྦེ་ནཱ་ནཱ་ལྷོད་ཅི་ཨིན་ཟེར་ཨིན་པས་ལགས། ད་ཨ་ནཱ་ལྷོདཔ་ད་ལུ་དེ་ལས་ཏེ་དང་པ་ར་བློན་པོ་གིས་ཏེ་ཞུ་ཡི་ཟེར་མས་གེ་སར་རྒྱལཔོ་ལུ། ཏེ་ཡ་རྒྱལཔོ་རིན་པོ་ཆེ་ཟེར་ད་རེས་ཁམས་སངས་བྱོན་གེ་ཟེར། དེ་ར་མ་ཚད་ད་ང་བཅས་ར་དཔོན་གཉིས་ད་རེས་ཁམས་སངས་དང་འདྲཝ་སྦེ་ད་བདུད་ཀྱི་རྟ་ནཱ་ལ་ཧོབ་ཆེན་ཟེར་མི་འདི་དང་ཏེ་འདི་བདུད་ཀྱི་རྟ་ཡོད་ན་མེད་ན་གཉིས་མས། དེ་ལས་ཏེ་གུ་གུ་རོ་རྫོང་ཟེར་གུ་གུ་རོ་རྫོང་རྨ་བྱ་འཛུམ་ཞལ་ཟེར་རྟ་གི་མིང་མས། ཨ་ནི་གཉིས་དང་ཏེ་གེ་སར་རྒྱལཔོ་ཁྱོད་རའི་གི་ཆིབས་རྐྱང་གི་ཨ་ནི་འཁྱིད་སྦེ་ཁམས་སངས་དང་འདྲཝ་ཅིག་སྦེ་རྟ་འདི་ཚུ་ཡར་ཕར་ནང་ལུ་ཆུ་བྱིན་ཏེ་རྩྭ་ཁར་བསྐྱལ་སྦེ་བྱོན་གེ་མེན་ན་ཟེར་ཞུཝ་ད་ལུ་གེ་སར་ཡང་ཏེ་ཨ་ཏེ་ཕོ་བྲང་གི་སྒོ་བརྒལ་བྱོན་ནི་གི་ཐུགས་བཞེད་ར་མེན་ན་ཟེར་མས། ག་ཨིན་གུ་ཨིན་ར་སེམས་ཁར་དྲན་མི་ཚུགས་པས། ཏེ་ཟེར་འབདཝ་ད་ཁོ་ཡང་སེམས་ཁ་ལུ་གནམ་མེད་ས་མེད་ཕྱི་ཁ་ལས་ཕར་ཁམས་སངས་བྱོན་ནི་གི་ཐུགས་ཀྱི་སྤྲོ་བ་ཅིག་བྱུང་སྟེ་གི་སྦེ་ཨིན་པས་བློན་པོ་ཟེར། ངེ་གི་རྟ་རྐྱང་རྒོད་འདི་མ་མཐོང་པར་མནོ་མནོ་ཅིག་ཡར་སོ་ཡི་ཟེར། ད་འདི་རྟ་རྐྱང་རྒོད་འདི་ཚར་ཅིག་བལྟ་དགོ་པས་ཟེར། དེ་ལས་ཏེ་ཨ་ནི་སྦེ་ཐུགས་བཞེད་གནང་སྟེ་གི་སྦེ་དེ་ལས་ཏེ་བྱོན་གེ་ཟེར་ཏེ་ལེགས་ཤོམ་ཨིན་པས་ཟེར། དེ་ལས་ཏེ་ཁོང་བློན་པོ་གིས་དེ་ལས་ཏེ་གཞན་ཕྱག་ཞུ་མི་ག་ཡང་མ་འཁྱིད་པར་ཁོང་ར་གསུམ་ད་ཨ་ནི་རྟ་འདི་འཁྱིད་སྦེ་ཏེ་ཨ་ནི་ལུ་ཆུ་འདི་གི་སྦོ་ལོགས་ཁར་ལྷོད་སྦེ་ཏེ་རྟ་འདི་ལུ་ཆུ་བྱིནམ་ད་ལུ་དེ་ལས་ཏེ་བདུད་ཀྱི་རྟ་འདི་ཚུ་གིས་རུང་ཆུ་འདི་འཐུངམ་ཨིན་པས་ཟེར་མས། བདུད་ཀྱི་རྟ་གསུམ་ཀླུ་བཙན་གྱི་རྟ་གཉིས་དང་དེ་ལས་ཏེ་རུང་བློན་པོ་ག་དར་ཆོས་ཉིད་ཁོ་རའི་གི་རྟ་འདི་འབདཝ་ད་ལུ་ད་ཨ་ནི་ཚུ་ཆུ་འཐུངམ་ཨིན་མས་ཟེར་མས། ཆིབས་རྐྱང་རྒོད་འདི་གིས་རྩ་ལས་ཆུ་འཐུང་མི་བཏུབ་པས་ཟེར་ཨིན་པས་ལགས། རྩ་ལས་ཆུ་འཐུང་མི་བཏུབ་པར་དེ་ལས་ཏེ་སེམས་ཁ་ལུ་ཏེ་གླིང་དཀར་སྟོད་དྲན་ཏེ་གི་སྦེ་འབད་ཞིནམ་ཏེ་ཁ་མར་གླིང་གི་ཁ་ཐུག་འགྱོ་སྦེ་དེ་ལས་ཏེ་རྟ་གི་སྐད་ལྷང་ལྷང་སྦེ་གནམ་མེད་ས་མེད་སེམས་སྐྱོ་བའི་རྣམ་འགྱུར་སྟོན། མིག་ཏོ་ནང་ལས་མིག་ཆུ་ཐོན། ཆུ་འཐུང་མི་བཏུབ་པར་ཁ་གླིང་གི་ཁ་ཐུག་འགྱོ་སྦེ་ཏེ་སྦེ་སྐད་རྐྱབ་སྡོད་དེ་གི་སྦེ་རྩ་དང་པོ་ལས་ཆུ་འཐུང་མི་བཏུབ་འོང་ཟེར་ཨིན་པས་ལགས། ཏེ་གེ་སར་འདི་རྩ་ལས་སེམས་ཁར་ག་ནི་དྲན་ནི་མེད་པས། ཏེ་རྟ་འདི་གིས་ཨ་ནི་སྦེ་འབད་སྦེ་འདི་དེ་ཚེ་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་གེ་སར་ཁོ་ར་ཡང་ད་ཨ་ནི་ཆུ་འདི་གི་དེ་ལས་ཏེ་སྦོ་ལོགས་ཁ་ལུ་དེ་ལས་ཏེ་ཟུར་ཁ་ཅིག་ཁ་ལུ་དེ་ལས་ཨ་ནཱ་ར་བཞུགས་སྦེ་དེ་ལས་ཏེ་ཡར་དང་མར་ང་བཅས་བཟུམ་ཅིག་འབད་བ་ཅིན་ཡར་གཟིགས་མར་གཟིགས་སྦེ་ཏེ་ཁམས་སངས་ད་ཨ་ནི་སྦེ་གཟིགས་བཞུགས་ཅི་ཨིན་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་བློན་པོ་འདི་གིས་ཏེ་ཝའི་ད་དུས་ཚོད་རན་ཆི་རུང་ནམ་མཁའ་ལས་ག་དེ་སྦེ་མིག་ཏོ་ཡར་ཁ་ཕྱེ་ད་རུང་ར་བྱ་འདི་ཚུ་ལྷོད་ནི་མེད་པས་འབད་ཞིནམ་ཏེ་ད་ག་དེ་སྦེ་འབད་འབདཝ་ཨིན་ན་སྨོ་ཟེར་མནོ་བསམ་བཏང་སྡོད་པའི་བར་ན་ཀོ་ལུ་ར་བྱ་འདི་གསུམ་འདི་དེ་ལས་ཏེ་ཀྲིག་ཀྲི་སྦེ་ཐོགས་ཆགས་མེད་པར་སྦེ་ཏེ་བྱ་གསུམ་འདི་ཏེ་འཇའ་དང་འོད་ཀྱིས་བསྐོར་ཏེ་གི་སྦེ་འབད་ཞིནམ་ཨ་ནི་ཆུ་གི་ཀ་ཏོ་ལུ་ཀྲིག་ཀྲི་བབས་ཅི་ཨིན་ཟེར་ཨིན་པས་ལགས། དེ་ལས་ཏེ་བློན་པོ་ཡང་གནམ་མེད་ས་མེད་སེམས་དགའ་ངལ་རངས་ཏེ་གི་སྦེ་འབད་ཞིནམ་ཏེ་བྱ་གསུམ་འདི་ལུ་དེ་ལས་ཏེ་དེ་སྦེ་སླབ་ཅི་ཨིན་ཟེར་ཨིན་པས་ལགས། དེ་འཕྲོ་ལས་ད་དེ་སྦེ་སྡོད་པ་མི་བཏུབ་སྨ་རེ་ཟེར། ད་ར་མེ་བཟའ་འབུམ་སྐྱིད་འདི་གིས་ཧ་གོ་བ་ཅིན་ང་བཅས་ལཱ་ཁག་རྐྱབ་འོང་ཟེར། ད་ག་དེ་སྦེ་འབད་བ་ཅིན་དྲག་པས་ཟེར་སླབ་ད་ལུ་ད་ཨ་ནི་བྱ་གསུམ་གྱི་གྲལ་ཁ་ལས་ཏེ་བྱ་སྦོམ་ཤོས་འདི་གིས་ཏེ་འཕྲོ་ལས་ར་ཏེ་ཨ་ནི་ཆུ་འདི་ནང་འཛུལ་ཞིནམ་སྦེ་ཏེ་ཆུ་འདི་གི་ནང་ལས་ཏེ་ཆུ་གནམ་མེད་ས་མེད་ཆུ་ཚད་མེདཔ་ཅིག་འཐུང་ཡི་ཟེར་མས། ཕོཝ་འགྲང་འགྲང་གི་ཨ་ནི་འཐུངམ་ད་ལུ་ཡུདཔ་ཅིག་ཁ་ལས་ཏེ་བྱ་འདི་ཆུ་གིས་འགྲངས་ཏེ་གི་སྦེ་བྱ་འདི་གི་ཁ་ལས་གནམ་མེད་ས་མེད་ལེ་ཤ་ཅིག་སྐྱུག་ད་ཡི་ཟེར་མས། ཆུ་ལོག་སྟེ་ཕར་ཐོན་འགྱོ་སྟེ་གི་སྦེ། ད་ཨ་ནི་གེ་སར་གཟིགས་ཏེ་ར་བཞུགས་མས་ཟེར་མས། ག་ཅི་ཨིན་ན་ར་མི་ཤེས་པས་ཟེར་མས། ཁོ་གིས་གཟིགས་ཏེ་བཞུགསཔ་ད་ལུ་ཏེ་བྱ་འདི་གི་ཁ་ལས་ཆུ་ལེ་ཤ་སྐྱུགཔ་ད་དེ་ལས་ཏེ་བྱ་བར་ན་སྐོརམ་འདི་གིས་ཨ་ནི་འཐུངམ་ཨིན་མས་ཟེར་མས། མར་ཆུ་ཟུར་ཁ་ལས་མར་ཆུ་འདི་བཞག་སྦེ་བྱ་སྦོམ་འདི་གི་ཁ་ལས་སྐྱུག་སྐྱུག་པའི་གི་ཆུ་འདི་ད་ཨ་ནི་བྱ་བར་ན་སྐོརམ་འདི་གིས་འཐུངམ་མས་ཟེར་མས། དོ་རུང་བྱ་བར་ན་སྐོརམ་འདི་གིས་ཆུ་འདི་གནམ་མེད་ས་མེད་འགྲང་ར་འཐུངམ་འབདཝ་ད་ཁོ་གི་ཁ་ལས་ལོག་ཁོ་གིས་ཆུ་འདི་ག་ར་སྐྱུགཔ་ད་ལུ་ད་ཨ་ནི་བྱ་ཆུང་ཀུ་འདི་གིས་བྱ་ཆུང་ཤོས་འདི་གིས་ད་ཨ་ནི་བར་ན་སྐོརམ་འདི་གིས་སྐྱུག་མི་འདི་འཐུངམ་ཨིན་པས་ཟེར་མས། ད་ཨ་ནི་འབདཝ་ད་ལུ་གེ་སར་རྒྱལཔོ་འདི་དགོད་བྲ་སྟེ་ཧ་ལས་ཏེ་གིས་སླབ་ཅི་ཟེར་མས། ཨ་ཁ་ཁ་ཝའི་ཟེར། དཔྱེ་གཏམ་ལུ་ནི་ཡོད་ཟེར་མས། རྒྱ་མཚོ་སྦོམ་ཟུར་ཁར་བཞག་སྦེ་ཀོ་ཚིག་མ་བཏབ་བང་བཏབ་མས་ཟེར། ཨ་ནི་བཟུམ་སྦེ། དེ་ལས་ཏེ་དཔེ་ཨ་ནི་བཟུམ་སྦེ་ཏེ་ཀོ་བང་བཏབ་དགོ་པ་ཅིན་ཆུ་ནང་བང་བཏབ་བཏུབ་པས་སྨོ་ཤིག་ལགས། ཆུ་ཕར་ཟུར་ཁར་བཞག་ཁ་ལས་ཐུ་ཐུ་ར་ཟེར་ཚིག་མ་བཏབ་ཀོ་བང་བཏབ་སྡོདཔ་མས་ཟེར། ཨ་ནི་བཟུམ་སྦེ་ཏེ་བྱ་གཅིག་གིས་སྐྱུག་མི་འདི་གཅིག་གིས་འཐུང་སྦེ་སྡོདཔ་མས། བྱ་འདི་ཚུ་དགོད་བྲ་མི་བྲ་ཟེར། ད་ཨ་ནི་ང་བཅས་ར་མི་གི་སེམས་ཁ་ལུ་སེམས་དྲན་པ་མེད་མི་ཚུ་འོང་ནི་གི་དོན་དག་ལུ་ཨ་ནི་ཡ་མཚན་ཆེ་ཏོག་ཏོ་ལཱ་མ་འདྲཝ་ལེ་ཤ་འབད་དགོ་མི་འདི་ཨ་ནི་མས། ཨ་ནི་ང་བཅས་ར་གི་སེམས་ཁམས་ཀྱི་ཁྱད་ཆོས་འབད་རུང་མི་དྲན་པ་འོང་ནི་གི་འདི་ཚུ་གིས་འབད་རུང་ཨ་རྟག་ར་འབད་མི་ལཱ་འདི་འབད་བ་ཅིན་འབད་མི་བཏུབ་པས། ཨ་ནི་མི་འདི་གི་སེམས་ཁ་ལུ་ ཚོར་བ་ཐེབས་ཅིག་བཀལ་ནི་གི་དོན་དུ་ལུ་ལཱ་མ་འདྲཝ་མིག་ཏོ་ཁར་མ་འདྲཝ་སྦེ་མཐོང་ནི། སེམས་ཁ་ལུ་ཚོར་བ་མ་འདྲཝ་སྤྲོད་ཚུགས་ནི་གི་ཨ་ནི་འབད་དགོ་ནི་དེ་གིས་ཏེ་བྱ་འདི་ཚུ་གིས་ཨ་ནི་སྦེ་ཐབས་ཤེས་འདི་ཚུ་མས། ད་ཨ་ནི་འབདཝ་ད་ལུ་ཏེ་གེ་སར་ཐུགས་རྗེ་གནང་ཡི་ཟེར། བྱ་འདི་གིས་ཚུ་གིས་འབད་བཞག་ང་མི་ང་སྨོ་ཧེ་ཟེར། ཆུ་སྦོམ་ཧོད་ཟེར་སྦེ་ནཱ་ཚུ་ག་ལས་མར་བཞག་སྦེ་ཆུ་རང་རང་སོ་སོ་གིས་འཐུང་ནི་གི་ཚང་མ་བྱ་གཅིག་གིས་འཐུང་གཅིག་གིས་བཅུག། ཨ་ནི་སྦེ་འཐུང་སྡོད་མས་ཟེར། ད་ཨ་ནི་སྦེ་ཐུགས་རྗེ་གནང་སྡོད་དེ་ལས་སེམས་ཀྱི་གཏིང་ལས་ར་དེ་ལས་ཁོ་བཟུམ་ཅིག་འབད་བ་ཅིན་དགོད་བྲ་སྟེ་ང་བཅས་འབད་བ་ཅིན་ཞེ་ལོག་སྟེ་གི་སྦེ་བྱ་འདི་ཚུ་གིས་འབད་བཞག་ཟེར། ཨ་ནི་འོངམ་ད་ལུ་དེ་ལས་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་དེའི་འཕྲོ་ལས་ར་བྱ་འདི་ཚུ་གིས་ཡར་ནམ་མཁའ་འཕུར་ཏེ་གི་སྦེ་ཏེ་ལྡིང་སྐོར་རྐྱབ་རྐྱབ་ཨིན་ཟེར་མས། བྱ་འདི་ཚུ་གིས་ནམ་མཁའ་འཕུར་ཏེ་གི་སྦེ་ཏེ་མ་འདྲཝ་མ་འདྲཝ་མ་འདྲཝ་སྦེ་དེ་ལས་ཨ་ནི་སྦེ་ལྡིང་སྐོར་རྐྱབ་སྡོདཔ་ད་ལུ་དེ་ལས་གེ་སར་རྒྱལཔོ་དེ་ཧ་ལས་ཏེ་གི་སྦེ་དེ་ལས་ཏེ་བྱ་འདི་ཚུ་ནམ་མཁའ་འཕུར་ས་ད་ཏེ་ཁོ་ཁ་བྱང་ཞལ་བྱང་སྦེ་ཡར་ནམ་མཁའ་ད་གཟིགས་བཞུགསཔ་ད་ལུ་ཨ་ནཱ་ལས་དེ་ལས་ཏེ་དེ་ལས་ཏེ་དང་པ་ར་བྱ་གཅིག་གིས་བཅུག་ཅི་ཟེར་མས། བྱ་གཅིག་གིས་བཅུག། དེ་ལས་ནམ་མཁའ་ལས་མར་དེ་ལས་བྱ་གཉིས་ཆ་ཨ་ཝ་བཏང་ཡི་ཟེར་སླབ་མས། ཨ་ནི་བཏངམ་ད་ལུ་དེ་ལས་ཨ་ནི་བཅུག་བཅུགཔ་ད་དེ་ལས་དེ་དང་བསྟུན་ཏེ་སྦེ་གི་ཨ་ཝ་བཏང་དཔ་ག་ར་གེ་སར་རྒྱལ་པོའི་གི་ཞལ་བྱང་ཡར་ནམ་མཁའ་བྱ་བཏང་སྡོད་ཟེར། བྱ་འདི་ཚུ་གིས་ཡར་ལས་མར་ཡར་ལས་གི་བཅུག་ཡར་ལས་གི་ཨ་ཝ་བཏངམ་ད་ཨ་ནི་ག་ར་གེ་སར་གྱི་ཞལ་ལས་མར་ཏེ་འཛུལ་སོཔ་ཨིན་ཟེར་ཨིན་པས་ལགས། གེ་སར་རྒྱལ་པོའི་ཞལ་ལས་མར་འཛུལ། ཏེ་ཨ་ནི་གི་སྐབས་ལུ་ཏེ་དེ་ནང་ལུ་ཏེ་ངོ་མ་འདི་ད་ཨ་ནི་ནང་ལུ་གུ་རུ་རིན་པོ་ཆེ་གི་ཚེ་ཆུ་དེ་ལས་འཆི་མེད་ཚེའི་རིལ་བུ་མཁའ་འགྲོ་གི་ཁྲུས་ཆུ་འདི་ཚུ་ཨིན་པས། ད་ཨ་ནི་བྱ་འདི་ཚུ་གིས་ད་ཨ་ནི་ཁོ་གི་བདུད་ཀྱི་དེ་ལས་ཏེ་རྫས་ཆུ་འདི་ཏེ་བདུད་ཀྱི་གྲིབ་འདི་ཕར་ཡལ་ནི་གི་དོན་དག་ལུ་དེ་ལས་ཨ་ནི་ཚེ་ཆུ་དང་རིལ་བུ་འདི་ཚུ་གེ་སར་གྱི་ཞལ་ལས་མར་བླུགས་བླུགསཔ་ཨིན་པས་ཏེ། ད་ཨ་ནི་ཨིན་རུང་ར་གེ་སར་གྱིས་དེ་མ་མཁྱེན་པར་བྱ་འདི་ཚུ་གིས་འབད་བཞག་ཟེར། བྱ་གི་ཨ་ཝ་ནང་ཁ་ལས་མར་འཛུལ་སོ་ཡི་ཟེར། བྱ་གི་ཨ་ཝ་དང་བྱ་གི་བཅུག་བཅུགཔ་ཨིན་མས་ཟེར་ཐུགས་རྗེ་གནང་སྟེ་གི་སྦེ་ཁམས་ལོག་སྟེ་གི་སྦེ་དེ་ལས་གནམ་མེད་ས་མེད་དེ་ལས་ཏེ་རྐངམ་མཛུབ་མོ་ཡན་ཆད་སྤྱི་གཙུག་མན་ཆད་ལུ་ཏེ་ལུས་ཀྱི་རྩ་ཁམས་ག་ར་དཀྲུགས་ཏེ་གི་སྦེ་བྱ་གི་ཨ་ཝ་དང་བྱ་གི་ཨ་ནི་ཆུ་འདི་ཚུ་ལུ་བརྟེན་ཏེ་གི་སྦེ་ཏེ་ཨ་ནི་ཁོག་པ་ལུ་འཛུལ་ཡི། ང་ལས་དེ་གི་དྲིམ་དེ་ལས་དེ་གི་ནུས་པ་གིས་སྦེ་ཏེ་འབྱུང་བཞི་ག་ར་དཀྲུགས་ཏེ་གི་སྦེ་དེ་ལས་ཏེ་གེ་སར་གྱི་འདི་ཚུ་དེ་ལས་ཏེ་གནམ་མེད་ས་མེད་གེ་སར་རྒྱལཔོ་དེ་ཁ་ལས་སུ་ཡོད་ཚད་མེད་ཚད་པུ་ར་བཅུག་ཧིང་སངས་ས་ཡར་སོ་ཡི་ཟེར་མས། ད་ཨ་ནི་འབདཝ་ད་ལུ་ཁ་ལས་ཚར་རེ་ཡོད་ཚད་ཚར་རེ་ཐེངས་མ་རེ་བཅུགཔ་ད་ལུ་ཚར་དང་པམ་འདི་བཅུགཔ་ད་ལུ་སེམས་གསལ་དྲགས་འགྱོ་སྟེ་གི་སྦེ་ཨ་ནི་བདུད་ཀྱི་རྫས་ཀྱི་ནུས་པ་འདི་ཕྱི་ཁར་ཐོན་འགྱོ་ནི་དེ་གིས་ཐེངས་མ་གཅིག་བཅུགཔ་ད་ལུ་དང་པ་ར་ཁོ་རའི་གི་ཡབ་སེང་བློན་འདི་ཧིང་སངས་ས་སྦེ་སེམས་ཁར་དྲན་ནུག་ཨིན་ཟེར་མས། ངེ་གི་ཨ་པ་ཟེར། དེ་ལས་དོ་རུང་ཐེངས་མ་གཉིས་པ་འདི་བཅུགཔ་ད་ལུ་ཡུམ་འགོག་བཟའ་ལྷ་མོ་ཟེར་ཨ་ནི་ཁོ་རའི་གི་ཡུམ་འདི་སེམས་ཁ་ལུ་ཁྲ་ལམ་ལམ་སྦེ་དྲན་ནུག་ཨིན་ཟེར་མས། ཚར་གསུམ་པ་འདི་བཅུགཔ་ད་ལུ་དེ་ལས་ཁོ་རའི་གི་ཕོ་རྒནམ་རྒྱ་ཚ་ཞལ་དཀར་འདི་སེམས་ཁར་ཁྲ་ལམ་ལམ་སྦེ་དྲན་ཡི་ཟེར་མས། ཚར་བཞི་པ་འདི་བཅུགཔ་ད་ལུ་དེ་ལས་ཨ་ནི་གླིང་གི་དཔའ་བརྟུལ་ཚ་ཞང་འདན་མ་བྱང་ཁྲ་ཟེར་མི་འདི་སེམས་ཁ་ལུ་ཁྲ་ལམ་ལམ་སྦེ་དྲན་ཡི་ཟེར་མས། ཚར་ལྔ་པ་འདི་བཅུགཔ་ད་ལུ་དེ་ལས་ཁོ་རའི་གི་ནུ་གཅུང་རོང་ཚ་དམར་ལེབ་ཟེར་མི་འདི་ཚུ་དེ་ལས་རོང་ཁོ་རའི་གི་ནུ་གཅུང་དང་ཚ་བོ་ཨ་ནི་འདི་ཚུ་སེམས་ཁར་དྲན། ཚར་དྲུག་པ་འདི་བཅུགཔ་ད་ལུ་དེ་ལས་ཏེ་སེང་ལྕམ་འབྲུག་མོ་དང་དེ་ལས་ཏེ་མོ་གི་ཕམ་དེ་ལས་མོ་གི་ཕྱག་ཞུ་མི་ཨ་ནི་འདི་ཚུ་ཁྲ་ལམ་ལམ་སྦེ་སེམས་ཁར་དྲན། ཚར་བདུན་པ་འདི་བཅུག་པའི་སྒང་ལས་ཏེ་དེ་ལས་ཏེ་གླིང་དཀར་སྟོད་ཕུ་དང་གཞི་དང་ས་ཆ་ཆ་ཚང་དེ་ནང་ཡོད་མི་གི་ཏེ་ལོ་རྒྱུས་འདི་ཚུ་ག་ར་ཁོ་གི་གླིང་གི་ཧེ་མ་གི་འདི་ཚུ་སེམས་ཁར་ཁྲ་ལམ་ལམ་སྦེ་དེ་ལས་འབདན་ཏེ་ཐུགས་ག་ར་གསལ་ཏོག་ཏོ་སྦེ་ཨ་ནི་སྦེ་གླིང་དཀར་སྟོད་ཀྱི་སེམས་ཁར་དྲན་ཡི་ཟེར་ཨིན་པས་ལགས། ད་ནཱ་ལས་དེ་ལས་ཏེ་དེ་ལས་ཐུགས་རྗེ་གནང་ཡི་ཟེར་མས། ཝའི་ཨ་ནི་མེ་བཟའ་འབུམ་སྐྱིད་འདི་གིས་ཟེར་ཕུང་ཐུམ་ཟེར་ང་བཅས་ར་བཟུམ་ཅིག་སླབ་དོ་བ་ཅིན་ཕུང་ཐུམ་མོ་རེངམ་མེ་བཟའ་འབུམ་སྐྱིད་འདི་གིས་ང་ལུ་ཨ་ནི་སེམས་ཁ་ལས་བརྗེད་ནི་གི་རྫས་སྨྱོ་ཆུ་འདི་ཚུ་ཏེ་ང་ལུ་བླུག་བྱིན་བྱིནམ་ཨིན་འོང་ནི་མས་སྨ་རེ་ཟེར་ཐུགས་རྗེ་གནང་། དེ་ལས་ཏེ་ཧེང་སྐལ་ར་དེ་ལས་ཏེ་ཤུགས་སྦེ་ར་བཅུག་ཅི་ཟེར་མས། ཏེ་ཡོད་ཚད་མེད་ཚད་རྩ་ཁམས་པུ་ར་བཅུགཔ་ད་ལུ་དེ་ལས་ཏེ་སེམས་ཁར་དྲན། དེ་ལས་ཏེ་ཁོ་ར་གནམ་མེད་ས་མེད་ཐུགས་སྐྱོ་བ་ཚད་མེདཔ་ཅིག་སྐྱེས་ཏེ་གི་སྦེ་ཨ་ཁ་ཁ་ཟེར་ང་གིས་ལཱ་འཛོལ་སོ་ནུག་སྨ་རེ་ཟེར། དེ་ལས་ང་ཤིང་ཕོ་རྟ་གི་ལོ་གི་རྟ་ལོ་བདུད་ཀྱི་གཡུས་ཁར་འོང་ཞིནམ་ལས་ང་གླིང་དཀར་སྟེང་ལས་འོངམ་ཨིན་ཟེར། ཏེ་དེ་གི་ལོ་རྟ་ལོ་འདི་རྟ་གི་ལོ་འདི་མ་རྫོགསཔ་ཅིག་ཁ་ནང་ལས་ར་བདུད་ཀླུ་བཙན་འདི་ཐོད་ཐག་རྐྱབ་སྟེ་གི་སྦེ་ཀླུ་བཙན་འདི་དམ་ལ་བཏགས་ད་ཡི་ཟེར། དེ་ར་མ་ཚད་དེ་ལས་འདི་བདུད་ཀྱི་ཨའི་ཨ་མ་སྲིན་མོ་མགོ་དགུ་འབད་མི་འདི་དང་དེ་ལས་དེ་གི་རིགས་སུ་གཏོགས་པ་འདི་ཚུ་ག་ར་དམ་ལུ་བཏགས་ཏེ་གི་སྦེ་ག་ར་དཀར་པོ་རྒྱལ་བ་ལུ་འགྱུར་སོ་ཡི་ཟེར། ཨ་ནེམ་ཅིག་འབདཝ་ཨིནམ་འདི་ཏེ་ངེ་གི་སེམས་ཁར་དྲནམ་ཨིན་པས་ཟེར། ད་ཨ་ནི་ཕར་ད་གི་སྦེ་ང་ག་ཅི་འབདཝ་ཨིན་ན་ར་ང་སེམས་ཁ་ལུ་མི་དྲནམ་ཨིན་པས་ཟེར། ཨ་ནཱ་ལས་དེ་ལས་འདི་ལོ་ག་དེམ་ཅིག་འགོར་སྲིད་ག་ཟེར། ད་ཨ་ནི་སྦེ་ཏེ་ལོ་ག་དེམ་ཅིག་འགྱོ་ཡི་ག་ར་ང་མི་ཤེས་པས། ད་ལྟོ་ཚུན་ཚོད་ནང་འཁོད་ལུ་ཞག་གཅིག་སྡོད་པའི་གི་སྣང་བ་ར་མིན་འདུག་ཟེར། ཨ་ནེམ་ཅིག་ང་གིས་ཤེས་ར་མི་ཤེས་པས་ཟེར་དྲིཝ་ད་ལུ་ད་ཨ་ནི་འབདཝ་ད་ལུ་གེ་སར་དགུང་ལོ་15་ལས་མར་ལས་བྱོན་ཡི་སྨོ་ཤ་ལགས། ཏེ་ལོ་6་འགོར་སོང་པ་ཅིན་ཏེ་ད་ག་དེམ་ཅིག་འགོར་སོང་ལོ། ཏེ་ཨ་ནེམ་ཅིག་འགོར་སོང་ལོ། ཏེ་ལོ་15་ལས་མར་ལས་བྱོན་པ་ཅིན་ཏེ་ལོ་6་འགོར་སོང་པ་ཅིན་ཏེ་ཡུདཔ་ཅིག་ལོ་ད་དགུང་ལོ་21་དེ་ཅིག་ཚུན་ཚོད་ཨ་ནི་བདུད་ཀྱི་ཁ་ལུ་སོང་སྟེ་སྨོ་ཤ་ལགས། ད་བློན་པོ་ག་དར་ལུ་གསུངས་ཡི་ཟེར་མས། ཡ་བློན་པོ་ག་དར་ཁྱོད་ཉན་ཟེར། ཁྱོད་ཀྱིས་སླབ་མི་འདི་བདེན་ར་བདེན་མས་སྨ་རེ་ཟེར། བདེན་ཐག་ཆོད་ཆོད་ཨིན་ཟེར། ང་གིས་ད་ལྟོ་ཚུན་ཚོད་ནང་འཁོད་ལུ་སེམས་ཁར་ཨ་ནི་དྲན་མ་ཚུགས་པའི་སྒང་ལས་ཁྱོད་ཀྱིས་སླབ་མི་འདི་ང་གིས་ཏེ་རྫུན་པ་སྦེ་ར་རྩིས་སྡོད། མེ་བཟའ་འབུམ་སྐྱིད་ཀྱིས་སླབ་མི་འདི་ཐག་ཆོད་སྦེ་ར་རྩིས་སྡོད་པས། ཨ་ནི་ཚུན་ཚོད་ཕུང་སོང་མི་འདི་ཨ་ནི་ཚུན་ཚོད་སྐྱེལ་ས་སྐྱེལ་མི་འདི་ཏེ་མེ་བཟའ་འབུམ་སྐྱིད་ཨིན་ཟེར་སེམས་ཁར་དྲན། ད་ཨ་ནི་སྦེ་གསུངས་པས། ད་དེ་ལས་ཏེ་གེ་སར་གྱིས་ད་འབདན་དུས་ཚོད་རན་ཆི་ཟེར། དང་པ་ར་ད་ཁྱོད་ང་གིས་བྱ་ཁྱོད་གསུངས་མི་ང་གིས་ཧ་གོ་ཡི་ཟེར། ཁྱོད་ཀྱིས་ཁྱོད་རའི་གི་འགན་ཁུར་འདི་འཐུས་ཤོར་མེད་པར་འབད་ཡི་ཟེར། ཁྱོད་ཨིནམ་ཐག་ཆོད་ར་ཨིན་པས། གླིང་གི་བྱ་ར་ཨིན་པས་ཟེར། ད་ཁྱེད་ཆ་ཁྱབ་ཀྱིས་ང་ལུ་ལོ་རྒྱུས་ཅིག་སླབ་ཤིག་ཟེར། ད་ཁྱེད་ཀྱིས་གླིང་གི་ལོ་རྒྱུས་གླིང་དཀར་སྟོད་ཀྱི་ལོ་རྒྱུས་ཅིག་ང་ལུ་སླབ་གནང་ཟེར། ད་ང་གླིང་དཀར་སྟོད་ཀྱི་ཕམ་དང་སྤུན་ཆ་ང་རའི་གི་གཉེན་གྲོགས་ང་རའི་གི་དེ་ལས་ཏེ་འབངས་མི་སེར་འདི་ཚུ་སེམས་ཁར་དྲན་སྐྱོ་བ་ཚད་མེད་པ་ཅིག་སྐྱེས་ཅི་ཟེར། ད་གླིང་དཀར་སྟོད་ལུ་སྐྱིད་ཏོང་ཏོ་སྦེ་ཡོད་ཟེར་བ་ཅིན་དགའ་ཏོག་ཏོ་སྦེ་ཡོད་ཟེར་བ་ཅིན་ཁྱེད་ཆ་ཁྱབ་ཀྱིས་གཤོགཔ་གཡསཔ་གི་བརྡ་མཚོན་ཅིག་ང་ལུ་སྟོན་ད་ཟེར། གླིང་དཀར་སྟོད་ལུ་དགའཝ་སྐྱིདཔ་མེད་སྡུག་མྱོང་སྟེ་ཡོད་སྡུག་སྤྱོད་དེ་ཡོད་ཟེར་བ་ཅིན་གཤོགཔ་གཡོན་མའི་གི་བརྡ་མཚོན་ཅིག་ང་ལུ་སྟོན་ད་ཟེར། ད་གླིང་དཀར་སྟོད་ལུ་ཕྱི་གི་དགྲ་བྱང་ཅིག་བྱུང་སྟེ་གི་སྦེ་སྟབས་མ་བདེཝ་ཐོན་ཅི་ཟེར་བ་ཅིན་མཇུག་མ་ང་ལུ་སྟོན་བརྡ་མཚོན་ཅིག་སྟོན་ད་ཟེར། ནང་ན་ལུ་ང་བཅས་ར་ནང་ན་གི་ནང་འཁྲུག་ལང་སྟེ་གི་སྦེ་ནང་འཁྲུག་ཡོདཔ་ཏེ་སྨོ་ཤ་ལགས། གེ་སར་མར་ལུ་བྱོནམ་ད་ལུ་ཨ་ནི་ནང་འཁྲུག་འདི་ལུ་ལང་སྟེ་གི་སྦེ་ནང་ན་ལུ་ཨ་ནི་སྦེ་གཅིག་གིས་གཅིག་ལུ་སྟབས་མ་བདེཝ་དགྲ་བྱང་ཅིག་ཐོན་ཟེར་བ་ཅིན་གཅིག་མགུ་ཏོ་མར་སྒུར་ད་ཟེར། ད་ཨ་ནི་གི་སྐྱིད་སྡུག་གི་ལོ་རྒྱུས་འདི་ཚུ་ཆ་ཚང་སྦེ་ཁྱེད་ཀྱིས་ང་ལུ་བཤད་ད་ཟེར། གེ་སར་གྱིས་ཨ་ནི་སྦེ་ཟེར་ཁྲུང་ཁྲུང་འདི་ཚུ་ལུ་ལོ་རྒྱུས་གསུངས་གསུངསམ་ཨིན་ཟེར་ཨིན་པས་ལགས། ཨ་ནི་གི་ཏེ་ཁྲུང་ཁྲུང་འདི་ཚུ་ལུ་སྦེ་དེ་ལས་ཏེ་གེ་སར་ཁོ་ར་གིས་དེ་ལས་ཨ་ནཱ་ལུ་དེ་ལས་ཏེ་གླུ་ཅིག་བཏངམ་ཨིན་པས་ལགས། ཁྲུང་ཁྲུང་འདི་ཚུ་ལུ་ལོ་རྒྱུས་དྲིས། དེ་ལས་ཏེ་གནས་ཚུལ་འདི་ཚུ་སླབ་ནི་གི་གླུ་འདི་ཏེ་ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད་ཟེར་མས་ལགས། ཐ་ལ་གླུ་ཡི་ལེན་ལུགས་རེད་ཟེར། འོག་མིན་ཆོས་དབྱིངས་ཕོ་བྲང་ནས། དུས་གསུམ་རྒྱལ་བ་རྒྱ་མཚོ་མཁྱེན་ཟེར། ད་ནཱ་ལས་མར་ད་ཨ་རྟག་བཟུམ་སྦེ་ར་ད་ང་བཅས་ར་གི་བླ་མ་ཡི་དམ་མཁའ་འགྲོ་ཆོས་སྐྱོང་དེ་ལས་ཏེ་ཆོས་སྐྱོང་སྲུང་མ་ཨ་ནི་འདི་ཚུ་ལུ་ཏེ་རྒྱབ་དང་དཔུང་འདི་ཚུ་འཚོལ་ཞིནམ་ལས་དེ་ལས་ཏེ་ནཱ་ལས་མར་གླུ་འདི་ཚུ་གནངམ་མས། ད་ས་འདི་ས་ངོ་མ་ཤེས་པ་ཅིན་དེ་ལས་ད་བདུད་ཀྱི་ཡུལ་ཆོས་མེད་མུན་པའི་གི་ཡུལ་དེ་ལས་བདུད་ཀྱི་ཆུ་འགོ་གོང་མ་ཟེར་མི་འདི་ཁར་ཨིན་ཟེར་མས། ཏེ་ང་ངོ་མ་ཤེས་པ་ཅིན་ང་སེང་ཆེན་ནོར་བུ་དགྲ་འདུལ་གེ་སར་ནོར་བུ་འདུལ་ཨིན་ཟེར་ཨིན་པས་ལགས། ད་གླུ་འདི་ང་ག་ཅི་སྨོ་ཟེར་བ་ཅིན་གླུ་འདི་ལུ་མ་འདྲཝ་ལེ་ཤ་ཡོད་ཟེར་ཡར་ལས་ཞུ་ཡི་པ་སྨོ། ཨ་ནི་བཟུམ་སྦེ་ཏེ་ད་རེས་ཀྱི་གླུ་འདི་སེམས་དགའ་ཡི་དགའ་གླུ་མེན་ཟེར་མས་ལགས། སེམས་ཡི་མུག་སེམས་རྩ་འཁྲུགས་སེམས་སྐྱོ་ཡི་སྐྱོ་གླུ་ཨིན་ཟེར་ཨིན་པས་ལགས། ཨ་ལུ་གིས་ཕ་མ་དྲན་མི་གི་དྲན་གླུ་ཨིན་ཟེར། ད་ཨ་ནི་བཟུམ་སྦེ་ཅིག་སེམས་སྐྱོ་ཡི་གི་དེ་ལས་ཏེ་གླུ་ཨིན་མི་གི་ལོ་རྒྱུས་འདི་ཚུ་ཏེ་ནཱ་ལས་བྱ་ཁྲུང་ཁྲུང་འདི་ཚུ་ལུ་དེ་སྦེ་གསུངམ་ཨིན་པས། ད་ང་དྲན་པ་ཉམས་ཏེ་གི་སྦེ་ད་ཨ་ནི་སྦེ་ལུས་སོ་ལོ་ཟེར་ཨིན་པས་ལགས། ད་ང་དྲན་པ་ཉམས་མི་གི་དུས་ཚོད་ནང་ལུ་ཏེ་གཙོ་བོ་ངོ་མ་འདི་ད་ཨ་ནི་སྦེ་དྲན་པ་ཉམས་བཅུག་མི་འདི་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཕུང་ཐུམ་དེ་ལས་ཏེ་མོ་རེངམ་ཨ་ནི་མེ་བཟའ་འབུམ་སྐྱིད་འདི་གི་ལཱ་ཨིན་པས་ཟེར། མོ་གིས་ང་ལུ་ཨ་ནི་བརྗེད་ཆུ་འདི་དྲངས་ཏེ་གི་སྦེ་ད་ཨ་ནི་གི་དེ་ལས་བརྟེན་ཞིནམ་ལས་ང་དྲན་པ་ཉམས་ཏེ་གི་སྦེ་ད་ཨ་ནི་སྦེ་ལུས་སོ་ལོ་ཟེར། དུས་ཚོད་ཨ་ནི་ཅིག་གི་བར་ན་ལུ་ངེ་གི་སེམས་ཁ་ལས་གླིང་དཀར་སྟོད་ཀྱི་ལོ་རྒྱུས་འདི་ཚུ་ག་དེ་སྦེ་སེམས་ཁར་དྲན་རུང་དྲན་མ་ཚུགས། ཨ་ནི་སྦེ་ལུས་སོ་ལོ་ཟེར། ཨ་ནི་ཐུགས་རྗེ་ཅན་གྱིས་ང་ལུ་ལུང་བསྟན། ཆ་རོགས་ག་དེ་སྦེ་མཛད་རུང་དེ་ཚུ་ངེ་གི་སེམས་ཁར་དྲན་མ་ཚུགས། ཨ་ནི་སྦེ་ལུས་སོ་ལོ་ཟེར། ད་ཁྱེད་གླིང་གི་ལྷ་བྱ་ཁྲུང་ཁྲུང་སྤུན་གསུམ་འདི་ཁྱེད་ཏེ་ང་ལྷ་ཡི་མི་འབད་ནི་འདི་གིས་བྱ་ཡི་སྐད་གོ་ཟེར། ཁྱེད་ལྷ་བྱ་འབད་ནི་འདི་གིས་མི་ཡི་སྐད་གོ་ཟེར། ད་གླིང་དཀར་སྟོད་ཀྱི་དེ་ལས་ཏེ་ཚོ་དྲུག་ལྷ་སྡེ་དཀར་པོ་ཟེར་མི་འདི་ད་རེས་ནངས་པ་སྐྱིད་སྡུག་ག་དེ་སྦེ་འདུག་ཟེར། ཕོ་རྒནམ་རྒྱ་ཚ་དེ་ལས་ཏེ་15འི་དུང་གི་ཟླ་བ་འདི་གཟའ་སྒྲ་གཅན་གྱི་ཁ་ལུ་མ་ཟིན་མས་ག་ཟེར། དེ་ལས་ཏེ་འདན་མ་ཁྲི་གདུགས་ཉི་མ་འདི་དེ་ལས་ལྷོ་སྤྲིན་གྱི་ བར་ཆད་མ་བྱེད་པས་ག་སྤྲིན་གྱི་རྒྱབ་ཁར་མ་ཡིབ་པས་ག་ཟེར་སྙན་ངག་གི་ལམ་ལས་དྲངས་ཞིནམ་ལས་གསུངམ་ཨིན་པས་ལགས། ད་དེ་ལས་གླིང་གི་འབངས་མི་སེར་འདི་ཚུ་དེ་ལས་ཏེ་སྐར་མ་སྨིན་དྲུག་འདི་ཚུ་གཟའ་སྒྲ་གཅན་གྱི་ཁ་རླངས་མ་ཕོག་པས་ག་ཟེར་བར་ཆད་མིན་འདུག་ག་ཟེར་ཞུཝ་མས། ང་རའི་གི་ཁོག་པའི་སྙིང་དང་འདྲ་བའི་གི་སེང་ལྕམ་འབྲུག་མོ་འདི་བྱ་རྨ་བྱ་ལུ་དཔེ་བཞགཔ་མས། ཨ་ནི་རྨ་བྱ་བཟུམ་མའི་གི་དེ་ལས་ཏེ་སེང་ལྕམ་འབྲུག་མོ་འདི་སྤྱང་འཁྱམས་ཏེ་གི་སྦེ་གཞན་གྱི་ས་ཁ་ལས་ཕར་མ་འགྱོ་ཡི་ག་ཟེར། ད་རྗེ་བླ་མ་དེ་ནང་བཞུགས་མི་གི་བླམ་ཨ་ནི་འདི་ཚུ་གུང་གི་ཉིམ་དང་ཟླཝ་དང་འདྲ་ཟེར་མས། ཚེ་འདི་ཕྱི་གཉིས་ཀྱི་སྐྱབས་གནས་བླ་མ་དང་འཕགས་པའི་དགེ་འདུན་འདི་ཚུ་དེ་ལས་ཏེ་གོང་དཔོན་རིའི་རྒྱལ་པོ་ལྷུན་པོ་བཟུམ་སྦེ་དེ་ལས་ཏེ་ཨ་ནི་འདི་ཚུ་ད་མདོར་བསྡུ་བ་ཅིན་འདི་ཚུ་ཏེ་ད་བར་ཆད་ག་ནི་མེད་པར་ཏེ་ག་དེ་སྦེ་འདུག་ཟེར་ཏེ་ལོ་རྒྱུས་འདི་ཚུ་ཆ་ཚང་སྦེ་དྲིཝ་མས། གཏམ་གསང་མི་དགོ་ཟེར། གཏམ་མ་གསངམ་ཏེ་ང་ལུ་ཆ་ཚང་སྦེ་སླབ་ཟེར། གཏམ་གསང་དགོཔ་ག་ནི་མེད་ཟེར། ད་ཨ་ནི་སྦེ་གེ་སར་རྒྱལཔོ་གིས་གླུ་འདི་བཏངམ་ད་ལུ་དེ་ལས་ཏེ་བྱ་ཁྲུང་ཁྲུང་འདི་ཚུ་གིས་ད་ཅི་ཡར་ལས་སྟོན་དོ་བཟུམ་སྦེ་དེ་ལས་ཏེ་སྟབས་ཉེས་པ་ཅིན་རྒྱུ་མ་སྟོན་ལོ། ནང་ན་ལུ་ཏེ་གཞན་གྱི་དགྲ་བྱམས་ཤིང་བྱུང་པ་ཅིན་ཏེ་གཤོགཔ་གཡོནམ་སྟོན་ལོ། རྒྱུ་མ་སྟོན་ལོ། མགུ་ཏོ་མར་སྒུར་ལོ་ཟེར་སླབ་ད་ལུ་ད་ཨ་ནི་དེ་ལས་ཏེ་གླིང་ལུ་སྟབས་བདེཝ་ཟེར་མི་འདི་ཕུད་རྡོག་ཅིག་ཨིན་ནི་འདི་གིས་དེ་ལས་བྱ་ཁྲུང་ཁྲུང་སྤུན་གསུམ་འདི་གིས་ཏེ་གཤོགཔ་གཡོནམ་འདི་ཚུ་གཡོ། དེ་ལས་ཏེ་རྒྱུ་མ་འདི་ཚུ་སྟོན། དེ་ལས་ཏེ་མགུ་ཏོ་འདི་ཚུ་མར་སྒུར་སྦེ་འབད་ཞིནམ་ཏེ་གླིང་ལུ་དེ་ལས་ཏེ་སེང་ལྕམ་འབྲུག་མོ་ཡང་མེད། དེ་ལས་ཏེ་དེ་དང་བསྟུན་ཏེ་སྦེ་གླིང་ལུ་སྟབས་བདེ་བ་ཡང་ག་ནི་མེད། ནང་ན་ལུ་ཡང་ཨ་ནི་སྦེ་སྟབས་མ་བདེཝ་ལེ་ཤ་ཐོན་ཟེར་གྱི་ལོ་རྒྱུས་སྦེ་འབད་ཞིནམ་དེ་ལས་ཏེ་ལོག་སྟེ་གི་སྦེ་ཏེ་གེ་སར་རྒྱལཔོ་འདི་བྱ་འདི་གསུམ་འདི་གིས་དེ་ལས་གླུ་ཅིག་བཏང་ཡི་ཟེར་མས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེ་ན་ཁྲུང་ཁྲུང་ཟེར། བྱ་ཁྲུང་ཁྲུང་གི་སྐད་ཨིན་མས། ཐ་ལ་གླུ་ཡི་ལེན་ལུགས་ན་མ་ཁྲུང་ཁྲུང་ཟེར། ཏེ་བྱ་ཁྲུང་ཁྲུང་གི་སྐད་ནང་སྦེ་ཏེ་ཨ་ནི་སྦེ་བཏང་དོ་ཨིན་ཟེར་མས། ད་ང་བཅས་ཆ་ཁྱབ་ཁྱོད་ཀྱིས་ངོ་མ་ཤེས་པ་ཅིན་ང་བཅས་ཆ་ཁྱབ་ཁྱོད་ཀྱིས་ང་བཅས་བྱ་བླ་བྱ་སྤུན་གསུམ་འདི་ཁྱོད་ཀྱིས་གེ་སར་རྒྱལ་པོ་ཁྱོད་ཀྱིས་ངོ་ཤེས་ཅི་ག་ཟེར། ཁྱོད་ཀྱིས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་བཅས་ལྷ་བྱ་ཁྲུང་ཁྲུང་སྤུན་གསུམ་འདི་སེང་ལྕམ་འབྲུག་མོ་གི་ཆུང་ཀུ་གཅེས་གཅེས་ཕངས་ཕངས་སྦེ་སོ་སོའི་གི་གསོ་བྱ་ཨིན་ཟེར་ཨིན་པས་ལགས། གླིང་གི་སྡེ་ཚན་འདི་གི་བླ་བྱ་ཨིན་ཟེར་མས། རྗེ་གེ་སར་རྒྱལཔོ་ཁྱོད་རའི་གི་ཏེ་བླ་བྱ་ཨིན་ཟེར་ཨིན་པས་ལགས། ང་བཅས་ཁྲུང་ཁྲུང་དཀར་མོ་གསུམ་འདི་ལུ་གཡུ་སྒོ་རིངམ་ཟེར་སླབ་ཨིན་ཟེར་མས། ནམ་མཁའ་ལུ་འཕུར་ཏེ་ལགས་ཨ་ནི་ཁྲུང་ཁྲུང་སྐེ་རིང་གསུམ་འདི་ཨིན་ཟེར་མས། ས་ལུ་བབས་པའི་གི་སྐབས་སུ་ལུ་ཁྲུང་ཁྲུང་རྐངམ་རིངམ་ཟེར་སླབ་ཨིན་ཟེར་མས། དེ་ལས་ཏེ་འབུཔ་འདི་ཚུ་འཐུ་ས་ཡི་སྐབས་སུ་ལུ་ཁྲུང་ཁྲུང་མཆུ་ཏོ་རིངམ་ཟེར་སླབ་ཨིན་ཟེར་མས། གནམ་ལ་འཕུར་བའི་སྐབས་ལུ་ཁྲུང་ཁྲུང་གཤོགཔ་རིངམ་ཟེར་ཨ་ནི་སྦེ་མི་འདི་ཚུ་གིས་ཨ་ནི་སླབ་ནི་ཡོད། ཨ་ནི་འདི་ཚུ་ང་བཅས་བྱ་ཁྲུང་ཁྲུང་ང་བཅས་གསུམ་གྱི་ངོ་སྤྲོད་ཨིན་ཟེར་ཨིན་པས། ད་གེ་སར་རྒྱལཔོ་ཁྱོད་ར་ནཱ་ལེགས་ཤོམ་སྦེ་གསན་སྨ་རེ་ལགས་ཟེར་ཞུཝ་མས། ཁྱོད་ལུ་ཞུ་ནི་གི་ལོ་རྒྱུས་དེ་སྦེ་ཡོད་ཟེར། ཤིང་ཕོ་རྟ་གི་ལོ་ལས་ཁྱོད་གེ་སར་རྒྱལཔོ་འདི་གླིང་གི་ལྷ་སྡེ་མི་སྡེ་ག་ར་གིས་སྒོ་རུ་གསོལཝ་བཏབ་རུང་ཁྱོད་གསོལཝ་མ་ཐུབ་པར་ཁྱོད་བྱང་བདུད་བཏུལ་བར་བྱོན་ནི་ཨིན་ཟེར་བྱང་ལུ་བྱོན་སོ་ཡི་ཟེར་ཨིན་པས་ལགས། ད་ད་རེས་འབདཝ་ད་ལུ་ཨ་ནི་སྦེ་ཁྱོད་རྒྱབ་ཐེ་ཡི་ལོ་ལུ་དེ་ལས་ཏེ་ལོ་གསུམ་མེ་ཕོ་འབྲུག་གི་ལོ་ནང་ལས་ཨ་ནི་གནམ་ལོ་མེ་ཕོ་འབྲུག་གི་ལོ་ལུ་དེ་ལས་ཏེ་གླིང་ལུ་ཨ་རྟག་ཁོ་ནས་མེད་པའི་གི་བྱ་ཁྭ་ཏ་ཟེར་ཏེ་བྱ་ལྟས་ངན་གྱི་བྱ་ད་ཨ་ནི་བཟུམ་ཅིག་ཏེ་བྱ་གནམ་མེད་ས་མེད་བྱ་སྦོམ་སྦོམ་ཅིག་གླིང་ལུ་འོང་ཡི་ཟེར་ཨིན་མས་ལགས། གླིང་ལུ་འཁོར་འོང་ཡི་ཟེར་མས། ད་ཨ་ནི་གི་སྐབས་སུ་ལུ་ད་ནཱ་ལས་མར་གཏམ་གྱི་གནམ་མེད་ས་མེད་ཡོད་ལགས། ད་ནཱ་ལས་མར་ད་ཨ་ནི་གླུ་འདི་དང་གཅིག་ཁར་ལུ་ད་ལྟོ་ཁྲུང་ཁྲུང་འདི་གསུམ་འདི་གིས་གེ་སར་ལུ་ཨ་ནི་གླིང་ལུ་བྱུང་མི་གི་ལོ་རྒྱུས་འདི་ཚུ་ཏེ་གླུ་ནང་སྦེ་བཏངམ་ཨིན་པས། ད་ཨ་ནི་སྦེ་བཏངམ་ད་ལུ་ཏེ་ཨ་ནི་སྦེ་འདི་ཚུ་ཏེ་ཁ་གསལ་སྦེ་མཁྱེན་དགོ་པ་ཅིན་ཏེ་ཨ་ནི་ཧོར་དང་གླིང་འདི་ད་ཨ་ནི་དམག་ག་དེ་སྦེ་འཐབ་འཐབ་ཨིན་ན་ཨ་ནི་གི་ལོ་རྒྱུས་ནང་མཁྱེན་དགོ་ལགས། ད་འདི་ཚུ་ལོག་ཤུལ་མ་ལུ་དུས་ཚོད་ཡོད་པ་ཅིན་ཏེ་ཧོར་དང་གླིང་གི་ཨ་ནི་གི་སྐབས་ཀྱི་དུས་ཚོད་ཡོད་པ་ཅིན་ཞུ་གེ། ད་ད་རེས་འདི་ནང་ལུ་ད་ཨ་ནི་རུང་གླུ་ནང་ཡོད་མི་འདི་ར་མདོར་བསྡུས་སྦེ་ཚར་ཅིག་ཞུ་བཞག་གེ། ད་ཨ་ནི་འབདཝ་ད་ལུ་ད་ཨ་ནི་བྱ་ཁྭ་ཏ་འདི་བྱ་གནམ་མེད་ས་མེད་བྱ་ནག་སྦོམ་ཅིག། ད་ཨ་ནི་འདི་ཧོར་གྱི་གཡུས་ཁ་གི་བྱ་ཨིན་མས་ལགས། ཨ་ནི་དམག་རྐྱབ་ད་གི་ཨ་ནི་བྱ་འདི་ཨ་ནི་གིས་དེ་ལས་ཏེ་སེང་ལྕམ་འབྲུག་མོ་འདི་གི་བཏགས་ནི་གི་གཡུ་འདི་ད་ཨ་ནི་སྐུ་ཁྲུས་གནང་བཞུགསཔ་ད་ལུ་ཕར་ག་ཅི་ན་ཅིག་ཁར་ལུ་བརྐྱངས་བཞགཔ་ད་ལུ་ད་ཨ་ནི་བྱ་འདི་གིས་འཐུ་བ་འདི་ཨ་ནི་འབད་ནི་འདི་གིས་གཡུ་གནམ་མེད་ས་མེད་གཡུ་འདི་གཞན་དང་འགྲན་ཟླ་མེད་པའི་གི་སེང་ལྕམ་འབྲུག་མོ་མོ་རའི་གི་སྐེ་ཁར་བཏགས་ནི་གི་གཡུ་མས། ད་ཨ་ནི་འདི་དེ་ལས་ཏེ་བྱ་འདི་གིས་འཐུ་བ་འདི་གིས་སྦེ་དེ་ལས་ཏེ་གཡུ་ནམ་མཁའ་མདངས་ལྡན་ཟེར་མི་འདི་བྱ་འདི་གིས་འཐུ་བ་འདི་གིས་སྦེ་ཧོར་གུར་དཀར་གྱི་ལག་པར་ལུ་ཏེ་སྤྲོད་ད་ཡི་ཟེར་ཨིན་མས་ལགས། གུར་དཀར་གྱིས་ཨ་ནི་གླིང་ལུ་ཡར་ཧོར་ལུ་ཤོར་སོ་ཡི་ཟེར་མས། དེ་ལས་དོ་རུང་དུས་ཚོད་ཡུན་རིངམོ་ཅིག་གི་རྒྱབ་ཁ་ལས་དོ་རུང་ དེ་ལས་ཨ་ནི་བྱ་འདི་ལྟ་བ་བཏང་དོ་མས། དེ་ལས་ཨ་ནི་གླིང་ལུ་ག་དེ་སྦེ་ཡོད་ག་ཟེར་ཨ་ནི་བྱ་འདི་ཚུ་གིས་ཤེས་པས། ད་རེས་ནངས་པ་ཡང་ཏེ་ང་བཅས་ར་ཨ་ནི་རུ་དམག་དང་ཨ་ནི་ཚུ་གི་ནང་ལྟཝ་ད་མཐོང་མས་པ་སྨོ་ཤིག་ལགས། ང་བཅས་ར་གི་རུ་ཕྱི་གླིངཔ་དང་ཨ་ནི་ཚུ་གིས་བློ་ངན་འདི་ཚུ་ད་མོ་བི་འདི་ཚུ་ལྟཝ་ད་ལུ་ཨ་ནཱ་ལུ་མཐོངམ་ཨིན་མས་པ། ཨ་ནི་བཟུམ་སྦེ་ར་ཏེ་ཨ་ནི་ལྷོ་གི་བྱ་དོ་རུང་བྱ་ཐན་སེ་བོ་ཟེར་མི་འདི་ཨ་ནི་ལྷོ་གི་ཏེ་གླིང་ལུ་དེ་ལས་གླིང་སྐོར་ར་རྐྱབ་སྟེ་གི་སྦེ་གླིང་དཀར་སྟོད་སྐོར་ར་རྐྱབ་སྟེ་གི་སྦེ་དེ་ལས་ཏེ་བྱ་ལྟ་བ་ར་ཨིན་མས། ཏེ་ག་དེ་སྦེ་ཡོད་ག་ཟེར་ཨ་ནི་སྦེ་བྱུང་ཡི་ཟེར་མས། ད་ཨ་ནི་འདི་ཕར་ལུ་དེ་ལས་ཏེ་ཡར་རི་ཅིག་ཡོད་མི་འདི་དང་པ་ར་ཨ་ནི་གི་མགུ་ཏོ་ཁ་ལུ་ཕྱགཔ་ཨིན་པས་ཟེར་ཨིན་པས་ལགས། དེ་ལས་ཏེ་ད་ཨ་ནི་གི་སྐབས་ལུ་ཨ་ནི་གེ་སར་གྱི་གཟིམ་ཅུང་གི་ཕོ་བྲང་ཁ་ལུ་སྦོ་ལོགས་ཁ་ལུ་ཨ་ནི་ཅིག་ཡོད་དོ་མས། ཨ་ནི་ཁ་ལུ་ཕྱགཔ་ད་ལུ་དེ་ལས་ཏེ་བྱ་འདི་གིས་སྦེ་འབད་ཞིནམ་དེ་ལས་ཏེ་ད་ཨ་ནི་པར་ཨ་ནི་འབདཝ་ད་ལུ་དེ་ནང་གི་ང་བཅས་ར་བཟུམ་ཅིག་འབད་བ་ཅིན་ལྷ་དང་ཕྱག་ཕྱགཔ་བཟུམ་ད་ཨ་ནི་བཟུམ་ཅིག་ཡོད་དོ་མས། ཨ་ནི་འདི་ཚུ་གནམ་མེད་ས་མེད་ཡམ་ཡོམ་དང་པར་འོངམ་ད་ལུ་ད་ཨ་ནི་ནང་ལུ་དེ་ལས་ཏེ་ཕོ་བྲང་སྲུང་མི་གི་དེ་ལས་དམག་མི་འདི་ཚུ་གིས་དེ་ལས་མདའ་རྐྱབ་ཅི་ཟེར་མས། ད་ཨ་ནི་སྦེ་མདའ་རྐྱབ་ད་ལུ་དེ་ལས་ཏེ་མདའ་འདི་བྱ་འདི་གི་དེ་ལས་མར་མཇུག་གི་ཏེ་ཨ་བུ་ཁ་རེ་ཏེ་མཇུག་སྒྲོ་ཁ་རེ་འདི་གིས་སྦེ་མདའ་གི་སྒྲོ་འདི་ཚུ་བཏོག་བཏང་བཏངམ་མས། མདའ་ཁོ་ར་གིས་གནོདཔ་བཀལ་མ་ཚུགས་རུང་ར། དེ་འབདཝ་ད་ལུ་དེ་ལས་ཏེ་མདའ་འདི་རེགཔ་ད་ལུ་ཏེ་བྱ་འདི་འཕུར་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་དེ་ལས་མཇུག་སྒྲོ་མར་ས་ཁར་ལུས་མི་འདི་ཚུ་ལུ་དེ་ལས་ད་ཨ་ནི་སེང་ལྕམ་འབྲུག་མོ་འདི་དང་དེ་ལས་མོ་གི་ཕྱག་ཞུ་མི་ནེའུ་ཆུང་ཟེར་ཨ་ནི་ཁོང་དཔོན་གཉིས་ཆ་དེ་ལས་ཏེ་གླིང་དཀར་སྟོད་ཀྱི་དེ་ལས་ཏེ་གླིང་གི་དཔའ་བརྟུལ་འདི་ཚུ་དང་དཔོན་འདི་ཚུ་ལུ་ཞུ་སྟེ་གི་སྦེ་ཨ་ནི་ད་ང་བཅས་བཟུམ་ཅིག་འབད་བ་ཅིན་ཏེ་གྲོས་འཛོམས་དེ་ལས་ཏེ་གསུང་གྲོས་གནང་དགོ་པས་ཟེར། ད་ཨ་ནི་གླིང་གི་དཔའ་བརྟུལ་ག་ར་འཛོམས། ད་ཨ་ནི་འདི་ཏེ་ར་ལྷོ་གི་ཡར་ཧོར་གྱི་ཧོར་གུར་དཀར་གྱི་བྱ་ཨིན་ཟེར། ཨ་ནི་འདི་ཨ་ནི་སྦེ་མཐོང་ཡི། ད་ཨ་ནི་སྦེ་མ་ཞུ་བར་ད་ཐད་རི་བ་རི་ར་བྱ་ཨ་ནི་སྦེ་འདི་ནཱ་གླིང་དཀར་སྟོད་ཀྱི་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ག་དེ་སྦེ་ཡོད་ག་གུ་དེ་སྦེ་ཡོད་ག་ཟེར་ཨ་ནི་གི་དེ་ལས་ཏེ་བྱ་ལྟ་བར་འོངམ་ཨིན་པས་ཟེར། ད་ཨ་ནི་འདི་ང་བཅས་ཀྱི་ཚ་ངེས་སྟོན་ཏེ་ཧོར་ལུ་དེ་ལས་ཏེ་དགྲ་ལན་འཇལ་ནི་གི་ཏེ་ང་བཅས་བཟུམ་ཅིག་འབད་བ་ཅིན་ཕྱག་བཞེས་འདི་ཚུ་སྤྲིན་དམག་གི་བཀོད་ཁྱབ་འདི་ཚུ་མ་འབད་བ་ཅིན་ད་བཞིན་མིན་འདུག་ཟེར་ཨ་ནི་སྦེ་ཏེ་ནཱ་འོང་མི་གི་ད་འདི་ཏེ་ཨ་ནི་སྦེ་བྱ་གི་སྒྲོ་འདི་ཚུ་མདའ་རྐྱབ་ཨ་ནི་སྦེ་བཏོག་ཡོད་ཟེར་སླབ་ད་ལུ་ད་ཨ་ནི་ཨ་ཁུ་ཁྲོ་ཐུང་འདི་གིས་ཏེ་ཨ་ཁུ་ཁྲོ་ཐུང་འདི་མགུ་ལས་ཞུ་ཡི་སྨོ་ལགས། ཁོ་གནམ་མེད་ས་མེད་ཇོ་བོ་ཕྱི་ནང་མཇལ་མི་མི་ཅིག་ཨིན་ལགས། གླིང་གི་གེ་སར་རྒྱལཔོ་ཁོ་རའི་གི་ཨ་ཁུ་ཨིན། དེ་འབདཝ་ད་ལུ་ཁོ་ཏེ་ཨ་ནི་གི་སྐབས་ལུ་ཁོ་རའི་གི་བུ་འདི་རྒྱལཔོ་བསྐོ་ནི་སྦེ་འབད་འབད་དེ་བསྐོ་མ་ཚུགས་པར་དེ་ལས་ཏེ་ཨ་ནི་གི་ཟུག་གིས་སྦེ་དེ་ལས་ཏེ་གེ་སར་ལུ་ཡང་ཁོ་གིས་མ་དགའ། དེ་ལས་ཏེ་ནང་ན་ལུ་དཀྲུག་ནི་འདི་ར་མནོ་བསམ་བཏང་། ཏེ་ཨ་ནི་སྦེ་ར་སྡོད་ནི་འདི་གིས་ཁོ་རའི་བུ་འདི་ཏེ་ཁོ་རའི་མནོ་མི་འདི་ཁར་བསྐོ་མ་ཚུགས་ཤིག་ལགས། ཏེ་ཨ་ནི་བཟུམ་སྦེ་ཏེ་ནང་ན་དཀྲུག་སྡོདཔ་ད་ལུ་ཏེ་དེ་ལས་ཁོ་གིས་ཏེ་ད་འབདན་གོ་སྐབས་ཨིན་མས་ཟེར་མནོ། ཁོ་ཧེ་མ་ལས་ར་ཧོར་གུར་དཀར་དང་གཅིག་ཁར་ལུ་ཆ་རོགས་སྡོམ་ཞིནམ་སྦེ་གླིང་འདི་བཅོམ་ནི་གི་དེ་ལས་ཏེ་འཆར་གཞི་ཁོ་གི་ཡོད་པས། ད་ཨ་ནི་འབད་ནི་འདི་གིས་ཏེ་རུང་ག་ར་ཨ་ནི་གི་ལོ་རྒྱུས་སླབ་ད་ལུ་ཨ་ཁུ་ཁྲོ་ཐུང་གིས་ཕྲང་ཕྲང་ས་ར་གླིང་འདི་ཚུ་ཧ་གོ་སྦེ་གླིང་གིས་དེ་ལས་ཏེ་ཧོར་ལུ་དམག་རྐྱབ་ད་པ་ཅིན་ཏེ་ལཱ་ཁག་རྐྱབ་འོང་ཟེར་མི་གི་ཐུགས་བཞེད་གནང་སྟེ་གི་སྦེ་ཏེ་ཨ་ནི་སྦེ་ཨིན་པས། ཐད་རི་བ་རི་འདི་ཏེ་ཧོར་གྱི་བྱ་ཨིན་མས་ཟེར་རོགས་ཀྱིས་ཁུངས་བཀལཝ་ད་ལུ་ཨ་ཁུ་ཁྲོ་ཐུང་འདི་གིས་ཏེ་དེ་སྦེ་སླབ་ཅི་ཟེར་མས། ཏེ་ཧོར་གྱི་བྱ་ག་ཏེ་འོང་ནི་ཟེར། ཏེ་གླིང་དཀར་སྟོད་ཀྱི་བླ་བྱ་ཨིན་པས་ཟེར། ཏེ་ཧོར་གྱི་བྱ་ནཱ་མཁོ་དགོཔ་ར་མེད་ཟེར། ཧོར་གྱི་བྱ་འདི་ང་བཅས་ནཱ་གླིང་དཀར་སྟོད་ལུ་མཁོ་དགོཔ་ར་མེད། འདི་ནཱ་ལུ་གླིང་དཀར་སྟོད་ཀྱི་ལྷ་བྱ་གི་བྱ་གི་སྒྲོ་ཨིན་པས་ཟེར། དེ་ཡང་རྒྱལ་མཚན་ལུ་ཆགས་མི་འདི་ཏེ་གླིང་གི་བྱ་འབད་ནི་འདི་གིས་ཆགསཔ་ཨིན་པས་ཟེར། ད་དེ་ལས་མཇུག་སྒྲོ་ལུ་བལྟ་ས་ཅི་རུང་ར་དེ་ལས་ང་བཅས་དགྲ་ལུ་དོགས་པ་ཟ་ར་མི་དགོ་པས་ཟེར། དེ་དགྲ་ཐད་རི་བ་རི་མེད་པས་ཟེར། ཏེ་གླིང་དཀར་སྟོད་ཀྱི་དཔོན་དེ་ལས་དམག་གི་དམག་དཔོན་ཆ་ཁྱབ་ཐུགས་བདེ་ཏོག་ཏོ་སྦེ་བཞུགས་ཟེར། དམག་གི་སྐོར་ལས་གྲ་སྒྲིག་རྐྱབ་ར་མི་དགོ་ཟེར། ཨ་ཁུ་ཁྲོ་ཐུང་གིས་ཨ་ནི་སྦེ་སླབ་ད་ལུ་དེ་ལས་ཨ་ནི་ཁར་ལུ་ཨ་ཁུ་སྤྱི་དཔོན་ཟེར་མི་འདི་ཨ་ཁུ་ཁྲོ་ཐུང་ཁོ་རའི་གི་སྤུན་ཆ་ཨིན། ད་ཁོང་གཉིས་ད་ཨ་ནི་ཨ་ཁུ་སྤྱི་དཔོན་རྒྱལཔོ་འདི་དགོངསམ་ཁྲེལ་ཏེ་ཡར་ཞུ་ཡི་ལོ་རྒྱུས་མས། ད་བྱ་འདི་ཚུ་གི་ལོ་རྒྱུས་སླབ་མས། ཨ་ཁུ་སྤྱི་དཔོན་གྱིས་དེ་སྦེ་ཞུ་ཡི་ཟེར་མས། ཨ་ཁུ་ཁྲོ་ཐུང་གི་གཏམ་ལུ་ཆ་བཞག་དགོཔ་མེད་ཟེར། ཏེ་ཁོ་འདི་རྒྱུས་ཆ་ང་ཆེ་ཟེར། ཏེ་ཐད་རི་བ་རི་ར་ཧོར་སེར་པོ་གུར་དཀར་རྒྱལ་པོའི་གི་བླ་བྱ་གི་ཨ་ནི་གི་སྒྲོ་འདི་ཨིན་པས་ཟེར། ད་དེ་སྦེ་སྡོད་ལོང་མེད་ཟེར། ད་སྦེ་དེ་སྦེ་སྡོད་ལོང་མེད། ཚང་གི་དོན་དམག་གི་བཀོད་རྒྱ་དང་དམག་འདི་ཚུ་ཚུར་བསྡུ་དགོ་པས་ཟེར། དེ་ལས་ག་ར་གིས་ཨ་ཁུ་སྤྱི་དཔོན་ལུ་ཆ་བཞག་སྟེ་གི་སྦེ་ད་དེ་ལས་ཏེ་གླིང་ཚོ་དྲུག་ཟེར་འདུག་པ། ཨ་ནི་འདི་ཚུ་གི་དམག་འདི་ཚུ་ག་ར་ཚུར་བསྡུཝ་ད་ལུ་ཏེ་གླིང་ལུ་ཏེ་ལྷོ་གནམ་མེད་ས་མེད་མང་མས། གླིང་ལུ་ཏེ་གནམ་མེད་ས་མེད་མི་སྡུག་དྲགས་ཡོད་པའི་ཏེ་ཡོད་པའི་བློ་སེམས་གཅིག་སྒྲིལ་ཡོད་པའི་དེ་འབདཝ་ད་ལུ་གནམ་མེད་ས་མེད་མི་འདི་མི་རློབས་འདི་ཉུང་དྲགས་ཨིན་དོ་མས། ད་ཨ་ནི་གི་སྐབས་ལུ་ད་དེ་ལས་ཏེ་ཨ་ལུ་ ཕོཝ་ནང་ཡོད་མི་གི་ཏེ་ཨ་ལུ་མར་དགོཔ་འགྱོ་མི། དེ་ལས་དེ་དང་བསྟུན་ཏེ་སྦེ་གི་ཨ་ལུ་ཆུང་ཀུ་ཅིག་ནང་སྐྱེས་ཞིནམ་ལས་ལམ་འགྱོ་ཤེས་མ་ཤེས་དགོཔ་འགྱོ་མི། དེ་ལས་ཕོཝ་ནང་ཡོད་མི་གི་ཨ་ལུ། དེ་ལས་ཏེ་ན་ཚ་ཨ་ནི་སྦེ་སྲོག་ལུ་ཐུག་མི་གི་གསུམ་འདི་མ་གཏོགས་ཅིག་ལུ་གཞན་ཕོ་སྐྱེས་ཨིན་ཟེར་མིང་བཏགས་ས་ཅིག་འདི་ཏེ་དམག་ནང་ལུ་འོང་དགོ་ཟེར། ཏེ་བཀོད་རྒྱ་ཡང་ཨ་ནི་སྦེ་བཏང་། དེ་ལས་ཏེ་མི་འདི་རང་རང་སོ་སོ་གིས་ཏེ་ཨ་ནི་སྦེ་ཁ་བཟེད་དེ་གི་སྦེ་འབད་ཞིནམ་ཏེ་དམག་གི་བཀོད་རྒྱ་བཏང་སྟེ་གི་སྦེ་ད་ཨ་ནི་ནང་མདོར་བསྡུས་མས། ད་ཨ་ནི་ཚུ་གི་རྒྱས་བཤད་ག་ར་ལུ་ཨ་ནི་ཧོར་དང་གླིང་གི་སྐབས་ལུ་དམག་རྐྱབ་པ་ག་དེ་སྦེ་ཨིན་ན་ཨ་ནི་གི་རྣམ་ཐར་འདི་ཨ་ནི་ནང་ཐོན་འོང་ལགས། ཨ་ནི་ནང་ཐོན་འོང་། ད་ད་རིས་ནངས་ད་དེ་ཨ་ནི་སྦེ་འགྱོ་ཡི་ཟེར་ལོ་རྒྱུས་ཅིག་ར་ཨིན་པས། ད་ཨ་ནི་སྦེ་ག་དེ་སྦེ་ཨིན་རུང་ར་ཕོ་རྒྱས་དེ་གི་གྲལ་ཁ་ལས་མར་དགོཔ་འགྱོ་མི་འདི་གིས་གཅིག། ཕོཝ་ནང་ཡོད་མི་འདི་གིས་གཉིས། ན་ནི་ཚ་ནི་ཐུག་པ་ཨ་ནི་གསུམ་མ་གཏོགས་ཅིག་ལུ་ཕོ་མིན་མ་ཤེས་ཡོད་ཚད་ཅིག་ལུ་དམག་ལུ་སོང་ཡི་ཟེར་ཨིན་པས་ལགས། ད་དེ་ལས་དེ་ནང་ལུ་དམག་གི་དམག་དཔོན་སྦེ་གླིང་གི་དཔའ་བརྟུལ་30་ཟེར་ཡོད་ཟེར་ཨིན་པས་ལགས། ཨ་ནི་གིས་གཙོ་བྱས་པའི་གི་ཏེ་གླིང་གི་དམག་འདི་ཚུ་ག་དེམ་ཅིག་ར་བསྡོམས་སུ་བཅུག་རུང་ར་དམག་ཁྲི་ཚོ་17་ར་ཨིན་པས་ཟེར་ཨིན་པས། ཏེ་117,000་ར་ཨིན་པས་ཟེར་ཨིན་པས་ལགས། དམག་འདི། དེ་ལས་ཏེ་འདི་ཨ་ནི་ཏེ་གླིང་གི་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་དམག་སྒར་དེ་ལས་དམག་ཡུལ་ཏེ་རྟ་ཐང་ཁྲ་མོ་ཟེར་མི་ད་ཨ་ནཱ་འཛོམས། ད་ཨ་ནཱ་ལས་དམག་གི་བཀོད་རྒྱ་འདི་ཚུ་བཏང་དམག་སྒར་འདི་ཚུ་རྐྱབ་སྦེ་ད་ཨ་ནི་སྦེ་སྡོད་ཅི་ཟེར་མས། ཏེ་ད་ཨ་ནི་ནང་ལས་ཏེ་རིམ་པ་བཞིན་དུ་བརྩམས་ཏེ་གི་སྦེ་ཐང་དམར་པོ་གཞི་གླིང་གོང་མ་ཟེར་མི་འདི་ནང་ལུ་ད་ཨ་ནི་ནང་ལུ་དེ་ལས་ཏེ་ཧོར་གྱི་ཡར་ལས་གླིང་གི་འདི་འོང་སྟེ་གི་སྦེ་དམག་རྐྱབ་འོང་སྟེ་གི་སྦེ་ཏེ་ཧོར་གྱི་ཡུལ་གྱི་དམག་འདི་མ་ཤེས་པའི་དམག་རྐྱབ་ཐོན་མས། དམག་སྒར་རྐྱབ་འོང་སྤུན་ཏེ་ཨ་ནི་ནང་ལུ་ཧོར་གྱི་དམག་སྒར་རྐྱབ་སྟེ་གི་སྦེ་སྡོད་ཅི་ཟེར་མས། ད་ཨ་ནི་ནང་ལུ་ཏེ་ཧོར་གྱི་ཤན་པ་ཟེར་ཧོར་གྱི་ཤན་པ་དམག་དཔོན་གནམ་མེད་ས་མེད་ཏེ་900་འདུག་ཟེར་མས། དེ་ལས་ཏེ་དམག་ཨ་ནི་ནང་ལུ་དམག་ཐེངས་མ་གཅིག་འོང་མི་ནང་ལུ་དམག་མི་ར་160,000་འདུག་ཟེར་ཨིན་མས་ལགས། དམག་160,000། དོ་རུང་དེ་གིས་མ་ཚད་པར་རྒྱབ་ལས་མར་ལུ་ཏེ་འོང་ཆོག་ཆོག་སྦེ་ད་ཨ་ནི་སྦེ་གྱངས་ཁ་མེད་པའི་དམག་ཅིག་འདུག་ཟེར་ཨིན་མས་ལགས། ཏེ་ཨིན་རུང་ར་ད་ཨ་ནི་ནང་ལུ་ཏེ་དམག་ལུ་ཏེ་དང་པ་ར་ཏེ་ད་རེས་ནངས་པ་བཟུམ་སྦེ་ཀྲོབ་མདའ་དང་དེ་ལས་ཏེ་བམ་ཨ་ནི་ཚུ་འཕྲུལ་ཆས་ཀྱི་ཐོག་ལས་རྐྱབ་ནི་མེན་པར་མི་སྒེར་དང་སྒེར་གྱིས་སྦེ་རྐྱབ་དགོ་ནི་དེ་གིས། དེ་ལས་ད་ཨ་ནི་ཏེ་མི་སྒེར་དང་སྒེར་སྦེ་ཕྱེ་དགོ་ནི་དེ་གིས་ཏེ་ཕོ་དཔའ་བོ་ཨིན་ན་མེན་ན་ཨ་ནཱ་བལྟ་དགོ་ནི་དེ་གིས་ཏེ་ད་ཨ་ནི་གི་གླིང་གི་དམག་གི་གྲལ་ཁ་ལས་ཏེ་ལྟ་མ་དང་པ་དང་པ་འདི་ད་ལྟོ་ཧོར་ལུ་ཏེ་དམག་རྐྱབ་ད་ལུ་ད་རྟེན་འབྲེལ་མ་འཁྲུལ་ནི་གི་དོན་དུ་ལུ་དེ་ལས་དང་པ་ར་ཨ་ནི་ཚ་ཞང་འདན་མ་བྱང་ཁྲ་ཟེར་མི་འདི་གླིང་གི་དཔའ་བརྟུལ་ཡོད་ན་མེན་ན་ཨ་ནི་བྱོན་ཏེ་གི་སྦེ་ཧོར་གྱི་དམག་གི་སྦུག་ལུ་ཁོ་ར་གཅིག་གིས་དེ་ལས་ཏེ་སྤྱང་ཀི་གིས་ལུག་གི་སྦུག་ལུ་འཛུལ་དཀྲུག་དོ་བཟུམ་སྦེ་ཏེ་ཧོར་གྱི་དམག་འདི་ཨ་ནི་དཀྲུགཔ་ད་ལུ་ཏེ་ཧོར་གྱི་ཤན་པ་རྨེ་རུ་རྩེ་ཟེར་མི་ཅིག་ཡོད་པས་ལགས། ད་ཨ་ནི་གི་གཏམ་རྒྱུད་འདི་ཁོང་གཉིས་ཀྱི་དམག་འཛིང་མི་གི་སྐབས་ཀྱི་འཛིང་ཐངས་འདི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ། ང་བཅས་ར་སྐྱེས་པ་དཔའ་བོ་འདི་ཚུ་གིས་ཕོ་དཔའ་བོ་འདི་ཚུ་གིས་དེ་ལས་ཏེ་ཨ་ནི་གི་རོགས་ང་བཅས་ར་བཟུམ་ཅིག་འབད་བ་ཅིན་དཔའ་ཡི་གི་རྟགས་མ་དཔའ་ཡི་སྙིང་སྟོབས་དཔའ་ཡི་གི་དཔའ་རྩལ་ག་དེམ་ཅིག་ཡོད་ག་ཨ་ནི་གི་དཔེ་འདི་ད་ཨ་ནི་ཁོང་གཉིས་ཆ་སྟོན་མི་འདི་ཤན་པ་རྨེ་རུ་རྩེ་ཟེར་མི་འདི། ཤན་པ་རྨེ་རུ་རྩེ་ཟེར་མི་འདི་གནམ་མེད་ས་མེད་ཁོ་སྐྱེས་ནས་ཡང་ཧོར་ལུ་སྐྱེས་ཅི། གནམ་མེད་ས་མེད་སྡུག་དྲགས། ཁོ་གི་གདོང་འདི་ས་དང་རྡོ་གིས་བཟེད་ཚུགས་པར་ལཱ་ཁག་ཡོད་ཟེར་མས། ཁོ་གུར་དཀར་གྱི་འོག་ལས་ཨིན། དེ་འབདཝ་ད་གུར་དཀར་རྒྱལཔོ་འདི་ཁོ་ལུ་འདྲོག་པས། ཏེ་དེ་འབདཝ་ད་ལུ་ཁོ་ཡང་རོགས་གླིང་ལུ་དགའ་མི་མི་ཅིག་ཨིན། ཨ་ནི་ཧོར་གུར་དཀར་འདི་གི་ཕྱག་བཞེས་ངན་པ་བརྩམས་ཏེ་གི་སྦེ་སེང་ལྕམ་འབྲུག་མོ་ཡར་འཕྲོག་འཕྱོག། དེ་ལས་ཏེ་གླིང་ལུ་དམག་རྐྱབ་ནི་འདི་ཁོ་ནང་སྐོར་ལས་མ་པ་ལས་ར་མ་དགའ་མི་འདི་ཨིན། ཏེ་ཨིན་རུང་ཏེ་གོངམ་དང་འོགམ་འབད་ནི་འདི་གིས་འགྱོ་མི་བཏུབ་པས། ཏེ་ཁོ་གིས་ལོག་ཅི་ར་ཞུ་ནི་འདུག་པ། ཨ་ནི་ཧོར་གྱི་ཕྱི་ཁ་ནས་མེན་པར་གླིང་ལུ་དམག་རྐྱབ་ནི་འདི་ལེགས་ཤོམ་མེན་སྨ་རེ་ཟེར། ནམ་རྒྱུན་ཧོར་འདི་གླིང་གི་ལག་པར་ཤི་ར་ཤི་འོང་ཟེར། གླིང་གི་ལག་པར་ཤོར་ར་ཤོར་འོང་ཟེར་ག་དེ་སྦེ་སླབ་རུང་ཧོར་གུར་དཀར་སྒོམ་ཁྲི་རྒྱལཔོ་གུར་དཀར་འདི་མར་ལས་ཡར་ད་ཞུ་མི་འདི་གསན་མི་བཏུབ་པས། ད་ཨ་ནི་ང་བཅས་ར་ལྟག་ལས་བཞུགསཔ་ད་ཏེ་འོག་ལས་ལེགས་ཤོམ་སྦེ་ཞུ་མི་འདི་མ་གསན་པ་ཅིན་ཏེ་རོགས་ཨ་ནི་སྦེ་མས། ཏེ་ཤན་པ་འདི་གིས་རྩ་ལས་གསན་མ་བཏུབ་རུང་ཏེ་ཧོར་གུར་དཀར་གྱི་དབང་ཚད་ནང་སྦེ་འགྱོ་སྟེ་ཨ་ནི་སྦེ་དམག་རྐྱབ། ད་ཨ་ནི་སྦེ་སྡོདཔ་ད་ལུ་ཏེ་འདན་མ་འདི་དང་གུར་དཀར་འདི་གཅིག་ཁར་ཨ་ནི་སྦེ་ཤན་པ་ཐུགཔ་ད་ལུ་ད་ཨ་ནི་སྦེ་རིམ་པ་བཞིན་དུ་ལོ་རྒྱུས་གནམ་མེད་ས་མེད་ཡོད། ད་དེ་ཞུ་མི་དགོ་པས། མཐའ་མཇུག་དེ་ལས་ཏེ་ཤན་པ་འདི་མ་ཤི། མཐའ་མཇུག་ལུ་ཏེ་ཨ་ནི་ཤན་པ་འདི་དང་འདན་མ་འདི་གཅིག་ཁར་ཐུགཔ་ད་ལུ་ཏེ་ཤན་པ་གི་རྐངམ་ལས་ཡར་སྤོ་བཀོ། དེ་ལས་ཏེ་ཤན་པ་གི་རྐངམ་ལས་འདི་ལུ་ཏེ་གི་སྐྱ་ཐོད་ཨ་ནི་སྐྱ་གི་ཐོདཔ་བཙུགས་པའི་གི་ལོ་རྒྱུས་འདི་ཚུ་ལེ་ཤ་ཡོད། ད་ཨ་ནི་སྦེ་རྟགས་མ་འདི་ཨ་ནི་སྦེ་ཐོབ་ཅི་ཟེར། དེ་གི་རྒྱབ་ཁ་ལུ་རྒྱ་ཚ་ཞལ་དཀར་བྱོན། དེ་ལས་ཏེ་ཧོར་འདི་ཚུ་གནམ་མེད་ས་མེད་ཧོར་གྱི་དམག་བཅོམ་མི་གི་ལོ་རྒྱུས་ཨིན་པས་ལགས། དེ་ལས་ཏེ་རྟ་དང་དམག་འདི་ཚུ་གླིང་ལུ་རྟགས་མ་ཐོབ་པའི་གི་ལོ་རྒྱུས། དེ་ལས་དེ་གི་ཤུལ་མ་ལུ་དེ་ལས་ཏེ་ཉ་ཚ་ཟེར་མི་འདི་ཏེ་ཨ་ཁུ་ཁྲོ་ཐུང་གི་བུ་ཨིན་ལགས། ཨ་ནི་སྲས་ཨིན། ཨ་ནི་གནམ་མེད་ས་མེད་གླིང་ལུ་ཡོད་ན་མེད་ན་ཅིག་ཨིན། ཨ་ནི་འགྱོ་ནི་འབདཝ་ད་ལུ་ དེ་ལས་ཏེ་ཨ་ཁུ་ཁྲོ་ཐུང་གིས་བཏང་མ་བཏུབ་ཟེར་མས། ཝའི་ངེ་གི་བུ་འདི་དམག་ལུ་བཏང་ད་པ་ཅིན་ཧོར་གྱི་དམག་ནང་ཤི་འོང་ཟེར་མནོ་བསམ་བཏང་ཨ་ཁུ་ཁྲོ་ཐུང་གིས་དེ་ལས་ཏེ་ཁོ་གླིང་ལུ་རྩ་ལས་བཤའ་མི་ཚར་བར་དེ་ལས་ཏེ་ཁོ་གིས་ཐབས་ཤེས་བགྱིས་ཏེ་གི་སྦེ་དེ་ལས་ཏེ་མགུ་སྐོར་རྐྱབ་སྟེ་གི་སྦེ་ད་རིས་གཏང་མ་ལེན་པར་ང་འགྱོ་ནི། ངེ་གི་བུ་འདི་མེན། ངེ་གི་བུ་འདི་གི་ཚབ་མ་ང་ར་འགྱོ་ནི་ཨིན་ཟེར། བསམ་མས། དེ་ལས་ཏེ་ཁོ་གིས་མེནམ་ཨིནམ་བཟུམ་ངག་གི་འབྲུ་དུ་ཏེ་བྲིས། ད་ཨ་ནི་སྦེ་བཟོ་ཡི་ཤུལ་དེ་ལས་ཏེ་ཨ་ཁུ་ཁྲོ་ཐུང་གིས་ཏེ་ནཱ་ལས་གླིང་གི་དཔའ་བརྟུལ་འདི་ཚུ་གདོང་ཁ་ལུ་ཏེ་ཁས་བླངས་སྦེ་ཁོ་གིས་ཨ་ནི་སྦེ་བླུ་ནི་བསད་ནི་བརྡུང་ནི་བཅའ་ནི་ཟེར་གསུངས་སྦེ། དེ་འབདཝ་ད་ལུ་ཁོ་གིས་ནཱ་ལས་ཕར་འགྱོཝ་ད་ལུ་ཙང་བཏང་འགྱོ་ཡི་ཤུལ་ཏེ་ཁོ་དམག་རྐྱབ་པར་ནཱ་ལས་ཕར་འབད་ས་ཨ་ནི་སྦེ་ཡར་སོ་བས། ཕར་ལྷོད་པའི་སྒང་ལས་དེ་ལས་ཏེ་རྟ་ཁ་ལས་མར་བབས། ཁོ་གུར་དཀར་འདི་ལུ་ཏེ་ཆང་དབང་བཅའ། དེ་ལས་ཏེ་ཁོ་རའི་གི་ནི་ནང་གི་ནང་རྟེན་ཡོད་ན་མེད་ན་ཤེལ་གྱི་མཆོད་རྟེན་རྩེ་ལྔ་འབད་མི་ཅིག་ཡོད་ཟེར་མས་པ་ལགས། ཨ་ནི་ཤེལ་གྱི་མཆོད་རྟེན་མར་ལས་གཟུགས་ཅིག་སྦེ་ཡར་འགོ་ཐོག་རྩེ་མོ་ལྔ་འབད་མི་ཅིག། ཨ་ནི་ཧོར་གུར་དཀར་རྒྱལ་པོའི་གི་ཕྱག་མཇལ་སྦེ་ཕུལ། དེ་ལས་ཏེ་ཧོར་གུར་དཀར་རྒྱལ་པོ་ལུ་སྐྱབས་ཞུ། དེ་ལས་ཏེ་ཁོ་གིས་ཡང་ལྟོ་ཚང་བསྡོམས་ཁོང་གཉིས་མར་གླིང་ལུ་ཨ་ནི་སྦེ་ཏེ་དམག་རྐྱབ་ད་ལུ་ས་གོ་ཨ་ནི་ལུ་འོང་དགོ་ཟེར། ཏེ་ཨ་ནི་སྦེ་ཨ་ནི་སྦེ་ཨ་ནི་སྦེ་འོང་ཟེར། ཨ་ནི་གི་གདོང་ལེན་ཁྱོད་ཀྱིས་རྩ་ལས་འབད་མི་ཚུགས་ཟེར། དཔེར་ན་རྒྱ་ཚ་ལོ་འདན་མ་ལོ་དགའ་བདེ་ལོ་སེང་སྟག་ཨ་དོམ་ལོ་ཟེར་འདུག་པ། གླིང་གི་དཔའ་བརྟུལ་ཨ་ནི་འདི་ཚུ་ལུ་ས་འབད་དགོ་ཟེར། ཨ་ནི་འདི་ཚུ་ལུ་ག་གིས་ཐུབ་མི་ཚུགས་ཟེར། དེ་ལས་ཏེ་དམག་ལུ་འོངམ་ད་ལུ་ལམ་ཨ་ནི་ཁ་ཐུག་ལུ་སྦེ་འོང་དགོ་ཟེར། ཨ་ནི་ཁ་ཐུག་ལུ་སྦེ་འགྱོ་དགོ་ཟེར། ཨ་ནི་ཚུ་པུ་ར་ཇུས་ཅིག་ནང་ཁོ་གིས་ཨ་ནི་སྦེ་ཏེ་ཁོ་གུར་དཀར་ལུ་ད་ཏེ་མ་འོངས་པ་ནང་ལུ་དམག་འདི་ཧོར་རྒྱལ་སོང་པ་ཅིན་ཨ་ཁུ་ཁྲོ་ཐུང་གིས་གླིང་གི་དམག་དཔོན་བཀལ་ནི་སྦེ་མེན། གླིང་གི་རྒྱལཔོ་འདི་ཁོ་བཀལ་ནི་སྦེ། ཨ་ནི་སྦེ་ཁོང་གཉིས་ཁ་བཟེད་སྦེ་དེ་ལས་ཏེ་ཨ་ཁུ་ཁྲོ་ཐུང་གིས་ནང་གི་བློ་ཕྱེ་སླབ། ནང་གི་གསང་བ་ཕྱེ་སླབ། ཨ་ནི་བཟུམ་སྦེ་འབད་སྦེ་དེ་ལས་ཏེ་ཕྱི་རུ་ཁམས་མར་ལོག་འོངམ་ད་ལུ་ཨ་ཁུ་ཁྲོ་ཐུང་འདི་གིས་ད་རེས་ཁོ་གིས་དམག་རྒྱལ་སོ་ཟེར། དེ་ལས་ཡར་ལས་དམག་བསད་བསད་པའི་གི་རྟ་ཨིན་ཟེར། ཏེ་རྟ་འདི་ཡར་ལས་མར་ཏེ་རོགས་ཀྱིས་ཁོ་ལུ་བྱིན་བཏང་དཔ་མས། ཏེ་ཁོང་གཉིས་ལྟོ་ཚང་བསྡོམས་ཏེ་གི་སྦེ་ཨ་ནི་སྦེ་འོང་ཡི་ཟེར། ཏེ་གཏའ་མ་མེན་ཟེར་མས། ཨ་ནི་འདི་ཨིན་མི་མེན་མི་ཨིན་ཟེར་དཔ་ཁོ་གིས་ཨ་ནི་སྦེ་ཤོབ་རྐྱབ་སྟེ་གི་སྦེ་གླིང་གི་ད་ཨ་ནི་སྦེ་ཇོ་བོ་ཕྱི་ནང་ཨ་ནི་སྦེ་འགྱོ་ཡི་ཟེར་ལགས། དེ་ལས་ཏེ་ནི་གི་ནངས་པ་ཨ་ནི་གེ་སར་ཁོ་རའི་གི་ནུ་གཅུང་ད་སྣང་ངུ་ཨ་བརྟན་ཟེར་མི་འདི་ཨ་ནི་གིས་ཏེ་ཁོ་ཡང་དགུང་ལོ་ཆུང་ཀུ་དཔའ་བོ་འབད་ནི་འདི་གིས་དེ་ལས་ཏེ་ཁོ་གིས་འགྱོ་ནི་ཟེར་ཉན་མ་བཏུབ་པར་ག་གིས་བཀག་རུང་ཉན་མ་བཏུབ་ད་ལུ་ད་ཨ་ནི་གི་ལྷོ་ལུ་ཧོར་གྱི་དམག་དཔོན་ཨ་ང་ཐེབས་དྲུག་ཟེར་མི་ཅིག་ཡོད་པས། ཨ་ནི་གིས་མདའ་རྐྱབ་ཐེངས་ཅིག་ནང་ལུ་མདའ་འཐེན་ཐེངས་ཅིག་ནང་ལུ་མདའ་དྲུག་བཏབ་ཅིག་སྦེ་རྐྱབ་ཚུགས་པས། ད་ཁོ་གིས་ཨ་ནི་གིས་སྦེ་མདའ་རྐྱབ་སྟེ་གི་སྦེ་ཨ་ནི་བསད་ད་ཡི་ཟེར། ཨ་ནི་གི་ཉིནམ་ལས་འགོ་བཙུགས་ཏེ་གི་སྦེ་གླིང་ལུ་སྟབས་མ་བདེ་བའི་གི་ཉིནམ་དེ་ལས་ཏེ་ལྟས་ངན་པ་འདི་ཨ་ནི་ལས་ཤར་ཡི་ཟེར་མས། ཨ་ནི་སྣང་ངུ་ཨ་བརྟན་འདི་ཧོར་ལུ་ཤོར་ཡི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཨ་ནི་གི་སྣང་ངུ་ཨ་བརྟན་ཧོར་ལུ་ཤོར་དགོ་མི་གི་རྩ་བ་འདི་ཨ་ཁུ་ཁྲོ་ཐུང་ལུ་ཐུག་པས་ཟེར་ན། ཨ་ཁུ་ཁྲོ་ཐུང་གིས་ནངས་པ་ཨིན་ཅི་མིན་ཅི་ཨ་ནི་དམག་ལུ་ཁོ་བཏང་དགོ་ཟེར་ཨ་ནི་སྦེ་ཞུ་སྟེ་ཨ་ནི་གི་རྩ་བ་འདི་ཨ་ཁུ་ཁྲོ་ཐུང་ཨིན་ཟེར། སྣང་ངུ་ཨ་བརྟན་ཧོར་ལུ་ཤོར་དགོ་མི་གི་རྩ་བ་ཨ་ཁུ་ཁྲོ་ཐུང་ཨིན། གླིང་གི་ཇུས་ཕྱི་ནང་འགྱོ་མི་ཨ་ཁུ་ཁྲོ་ཐུང་ཨིན་ཟེར། ད་ཨ་ནི་སྦེ་ཏེ་ཨ་ནི་སྦེ་ཞིབ་དཔྱད་ཀྱི་ལོ་རྒྱུས་ཡོད་ཟེར་མས། ད་ད་ལྟོ་ཡོད་ཚད་ཅིག་འདི་ནང་ཞུ་མི་ཚར་ཟེར་མས། དོ་རུང་ནཱ་ལས་ཕར་ལེ་ཤ་ཞུ་ནི་ཡོད་ཟེར་ཨིན་པས་ལགས། ག་དེ་སྦེ་སྨོ་ཟེར་བ་ཅིན་གི་དཔའ་བརྟུལ་རེ་རེ་གིས་ཧོར་གྱི་དམག་བཅོམ་བཅོམ་རྩིས་དང་གྲངས་མེད་ཟེར་མས། གཏའ་མ་ལེན་ནི་པ་གི་རྩིས་དང་གྲངས་མེད་ཟེར་མས། ཏེ་ཨ་ནི་གི་རྨ་ཆུ་ཟེར་མི་ཅིག་ཡོད་དོ་མས་པ། ཆུ་གནམ་མེད་ས་མེད་ཆུ་སྦོམ་ཅིག་ཡོད་དོ་མས། ང་བཅས་ཀྱི་སྤུ་ན་ཁ་གཙང་ཆུ་ལོ་ལྟར་སུམ་ཐང་གི་སྦོམ་སྦེ་གི་ཆུ་ཅིག་ཨིན་མས། ཨ་ནི་ནང་ལུ་ཏེ་ཨ་ནི་གི་ཚུ་ཁ་དང་ཨ་ནི་ནང་ལས་ཏེ་གླིང་གི་དཔའ་བརྟུལ་འདི་ཚུ་གིས་ཧོར་གྱི་དམག་སྒུག་ཞིནམ་སྦེ་ཧོར་གྱི་དམག་འབུམ་འབུམ་སྦེ་ཨ་ནི་ཆུ་ནང་ལུ་བསད་དེ་གི་སྦེ་ཨ་ནི་ཆུ་འདི་ལན་ཐེངས་བདུན་ཁྲག་ལུ་འགྱུར་བཏང་ཡི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཧོར་གྱི་དམག་དེ་ལས་ཏེ་ཚུར་འབུམ་16་འོང་མི་འདི་ནང་ལས་དེ་ལས་ཏེ་དམག་ཚར་གཅིག་མཚམས་འཇོག་བཞགཔ་ད་ལུ་ཕར་འགྱོཝ་ད་ལུ་དམག་འབུམ་9་ཁར་ལྷོད་སོ་ལོ་ཟེར་ཨིན་པས་ལགས། དེ་ལས་ཏེ་ཤན་པ་900་ཡོད་སའི་ཁ་ལས་ཤན་པ་800་གྱངས་ཁ་ར་མེདཔ་བཟོ་སྟེ་གི་སྦེ་ཤན་པ་100་དེ་ཅིག་ཁར་ལྷོད་སོ་ལོ་ཟེར་ཨིན་པས་ལགས། ཨ་ནི་ཚར་ཁྱབ་གླིང་གི་གཏའ་མ་ཨིན་ཟེར་ཨིན་པས་ལགས། གླིང་གི་དཔའ་བརྟུལ་འདི་ཚུ་གིས་གླིང་གི་རྒྱལ་ཁབ་འདི་གི་མནོ་བསམ་བཏང་གླིང་གི་རྒྱལ་རྒྱུད་འདི་ལུ་མནོ་བསམ་བཏང་ཨ་ནི་སྦེ་ཕྱག་ཞུ་ཡི་ཟེར་ཨིན་པས་ལགས། འདི་ར་མ་ཚད་ཏེ་གླིང་གི་དཔའ་བརྟུལ་གཞན་དང་གཞན་ནི་དོ་རུང་ཏེ་ཚ་ཞང་འདན་མ་བྱང་ཁྲ་དཔའ་བོ་སེང་སྟག་ཨ་དོམ་ཏེ་དགའ་བདེ་ཆོས་སྐྱོང་བེར་ནག་དེ་ལས་ཏེ་དར་འཕེན་དུག་གི་སྡོང་པོ་ཟེར། དེ་ལས་ཏེ་གསེར་པའི་ཉི་འབུམ་ཟེར། དེ་ལས་སྟག་རོང་དཔོན་གྱི་ཨ་ནི་དམག་འདི་ཚུ་གིས་བརྩིས་པའི་གི་དེ་ལས་ཏེ་ཁོང་ཆ་ཁྱབ་ཀྱིས་དེ་ལས་ཏེ་ཧོར་གྱི་དམག་ལས་གཏའ་མ་ལེན་ནི་གྱངས་ཁ་མེད་ཟེར་ཨིན་པས་ལགས། ཨ་ནི་ཚུ་གིས་ཧོར་གྱི་དམག་འདི་ལུ་གདོང་དྲང་དྲང་སྦེ་ར་ཨ་ནི་སྦེ་ཟེར་མས། ཨིན་རུང་ར་མཐའ་མཇུག་མཐའ་མཇུག་ལྷོདཔ་ད་ལུ་ཨ་ཁུ་ཁྲོ་ཐུང་གི་ཇུས་ངན་པ་ནང་གི་གསང་བ་ཕྱི་ཁར་སླབ། དེ་ལས་ཏེ་ཕྱི་ཁ་གི་སྟབས་བདེ་ཏོག་པུ་ར་ཁོ་གིས་ལེན། ད་ཨ་ནི་སྦེ་དེ་ལས་ཁོ་གིས་ཨ་ནི་ལུ་བརྟེན་ཏེ་གི་སྦེ་འབད་ཞིནམ་ཅིག་ དེ་ལས་ཅིག་ཧོར་གྱི་དམག་འདི་མང་ར་མང་། ག་དེམ་ཅིག་བསད་རུང་རྫོགས་ནི་མེད། ག་དེམ་ཅིག་བཅོམ་རུང་རྫོགས་ནི་མེད། གླིང་གི་དམག་འདི་ཉུང་ར་ཉུང་མི་གི་སྟབས་ཀྱིས་སྦེ་འབད་ཞིནམ་དེ་ལས་མངམ་འདི་ཉུངམ་གིས་མ་ཐལ་བར་དེ་ལས་ཨ་ནི་སྦེ་དེ་ལས་ཏེ་ཧོར་གྱི་དམག་གླིང་ལུ་ཤོར་ཅི་ཟེར་ཨིན་པས་ལགས། ཧོར་གྱི་དམག་ཏེ་གླིང་ལུ་ཤོར་ཏེ་གི་ཨ་ཁུ་ཁྲོ་ཐུང་གིས་ལམ་སྟོན་ལམ་ནི་སྦེ་ཨ་ནི་སྦེ་འབད་ང་ལས་དང་པ་ར་དེ་ལས་སྟག་དམར་གྱི་ཆུ་ནས་ཟེར་ཨ་ནི་འདི་ཚུ་བཅད་དེ་གི་སྦེ་ལམ་བཀག་པའི་ལོ་རྒྱུས་ཨིན་པས་ལགས། དེ་ལས་ཏེ་དགའ་བདེ་གི་དམག་ཕྱེད་ཀ་རྐྱབ་ཨ་ནི་སྦེ་ལུས། དེ་ལས་ཏེ་སྨུག་པོ་གདོང་གི་བྱ་མཁར་ཟེར་ཏེ་ཨ་ནི་ཁོང་ཡར་ལས་མར་སྦེ་རྒྱལ་རྒྱུད་སྨུག་པོ་གདོང་གི་རྒྱལ་རྒྱུད་ཟེར་མི་འདི་གིས་རོགས་ང་བཅས་བཟུམ་ཅིག་འབད་བ་ཅིན་ད་ཨ་དེམ་ཅིག་འདུག་པ། ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་བདེ་ཆེན་ཕུག་གི་ལྷ་ཁང་བཟུམ་མའི་གི་ཨ་ནི་གནམ་མེད་ས་མེད་ལྷ་ཁང་མེད་ཐབས་མེད་ཁྱིམ་བཟུམ་ཁྱིམ་རྙིངམ་ཨ་ནི་བཟུམ་གྱི་རྒྱུད་པ་འོང་ས་གི་ཨ་ནི་འདི་བཤིག་བཏང་། དེ་ལས་ཏེ་གེ་སར་གྱི་ཕོ་བྲང་སེང་འབྲུག་སྟག་རྩེ་ཟེར་མི་འདི་གི་རྒྱལ་མཚན་འདི་ཚུ་བཀྲུམ་བཅག། ཕོ་བྲང་འདི་ཚུ་བཤིག། དེ་ལས་ཏེ་དེ་ནང་ལས་དེ་ལས་ཏེ་མེ་ཏོག་བཟུམ་མའི་གི་སེང་ལྕམ་འབྲུག་མོ་འདི་དེ་ལས་ཏེ་གླིང་ཨ་ནི་ཧོར་ལུ་འཁྱིད་ཡར་སོ་ཡི་ཟེར་ཨིན་པས་ལགས། ཏེ་གེ་སར་ཤ་རའི་ཕོ་རྒནམ་འབུམ་པའི་གདུང་དང་ཕ་རྒྱ་ཚ་ཞལ་དཀར་འདི་དེ་ལས་ཏེ་ཧོར་གྱི་ལག་པར་ཤོར་སོ་ཡི་ཟེར་ལགས། ད་ཨ་ནི་མཇུག་མཇུག་ལུ་གཞན་ཧ་ལམ་ཅིག་དེ་ལས་ཏེ་གླིང་འདི་ཡོད་མ་པ་ལས་ར་བཅོམ་བཏང་ནི་མས། ཨིན་རུང་ཏེ་གུར་དཀར་རྒྱལཔོ་འདི་གི་མནོ་བསམ་འདི་སེང་ལྕམ་འབྲུག་མོ་འདི་ཐོབ་པ་ཅིན་བཏུབ་ཟེར་གྱི་མནོ་བསམ་བཏང་སྟེ་གི་སྦེ་ད་ཨ་ནི་མཐའ་མ་མཐའ་མ་དེ་ལས་ཏེ་ཕོ་བྲང་སེང་འབྲུག་སྟག་རྩེ་ནང་ལས་སེང་ལྕམ་འབྲུག་མོ་འདི་ཁོ་གིས་ཐོབ་ཅིན་ད་ཨ་ནི་གིས་བཏུབ་ཟེར། གེ་སར་ཁོ་ར་མིན་འདུག། ང་ལུ་དགོ་མི་འདི་སེང་ལྕམ་འབྲུག་མོ་འདི་ཨིན་ཟེར། ད་ཨ་ནི་ལས་འཁྱིད་སྦེ་དེ་ལས་ཏེ་མི་འདི་ཚུ་མ་བསད་པར་དེ་ལས་ཏེ་ཁྱིམ་འདི་ཚུ་བརྡལ། གེ་སར་གྱི་ཕོ་བྲང་འདི་ཚུ་བརྡལ། དེ་ནང་ལུ་ཅ་ལ་ཁག་ཆེ་ཏོག་ཏོ་འདི་ཚུ་འཐུ་འབག་སྦེ་ཨ་ནི་སྦེ་དམག་འགྱོ་འགྱོཝ་མས། ད་ཨ་ནི་གི་སྐབས་ལུ་དེ་ལས་ཏེ་དེ་ནང་ལུ་ཁྱིམ་འདི་ཚུ་ག་ཅི་དང་ག་ཅི་བརྡལ་ཡི་ག། ད་ཨ་ནི་སྦེ་དེ་ལས་བཟོ་བའི་ལོ་རྒྱུས་ཨིན་པས་ལགས། ད་དེ་ལས་ཏེ་དེ་ཚུ་གི་ལོ་རྒྱུས་སླབ་སྟེ་གི་སྦེ་ཏེ་ད་ལྟོ་ཡང་སླབ་རུང་སྐྱོན་འདི་ཨིན་མས། མིག་ཏོ་ནང་ལས་མར་ཡང་མིག་ཆུ་དེ་ལས་མེན་པར་ཁྲག་གི་མིག་ཆུ་འདི་ཚུ་ཨ་ནི་སྦེ་བབས་ཨིན་པས་ཟེར་གྱི་ལོ་རྒྱུས་འདི་ཚུ་ཞུཝ་ཨིན་པས། ད་རུང་དེ་གིས་ག་ཏེ་ཚད་ནི་ཟེརཝ་མས་ལགས། གླིང་གི་ཡོད་པའི་གི་རྒྱུ་ནོར་གླིང་ལུ་ཡོད་པའི་གི་ནང་རྟེན་ཨ་ནི་འདི་ཚུ་ནང་རྟེན་བཞག་སའི་གི་གཏེར་མཛོད་རིན་ཆེན་སྤུངས་པ་ཟེར་མི་འདི་ནང་ལུ་ཏེ་ང་བཅས་ར་གི་སྐུ་རྟེན་གསུང་རྟེན་གྱི་ནང་རྟེན་ནང་ལས་གསེར་གྱི་སྐུ་སྟོན་པ་ཤཱཀྱ་ཐུབ་པའི་གི་སྐུ་ཡོད་ཟེར་མས། དེ་ལས་ཏེ་དངུལ་གྱི་བྱམས་པ་མགོན་པོ་གི་སྐུ་ཨ་ནི་འདི་ཚུ་པུ་ར་ཧོར་གྱི་ཨ་ནི་ཏེ་འབག་ཤི་ཟེར་མས། དེ་ལས་ཏེ་ཡ་ལུ་འདི་ཚུ་ཨ་ནི་འབག་ཡ་ལུ་དེ་ལས་ཏེ་དམག་མི་འདི་ཚུ་ཧོར་གྱི་དམག་མི་འདི་ཚུ་ལུ་བགོ་བཤའ་རྐྱབ། དེ་ལས་ཨ་ནི་སྦེ་བྱིན་བཏང་ད་ཡི་ཟེར་ཨིན་པས་ལགས། དེ་ལས་ཏེ་གླིང་གི་ནང་རྟེན་ཡོད་ན་མེད་ན་དེ་ལས་ཏེ་སངས་རྒྱས་ག་ཅི་ལོ་སངས་རྒྱས་དུས་གསུམ་གྱི་སངས་རྒྱས་ཀྱི་སྐུ་ཐང་གནམ་མེད་ས་མེད་བདེ་ལྡན་གནམ་མེད་ས་མེད་གླིང་ལུ་ཡོད་ན་མེད་ན་རྩ་ཆེ་དྲགས་ཨ་ནི་འདི་ཚུ་དེ་ལས་ཏེ་མར་བཏོན། དེ་ལས་ཨ་ནི་ཤན་པ་རྒྱལ་པོ་འདི་གིས་ཤན་པ་རྨེ་རུ་རྩེ་འདི་གིས་དེ་ལས་ཏེ་ངོམ་སྟོན་འདི་གིས་སྦེ་ཁོ་གི་ཨ་བོ་འོག་ལས་བཙུགས་ཁོ་གི་རྟེན་སྦེ་འཐེན་སྦེ་ཨ་ནི་སྦེ་སྡོདཔ་ཨིན་པས་ཟེར་ཨིན་པས་ལགས། དེ་ལས་ཏེ་གྲི་གུ་སྣང་བ་དོན་ལྡན་ཟེར་མི་ཅིག་ཡོད་དོ་མས། ཏེ་གླིང་དཀར་སྟོད་ཀྱི་ནང་རྟེན་ཡོད་ན་མེད་ན་རྩ་ཆེན་གྱི་གྲངས་སུ་མས། ཨ་ནི་འདི་ཏེ་གེ་སར་རྒྱལཔོ་གིས་མེན་གེ་སར་རྒྱལཔོ་མེན་པར་ཧོར་གུར་དཀར་འདི་གིས་ཨ་ནི་བང་མཛོད་ནང་ལས་དེ་ལས་མར་བཏོན་མི་ཤུལ་ད་ཨ་ནི་ཁོ་གི་ཞག་ཉལ་ས་གི་གདན་སྦེ་ཅིག་ཨ་ནི་ཁར་ཞག་ཉལ་ཨ་ནི་སྦེ་སྡོདཔ་ཨིན་པས་ཟེར་ཨིན་པས་ལགས། དེ་ལས་དེ་ནང་ལུ་ཏེ་མགོན་ཁང་ནང་གི་དར་ནག་མགོན་པོ་རང་བྱོན་ཟེར་དར་ནག་ཁ་ལུ་ཡེ་ཤེས་མགོན་པོ་རང་བྱོན་གྱི་དེ་ལས་ཏེ་ཨ་ནི་སྐུ་ལྷ་ཡོད་དོ་མས། ཨ་ནི་འདི་ཚུ་དེ་ལས་ཏེ་ཧོར་གྱི་ཤན་པ་འདི་ཚུ་དང་གུར་དཀར་རྒྱལཔོ་གིས་ཏེ་རྐངམ་འོག་ལུ་བཙུགས་ཏེ་གི་སྦེ་ཏེ་བཙོག་ཨ་ནི་སྦེ་འབད་ཡི་ཟེར། དེ་ལས་ཏེ་དོ་རུང་འཕགས་པ་སྤྱན་རས་གཟིགས་ཀྱི་སྐུ་དུང་རྒྱུ་དུང་ལས་གྲུབ་པའི་གི་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་དེ་ལས་ཏེ་སྐུ་དང་ཨ་ནི་ཚུ་ཡོད་ཟེར་མས། ཨ་ནི་འདི་ཚུ་ག་ར་དེ་ལས་ཏེ་ཆག་གྲུམ་ཨ་ནི་སྦེ་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་དང་ཕུ་ཨོ་ནཱ་འདི་ཚུ་ཡོད་མེན་ན་ལགས། ཨ་ནི་ཚུ་ནང་ལུ་ཕར་བཙུགས་ཕྱག་དང་མཆོདཔ་ཚུ་ཕུལ་མ་ཆོགཔ་བཟོ། ད་ཨ་ནི་སྦེ་འབད་ཡི་ཟེར་ཨིན་པས་ལགས། དེ་ལས་ནཱ་ལས་མར་ལུ་ཏེ་ཅ་ལ་ཨིན་མས་ལགས། པདྨ་རཱ་གའི་ཕུད་ཕོར་ཟེར་བཻ་ཌཱུརྱ་ཡི་མཆོད་པའི་ཏིང་། དེ་ལས་ཏེ་བྱུ་རུ་ལས་གྲུབ་པའི་གི་སྨུག་པའི་གི་ཀ་པཱ་ལ། དེ་ལས་བཟུམ་སྦེ་ཡིད་བཞིན་ནོར་བུ་གི་མས་ལགས། ཀེ་ཀུ་རུའི་མཆོད་པའི་ཏིང་བདུན་ཚར། ཨིནྡྲ་ནཱི་ལའི་གི་མཆོད་ཏིང་། དེ་ལས་ཏེ་གཟི་གི་དེ་ལས་ཏེ་ཅ་ལ་དུག་སྦྲུལ་དེ་ལས་ཕྱུགས་ཤ་ཟེར། དེ་ལས་དེ་བཟུམ་སྦེ་མུ་ཏིག་གི་དེ་ལས་ཏེ་སྤོས་ཕོར་བསང་ཕོར་ཨ་ནི་འདི་ཚུ་ག་ར་ད་མདོར་བསྡུ་བ་ཅིན་ཨ་ནི་གི་ཏེ་ག་ར་ཧོར་གུར་དཀར་གྱིས་འབག་ཐུབ་འབག་མ་ཐུབ་པའི་ཆག་གྲུམ་ད་ཨ་ནི་སྦེ་འབད་འབད་ཡར་སོ་ཡི་ཟེར་ཨིན་པས་ལགས། དོ་རུང་དེ་གིས་ག་ཏེ་ཚད་ནི་ཟེར་མས། ཏེ་ཡར་ལྟ་རྩི་རྩི་བའི་གི་ལྷ་ཁང་མཆོད་རྟེན་འདི་ཚུ་ག་ར་བཤིག་ད་ཡི་ཟེར་མས། བསགས་པའི་རྒྱུ་ནོར་ལོངས་སྤྱོད་འདི་ཚུ་ག་ར་འཕྱོག་འབག་ཅི་ཟེར་ཨིན་མས། ནཱ་ཆུང་ཆུང་ཅིག་ནི་ཕར་བཞག། གེ་སར་རྒྱལཔོ་ཁྱོད་རའི་གི་ཚེ་རོགས་ཁྱོད་རའི་གི་གཏན་གྲོགས་ཨ་ནི་གི་ཁྱོད་རའི་གི་ཨམ་སྲུ་ཡང་རོགས་ཀྱིས་འཁྱིད་ཡར་སོ་ཡི་ཟེར་མས། ཨ་ནི་གི་སྐབས་ལུ་ཁྱོད་ག་ཏེ་འཛུལ་སྡོདཔ་ཟེར་ཨིན། ད་བྱ་འདི་ཚུ་གིས་ཏེ་ཚོགས་བརྡ་བཟུམ་ཅིག་ཕུལཝ་ཨིན་པས། རྒྱུ་ནོར་ལོངས་སྤྱོད་འདི་ཚུ་ཏེ་དེ་ལས་རང་གི་སྐྱེས་པ་ཕོ་དེ་ལས་རང་གི་མངའ་འབངས་ལུ་འོག་ལུ་ཡོད་མི་གི་ཨ་ནི་འདི་ཚུ་བསད་ག་ར་འབད་སོ་ཡི་ཟེར་མས། ཏེ་ཁྱོད་ཀྱིས་གོ་ཡི་ག་ཟེར། གེ་སར་རྒྱལཔོ་ཁྱོད། ཁྱོད་རྣམ་ཅོ་ཡོད་པ་ཅིན་གོ་དགོ་པས་ཟེར། མིག་ཏོ་ཡོད་པ་ཅིན་ཁྱོད་ཀྱིས་མཐོང་ཅི་ག་ཟེར། ཁྱོད་ཀྱིས་མནོ་བསམ་ཡོད་པ་ཅིན་ཁྱོད་ཀྱིས་མནོ་བསམ་བཏང་དགོ་པས་ཟེར། ཨ་ནི་བཟུམ་སྦེ་ད་ཁྱོད་ད་བདུད་ཀྱི་གཡུས་ཁ་ལུ་ཨ་ནི་བདུད་ཀྱི་ཁང་པ་བདུད་ཀྱི་ཁྱིམ་གྱི་ནང་ན་ལུ་ཨ་ནི་ནང་ལུ་མནོ་བསམ་ཨ་ནི་ལུ་བལྟ་དེ་ལུ་བལྟ་སྡོད་པས་ཟེར། རང་གི་ཕོ་བྲང་གླིང་ལུ་ཡོད་པའི་རང་གི་ཕོ་བྲང་སེང་འབྲུག་སྟག་རྩེ་ག་དེ་སྦེ་བཤིག་བཤིགཔ་ཨིན་ན་ཁྱོད་ཀྱིས་ཧ་མ་གོ་ཡ་སྨོ་ཟེར། ནཱ་བདུད་མེ་བཟའ་འབུམ་སྐྱིད་འདི་གི་གདོང་བལྟ་ནི་ཡོད་པ་ཅིན་ཁྱོད་ཨ་ནི་གདོང་འདི་བལྟ་ཡི་སྡོད་པས་ཟེར། རང་གི་གཏན་གྱི་གྲོགས་རང་གི་ཨམ་སྲུ་ཡང་རོགས་ཀྱིས་ག་གིས་འཕྱོག་འབགཔ་ཨིན་ན་རོགས་ཀྱིས་ག་དེ་སྦེ་འབདཝ་ཨིན་ན་ཁྱོད་ཀྱིས་ཨ་ནི་ཧ་མི་གོ་ཡ་སྨོ་ཟེར། ནཱ་བདུད་ཀྱི་གཡུས་ཁ་ལུ་བདུད་ཀྱི་སྡེ་བདུད་ཀྱི་འདི་ཚུ་ལུ་དམག་འདི་ཚུ་ལུ་བལྟ་སྡོད་པས་ཟེར། ཁྱོད་ཨ་ནི་གླིང་ལུ་ཡོད་པའི་གི་དེ་ལས་ཏེ་རང་གི་དམག་དང་དམག་དཔོན་འདི་ཚུ་ག་དེ་སྦེ་འབད་ཡི་ག། ཁྱོད་ཨ་ནི་འདི་ཚུ་ཧ་ར་མི་གོ་བར་ཁྱོད་ཨ་ནི་སྦེ་ལུས་སྡོད་མི་སྨོ་ཟེར། དེ་ལས་ནཱ་བདུད་ཀྱི་ཡུལ་ལུ་ཡོད་པའི་གི་བློན་པོ་ག་དར་ཆིག་ཉིན་ཟེར་མི་འདི་གི་གདོང་བལྟ། བློན་པོ་འདི་གིས་ཉན་ནི་ཡོད་པ་ཅིན་དེ་ལས་གླིང་ལུ་ཡོད་མི་གི་གླིང་གི་དཔའ་བརྟུལ་ཕུ་ནུ་འདི་ཚུ་ཕོ་རྒནམ་དང་ནུ་གཅུང་གླིང་གི་དམག་དཔོན་འདི་ཚུ་གི་ལོ་རྒྱུས་འདི་ཚུ་ཁྱོད་སེམས་ཁ་ལས་མེད་པར་ཁྱོད་ཨ་ནི་སྦེ་བརྗེད་སྦེ་ད་ཨ་ནི་སྦེ་སྡོདཔ་ཨིན་པས་སྨོ་ཟེར། ཨ་ནི་སྦེ་སླབ་མས་ལགས། ད་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་མས། ད་ནི་ང་བཅས་རྫོང་ཁ་ནང་བཟུམ་ཅིག་འབད་བ་ཅིན་ཤཝ་རུ་ཏོ་གན་སྨུག་ཟེར་སླབ་ནི་འདུག་མེན་ན། ཁྱོད་ཤཝ་འདི་རུ་ཏོ་གདམ་ཁ་རྐྱབ་ཨ་ནི་སྦེ་སྡོདཔ་མས་སྨོ་ཟེར་ལོ་རྒྱུས་ཨིན་པས་ལགས། ཕོརཔ་ཅིག་ནང་ལས་བདའ་ས་ཕོརཔ་ཅིག་ཕྱི་ཁ་ལས་བདའ་སྦེ་སྡོདཔ་ཨིན་མས་སྨོ་ཟེར། ཁྱོད་ལྕེ་གིས་བདའ་ནི་ཡོད་པ་ཅིན་ཁྱོད་ཕོརཔ་ཅིག་འདི་ནང་ལས་མ་བདའ་བར་ཕྱི་ཁ་ལས་བདའ་ནི་ཡོད་པ་ཅིན་དེ་གིས་བཏུབ་པས་མནོ་བསམ་བཏང་། ཤཝ་རུ་ཏོ་དགའཝ་སྦེ་མནོ་བསམ་བཏང་། དེ་ལས་ཕྱི་ཁ་ལས་ནང་ན་ལུ་ང་བཅས་བཟུམ་ཅིག་འབད་བ་ཅིན་ནང་ན་ལུ་ཇ་འདྲཝ་ཚོདམ་འདྲཝ་ཅིག་བླུགས་བཞག་སྦེ། ཕོརཔ་ཕྱི་ཁ་ལས་ཅིག་བདའ་སྡོད་པ་ཅིན་ནང་ན་གི་འདི་བོ་ནི་བོ་ཡི་ཟེར་མས། ཁྱོད་ཨ་ནི་མི་ཤེས་པར་ཕྱི་ཁ་གི་བལྟ་སྡོད་པས་ཟེར། ནང་ན་གི་འདི་ཨ་ནི་སྦེ་འབདཝ་ཨིནམ་ཁྱོད་རྩ་ལས་ཧ་མི་གོ་བར་ཁྱོད་ཨ་ནི་སྦེ་ལུསཔ་ཨིན་སྨོ་ཟེར། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད། ཨ་ནི་འདི་མ་བདེནམ་ཅིག་མིན་འདུག་སྨ་རེ་ཟེར། བྱ་འདི་ཚུ་གིས་ཨ་ཙི་ཙི་ཙིགཔ་ཟ་ཡི་ཁུངས་སྦེ་གེ་སར་ལུ་ཨ་ནི་སྦེ་ཞུཝ་ཨིན་པས། ད་ཁྱོད་ར་ག་དེ་སྦེ་འབད་ནི་ཟེར། ད་གེ་སར་ཁྱོད་ཧོར་ལུ་བྱོན་ནི་ཨིན་ན་མ་བྱོན་ནི་ཨིན་ན་ཟེར། ཧོར་གྱི་གདོང་ལེན་འབད་བར་བྱོན་ནི་སྨོ་མ་བྱོན་ནི་སྨོ་ཟེར། ད་དེ་སྦེ་མེན་པར་ཧོར་ལུ་མི་བྱོན་ག་དགའཝ་ཨིན་ཟེར་སྡོད་པ་ཅིན་གེ་སར་རྒྱལཔོ་ཟེར་མིང་བཏགས་རུང་དོན་དག་ག་ནི་མིན་འདུག་ཟེར་མས། འབྱུང་ཁུངས་ག་ནི་མེད་པར་གེ་སར་རྒྱལཔོ་ཟེར་མིང་བཏགས་མི་འདི་གིས་དེ་སྦེ་ར་བཏགས་བཞག་བཞགཔ་ཅིག་མས་ཟེར་མས། སྐྱེས་བུ་ཟེར་མིང་བཏགས་མི་འདི་ཤོབ་ཨིན་པས་ཟེར་མས། ཁྱོད་ཀྱི་མཛད་པ་འཕྲིན་ལས་འདི་ཨ་ནེམ་ཅིག་མེད་པ་ཅིན། དེ་ལས་ཁྱོད་ཀྱི་མཚན་འདི་ལས་དེ་ལས་གེ་སར་ནོར་བུ་དགྲ་འདུལ་ཟེར་ཡོད་པ། ཨ་ནི་ནོར་བུ་དགྲ་འདུལ་ཟེར་བཏགས་མི་འདི་སྟོང་གཏམ་ཨིན་མས་ཟེར་མས། དོན་དག་མེད་པའི་གི་དགྲ་ཆ་གི་དགྲ་བཟུམ་ཨིན་པས་ཟེར་ཨིན་པས་ལགས། རང་གི་རང་དོན་རང་གི་ཨ་ནི་སྦེ་གི་ཕམ་སྤུན་ཆ་གཉེན་ཉེཝ་རང་གི་འབངས་མི་སེར་རང་གི་ཨམ་སྲུ་ཨ་ནི་འདི་ཚུ་ལུ་མ་ཕན་པར་ཨ་ནི་འདི་ཚུ་གི་སྐྱོང་བྱ་འབད་མ་ཚུགས་པར་གཞན་གྱི་དོན་འབད་ཟེར་སླབ་མི་འདི་འདི་དགོད་བྲ་ཟེར་སླབ་མས་ལགས། དགོད་བྲ་བྲ་གི་བློ་ཅིག་མས་ཟེར་མས། རང་གི་སྡེ་སྐྱོང་མ་ཚུགས་པར་ཨ་ནི་སྦེ་སྡོད་པས་ཟེར་སླབ་པ་ཅིན་འདི་ཏེ་དེ་ལས་ཏེ་སྐྱེས་བུ་མཚན་ལྡན་སྐྱེས་བུ་དམ་པ་ཨིན་ཟེར་སླབ་མི་འདི་འདི་དགོད་བྲ་བྲ་གི་བློ་ཅིག་མས་ཟེར་སླབ་མས། ང་བཅས་བྱ་སྤུན་གསུམ་འདི་གིས་སླབ་མི་གི་ལོ་རྒྱུས་འདི་ཁྱོད་ཀྱིས་གོ་ཡི་ག་ཟེར། ཨ་ནི་གོ་བ་ཅིན་ཁྱོད་ཀྱིས་སེམས་ཁར་བཞག། མ་གོ་བ་ཅིན་ཀླུ་བདུད་ལུ་འབྲེལ་བ་རྐྱབ་པའི་ཟེར་སྲོལ་མེད་ཟེར། ཨ་ནི་སྦེ་བྱ་ཁྲུང་ཁྲུང་སྤུན་གསུམ་འདི་གིས་དེ་ལས་ཏེ་ཧོར་གྱི་གླིང་སྐྱོང་མི་གི་ལོ་རྒྱུས་འདི་ཚུ་ཆ་ཚང་སྦེ་ཨ་ནི་སྦེ་གེ་སར་རྒྱལཔོ་ལུ་ཨ་ནི་སྦེ་ཞུཝ་ད་ལུ་ཏེ་གེ་སར་རྒྱལཔོ་འདི་ཐུགས་བསམ་ལེགས་ཤོམ་སྦེ་དེ་ལས་ཏེ་གནང་དགོཔ་ཐོན་ཡི་ཟེར་ཨིན་པས་ལགས། ད་ཨ་ནི་སྦེ་འབད་ཞིནམ་ལས་ཏེ་ཨིན་རུང་ཏེ་གེ་སར་རྒྱལཔོ་གིས་བྱ་ཁྲུང་ཁྲུང་སྤུན་གསུམ་འདི་ལུ་ཏེ་དེ་སྦེ་བཀའ་གནངམ་ཨིན་པས་ཟེར་ཨིན་པས་ལགས། བྱ་ཁྱེད་གསུམ་རྣམ་རྟོག་ལང་དགོཔ་མེད་ཟེར། ང་བཅས་ར་གི་ལཱ་དང་བྱ་བ་སྐྱིདཔ་དང་སྡུགཔ་ག་ཅི་ར་འབད་ཟེར་ཅི་རུང་ར་ཆ་མཉམ་ཚེ་སྔ་མའི་གི་ལས་ཀྱི་འབྲས་བུ་མ་གཏོགས་ཅིག་ལུ་ད་ལྟོ་གང་བྱུང་མང་བྱུང་སྦེ་ག་ཐོབ་གུ་ཐོབ་སྦེ་རྩ་དང་སྤུ་ལས་བྱུང་བྱུངམ་མེན་ཟེར། དེ་འབད་ནི་འདི་གིས་ག་ཅི་ར་འབད་རུང་ར་ཚེ་སྔ་མའི་གི་ལས་ཀྱི་འབྲས་བུ་ཨིན། དེ་ལས་འགྱོ་ར་མི་ཐལ་ཟེར། ཆ་ཁྱབ་ལུ་ཨ་ནི་བཟུམ་གྱི་སྟབས་ཉེསཔ་འཕྲད་འཕྲད་སྐབས་ ལེགས་ཤོམ་ཨ་ནི་བྱུང་མི་འདི་ཚུ་ག་ར་ཚེ་ཧེ་མ་གི་ལས་ཀྱི་འབྲས་བུ་ཨིན་ཟེར། ད་དེ་འབད་ནི་འདི་གིས་ང་གིས་ཏེ་བདུད་ཀྱི་ནང་ལུ་བདུད་ཀྱི་གཡུས་ཁ་ལུ་ཏེ་བདུད་ཀྱི་ཁྱིམ་འདི་ཚུ་རྩ་མེད་བཏང་། དེ་ལས་ཏེ་བདུད་ཀྱི་ལྷ་ཁང་ཁྱིམ་འདི་ཚུ་གི་ཚང་མ་སྦེ་ལྷ་ཁང་སྦེ་བཞེངས། དེ་ལས་ཏེ་སངས་རྒྱས་ཀྱི་སྐུ་གསུང་ཐུགས་ཀྱི་རྟེན་འདི་ཚུ་བཞེངས། དེ་ལས་ཏེ་བདུད་ཀྱི་སྡེ་ཚན་འདི་ཚུ་ཆོས་ལུ་བསྒྱུར། ལྷག་པར་དུ་ཏེ་གུ་རུ་རིན་པོ་ཆེ་གི་གསང་སྔགས་ཀྱི་བསྟན་པ་དམ་པའི་གི་ཆོས་འདི་དང་ད་ཨ་ནི་འདི་ཚུ་མ་བཏུབ་བཏུབ་སྦེ་སྤེལ་ཏེ་གི་སྦེ་འགྲོ་དོན་མཐར་མ་ཕྱིན་པར་ང་གླིང་ལུ་ལོག་འགྱོ་བ་ཅིན་མི་བཏུབ་ཟེར། ད་ད་རེས་དེ་འཕྲོ་ལས་ར་བྱ་འདི་ཚུ་གིས་ལོ་རྒྱུས་སླབ་ཅིན་ང་གིས་ཕྲང་ཕྲང་ས་ར་ད་ཨ་ནི་སྦེ་ལོག་སྟེ་གི་སྦེ་གླིང་ལུ་འགྱོ་སྦེ་ད་ཨ་ནི་སྦེ་ལཱ་འགོ་བཙུགས་དཔ་བཟུམ་ཅིག་འབད་བ་ཅིན་མི་འདི་ཚུ་གིས་ཁ་བཏང་འོང་ཟེར། ཏེ་སྟབས་མ་བདེཝ་ལེ་ཤ་ཐོན་འོང་ཟེར། གེ་སར་རྒྱལཔོ་ཟེར་མི་འདི་སེམས་ཅན་སྤྱིར་བཏང་གི་དོན་དག་ལུ་འགྲོ་དོན་མཛད་པར་བྱོན་བྱོནམ་ཨིན་ལོ་ཟེར། དེ་སྦེ་མེན་པས་ཟེར། ཁོ་ཁོ་རའི་གི་ཨམ་སྲུ་ཁོ་ཁོ་རའི་གི་བཙུནམོ་ཨ་ནི་སེང་ལྕམ་འབྲུག་མོ་འདི་ཧོར་གུར་དཀར་གྱི་ཕྱོགས་འབག་ཤིག་ལོ་ཟེར་སླབ་ཙམ་ཅིག་གིས་ར་ཨམ་སྲུ་ཕུད་རྡོག་གཅིག་གི་དོན་དག་ལུ་ཁོ་ཨ་ནི་སྦེ་དམག་རྐྱབ་པར་འགྱོཝ་ཨིན་པས་ཟེར། རོགས་ཀྱིས་ཁ་བཏང་དེ་ལས་མ་འོངས་པ་ནང་ལུ་འགྲོ་དོན་འཕྲིན་ལས་ལུ་ཡང་མི་བཏུབ་ནི་མས་ཟེར། ཏེ་ཨ་ནི་སྦེ་ཐུགས་བཞེད་གནང་སྟེ་གི་སྦེ་འབད་ཞིནམ་དེ་ལས་ཏེ་མ་བྱོན་ཟེར་མས། ད་དེ་ར་མ་ཚད་རུང་གླིང་གི་དཔའ་བརྟུལ་ཕོ་རྒནམ་རྒྱ་ཚ་ཞལ་དཀར་དང་དེ་ལས་ནུ་གཅུང་དེ་ལས་འདི་ཚུ་དེ་ལས་ཏེ་དམག་ནང་ལུ་ཚེ་ལས་འདས་སོང་མི་འདི་ཚུ་ཁོ་ར་ཆ་ཁྱབ་ཀྱིས་ཏེ་འགྲོ་དོན་འཕྲིན་ལས་འདི་ཨ་ནེམ་ཅིག་སྦེ་རྫོགསཔ་འོང་ཟེར། ད་འདི་ལུ་སྙིང་རྗེ་གིས་བསྐྱེད་དེ་གི་སྦེ་སྙིང་རྗེ་གི་ཐོག་ལས་སྦེ་ཁོང་ལུ་ཆ་ཁྱབ་ལུ་ལམ་སྟོན་དང་ཆ་རོགས་འབད་ནི་མ་གཏོགས་གཞན་ང་རྒྱལ་དང་ཁོང་ཁྲོ་ཁ་བསྐྱེད་དེ་གི་སྦེ་དེ་ལས་ཁོང་ཐལ་དགོཔ་ཐལ། དོ་རུང་དམག་ནང་ལས་སྦེ་ཤི་སོང་ལོ་ཟེར། དོ་རུང་དེ་ཚུ་ལུ་དེ་ལས་ང་རྒྱལ་དང་ཕྲག་དོག་གི་ཐོག་ལས་སྦེ་དེ་སྦེ་འབད་བ་ཅིན་མི་བཏུབ་ཟེར་མི་གི་ཐུགས་བཞེད་གནང་སྟེ་གི་སྦེ་འབད་ཞིནམ་ཐུགས་བཞེད་དེ་སྦེ་གནང་། ཞལ་ལས་དེ་སྦེ་གསུངས་ཡི་ཟེར་མས། དོ་རུང་དེ་ར་མ་ཚད་དེ་ལས་ཏེ་ཁྲུང་ཁྲུང་སྤུན་གསུམ་འདི་ལུ་ཏེ་དེ་སྦེ་བཀའ་གནང་ཡི་ཟེར་མས། ཁྱེད་ར་ནཱ་ཉན་ཤིག་ཟེར། ང་ཚ་གྱང་ལང་དགོཔ་མེད་ཟེར། ང་ཕ་ཡུལ་དང་བྲལ་སོང་པ་ཅིན་སྡུག་བསྔལ་དང་བྲལཝ་ཨིན་ཟེར། ཨ་ནི་གཡུས་ཡོདཔ་ད་ར་གཡུས་ལུ་བརྟེན་ཏེ་གི་ཞེན་ཆགས་འཁོར་དགོ་མས། དེ་ལུ་བརྟེན་མི་གི་སྡུག་བསྔལ་འོང་མས། ང་ཕ་ཡུལ་མེད་པ་ཅིན་ཏེ་ཕ་ཡུལ་དང་བྲལ་སྒང་ལས་དེ་གི་སྡུག་བསྔལ་འདི་ང་ལུ་མིན་འདུག་ཟེར། ཏེ་ང་ལུ་བསགས་པའི་གི་རྒྱུ་ནོར་ལོངས་སྤྱོད་ཡོད་པ་ཅིན་ད་ཨ་ནི་གི་བསགས་པའི་གི་རྒྱུ་ནོར་ལོངས་སྤྱོད་ལུ་བརྟེན་པའི་གི་ས་དང་སྲུང་དང་བླ་བའི་གདུང་བ་ཡིས། ནོར་ནི་མཐའ་ཡས་ཕུང་ཁྲོལ་ཤེས་པར་བྱ་ཟེར་གསུངས་དོ་བཟུམ་སྦེ་ཨིན་པས་ལགས། ཨ་ནི་བསགས་བསགས་པའི་རྒྱུ་ནོར་ཡོད་པ་ཅིན་དེ་ལས་བརྟེན་ཏེ་སྦེ་གི་དེ་ལས་ཏེ་ངེ་གི་རྒྱུ་ནོར་ལོངས་སྤྱོད་དང་གཅིག་ཁར་ལུ་ཁ་བྲལ་ཡར་མི་འགྱོ་བ་རྫོགས་མི་འགྱོ་བ་མནོ་ཡི་གི་སྡུག་བསྔལ་ལོངས་སྤྱོད་འདུག། ད་དེ་ཚུ་མེན། ཏེ་ང་སྡུག་བསྔལ་དང་བསགས་པའི་གི་སྡུག་བསྔལ་དང་བྲལཝ་ཨིན་པས་ཟེར། དེ་ལས་ང་རའི་གི་འཁོར་གཡོག་འབངས་ཨ་ནི་འདི་ཚུ་ཡོད་པ་ཅིན་དེ་ལས་བརྟེན་ཏེ་སྦེ་གི་སྦེ་ཏེ་འོག་ལས་མར་ལཱ་འབད་མི་དེ་ལས་ཏེ་འབངས་མི་སེར་ཨིན་ལོ་ཕྱག་ཞུ་མི་ཨིན་ལོ་ཟེར་ལེ་ཤ་ཡོད་པའི་སྒང་ལས་རང་སྦོམ་སྦེ་སྡོད་པའི་སྒང་ལས་དེ་དང་བསྟུན་ཏེ་སྦེ་གི་ང་རྒྱལ་ལེ་ཤ་འོང་མི་ཨིན་ཟེར་མས། དེ་ཚུ་མེན་ཏེ་ང་རྒྱལ་དང་བྲལ་དེ་གི་སྡུག་བསྔལ་འདི་མེད་ནི་མས་ཟེར་ཨིན་པས་ལགས། གཉེན་ཉེཝ་ཡོད་པ་ཅིན་གཉེན་ཉེཝ་དང་གཅིག་ཁར་ལུ་ཏེ་ཁ་བྱལ་ཡི་གི་སྡུག་བསྔལ་གཉེན་ཉེཝ་ལས་བརྟེན་མི་གི་སྟབས་མ་བདེཝ་སྡུག་བསྔལ་ལེ་ཤ་འདུག། ཏེ་དེ་ཚུ་མེན། ཏེ་ང་ལུ་གཉེན་ཉེཝ་དང་ཁ་བྲལ་ཡི་གི་སྡུག་བསྔལ་མིན་འདུག། དེ་གིས་ང་སེམས་སྐྱིད་ཏོང་ཏོ་ཨིན་པས་ཟེར། དེ་ར་མ་ཚད་ང་གེ་སར་རྒྱལཔོ་ལུ་དགྲ་དང་བགེགས་མེད་པ་ཅིན་ཏེ་དགྲ་མེད་བགེགས་མེད་པ་ཅིན་དེ་དང་བྲལ་སོང་པ་ཅིན་ཏེ་རེ་བ་དང་དོགས་པ་ཟེར་ཨ་ནི་གི་སྡུག་བསྔལ་འདི་མེད། དེ་འབད་ནི་དེ་གིས་ཏེ་ང་ལུ་ཏེ་སྐྱིད་ཏོང་ཏོ་ར་ཨིན་པས་ཟེར། དེ་ལས་དེ་ར་མ་ཚད་ང་ར་ལུ་བཀའ་དྲིན་ཅན་གྱི་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ང་གཅེས་གཅེས་ཕངས་ཕངས་སྦེ་གསོ་མི་གི་ང་ལུ་གི་ཨ་ནི་གསོ་མི་གི་དྲིན་ཅན་ཕ་མ་འདི་གིས་གཅེས་སོང་མས། དེ་ལས་ང་ལུ་བཀའ་དྲིན་ཅན་གྱི་བླམ་དང་སློབ་དཔོན་ཨ་ནི་འདི་ཚུ་གིས་མཉེས་སོང་མས། དེ་ལས་ཏེ་གླིང་གི་ཨ་ནི་དགྲ་བྱང་ཆེ་དཔའ་བརྟུལ་ཕུ་ནུ་འདི་ཚུ་བསད། རྒྱུ་ནོར་ལོངས་སྤྱོད་འདི་ཚུ་འཕྱོག་འབག། དེ་ལས་དེ་དང་བསྟུན་ཏེ་སྦེ་གི་དེ་ལས་ཏེ་གླིང་གི་དེ་ལས་ཏེ་ཕ་གཞིས་དེ་ལས་ཁང་ཁྱིམ་ག་ར་བཤིག་བཏང་མི་གི་ཨ་ནི་རྒྱལཔོ་གུར་དཀར་གསུམ་འདི་མི་ང་ལུ་བཀའ་དྲིན་ཅན་འདྲན་འདྲ་ཨིན་ཟེར་ཨིན་པས་ལགས། ཁོ་གིས་ཨ་ནེམ་ཅིག་མ་འབད་བ་ཅིན་ཏེ་ང་བཟོད་པ་སྒོམ་ནི་གི་གཏན་ནས་མིན་འདུག་ཟེར། ཏེ་ཨ་ནི་འབདཝ་ད་ལུ་ག་ར་ང་ར་ཚེ་འདི་གི་བཀའ་དྲིན་ཅན་གྱི་ཕ་མ་དེ་ལས་རང་གི་བླམ་དང་སློབ་དཔོན་དེ་ལས་རང་གི་ཨ་ནི་དགྲ་བྱང་ཆེ་གསུམ་འདི་མི་ང་ལུ་བཀའ་དྲིན་ཆེཝ་འདྲན་འདྲ་ཨིན། ག་ར་རྫོགས་པའི་བྱང་ཆུབ་ཐོབ་པའི་གི་གྲོགས་ར་ཨིན་པས། ང་ལུ་སྟབས་ག་ནི་མ་བདེཝ་ག་ནི་མིན་འདུག་ཟེར། ཨ་ནི་གསུམ་གྱི་དྲིན་ལན་འཇལ་བར་ཤོག་ཅིག་ཟེར། ཨ་ནི་སྦེ་གསུངམ་ཨིན་པས། དེ་ར་མ་ཚད་ ཏེ་ཁ་ཙ་བྱ་ཁྱོད་ཀྱིས་སླབ་དོ་བཟུམ་སྦེ་གསེར་གྱི་སྟོན་པ་སངས་རྒྱས་ཤཱཀྱ་ཐུབ་པ་གི་ལ་སོགས་པའི་གི་སྐུ་གསུང་ཐུགས་ཀྱི་རྟེན་འདི་ཚུ་ང་གིས་ང་ར་གི་ཚོགས་བསགས་སྒྲིབ་སྦྱང་གི་དོན་དུ་ལུ་མ་བཏུབ་བཏུབ་སྦེ་བཞེངས་ཅི། ཏེ་བཞེངས་ནི་གི་གོ་ཆོད་ཅི་ཟེར། ང་ར་གི་ཚོགས་བསགས་ཅི་ཟེར། དེ་ལས་ཏེ་ཁོང་ཆ་ཁྱབ་ཀྱིས་ངེ་གི་ཨ་ནི་སྐུ་དང་གསུང་ནང་རྟེན་འདི་ཚུ་ག་ར་ཐུབ་པ་དེ་གིས་སྦེ་ཏེ་ཁོང་གིས་བདག་འཛིན་འབད་འབག་ཤེས་ལུ་ཏེ་རུང་ཁོང་ར་ལུ་ཏེ་བདག་འཛིན་འབད་ནི་གི་གོ་ཆོད་པས། ཁོང་ལུ་རྒྱུ་ནོར་ལོངས་སྤྱོད་ཀྱི་གོ་ཆོད་པས་ཟེར། ང་ར་བཞེངས་བཞེངསཔ་འབད་ནི་འདི་གིས་བསོད་བདེ་བསོད་ནམས་ང་ར་ལུ་བསགས་ཏེ་འོང་ཟེར། ཏེ་ང་ར་ལུ་བདག་འཛིན་དང་བྲལ་ནི་འདི་གིས་ང་ར་གི་རྒྱུ་ནོར་ལོངས་སྤྱོད་ཀྱིས་ང་ལུ་གོ་ཆོད་ཅི་ཟེར། ང་ལུ་སྟབས་མ་བདེཝ་ག་ནི་ཡང་མིན་འདུག་ཟེར། ད་ང་ལུ་དགྲ་དང་བགེགས་ཕནམ་འབད་མི་དང་གནོདཔ་བཀལ་མི་གཉིསཔོ་འདི་ལུ་མཉམ་མཉམ་ཨིན་ཟེར། ཁྱད་པར་ག་ནི་ཡང་མེད་ཟེར་ཨ་ནི་སྦེ་གསུངས་པས། ཏེ་ཉམས་སྣང་ག་ནི་ཡང་མེད་པར་སྣང་དག་ག་ནི་ཡང་མེད་པར་ད་ཨ་ནི་སྦེ་བཞུགསཔ་ད་ལུ་དེ་ལས་ཏེ་དེའི་སྐབས་ལུ་བྱ་འདི་ཚུ་མནོ་བསམ་བཏང་ཡི་ཟེར་མས། གླིང་གི་བྱ་ཁྲུང་ཁྲུང་སྤུན་གསུམ་འདི་མནོ་བསམ་བཏང་ཡི་ཟེར་མས། ཨའུ་གེ་སར་རྒྱལཔོ་ཟེར་མི་འདི་ཧེ་མ་ད་ཨ་ནི་མར་ལས་ལོ་དྲུག་དེ་ཅིག་གི་ནང་ན་ལུ་ཏེ་ཨ་ནི་སྦེ་སྡོདཔ་ད་ལུ་མར་ལས་དེ་ལས་ཏེ་སེང་ལྕམ་དང་འདི་ཚུ་གིས་ལོག་ཅི་ར་ཨ་ནི་སྦེ་བཏངམ་ད་ལུ་ཏེ་གེ་སར་གྱིས་ད་ཨ་ནི་སྦེ་ར་བཟི་བརྗེད་ཨ་ནི་སྦེ་སྡོད་ནི་འདི་ད་ཨ་ནི་སྐབས་ལུ་ཏེ་སེང་ལྕམ་འབྲུག་མོའི་མནོ་བསམ་འགྱུར་མི་ད་ཨ་ནི་སྦེ་ཨའུ་གེ་སར་གྱིས་ང་ལུ་མནོ་བསམ་བཏང་ནི་མིན་འདུག་མས། གླིང་གི་དཔའ་རྟུལ་འདི་ཚུ་ལུ་བརྩེ་བ་མིན་འདུག་མས། ཁོ་ཨ་ནི་གི་བདུད་ཀྱི་བུམོ་མེ་བཟའ་འབུམ་སྐྱིད་འདི་དང་གཅིག་ཁར་ལུ་སྤྲོ་བ་སྐྱེས་སྡོད་ནི་ཅིག་ཡོད་པ་ཅིན་ཁོ་གི་སེམས་ཁ་ལུ་གཞན་ག་ནི་ཡང་དྲན་ནི་མིན་འདུག་ཟེར་མི་གི་དོགས་པ་ཧེ་མ་ལས་ཡོད་པས་ལགས། ད་ཨ་ནི་ཡོད་དོ་བཟུམ་སྦེ་ར་ཏེ་བྱ་ཁྲུང་ཁྲུང་གསུམ་འདི་གིས་མནོ་བསམ་བཏང་ཡི་ཟེར་མས། ཨའུ་སྨུག་པོ་གདོང་གི་རྒྱུད་པ་ཟེར་ཁོང་གི་རྒྱུད་པ་འདི་ཨ་ནི་སྦེ་འབདཝ་ལགས། ཨ་ནི་སྨུག་པོ་གདོང་གི་རྒྱུད་པ་འདི་གཞན་སྤྱིར་བཏང་བཟུམ་ཅིག་འབད་བ་ཅིན་དགྲ་ལུ་དགྲ་ལན་རྐྱབ་ཚུགས་མི། དེ་ལས་ཏེ་དེ་ལས་གཉེན་ལུ་དེ་ལས་དེ་གི་བརྩེ་བ་གིས་བསྐྱང་ཚུགས་མི་གི་ཏེ་ཐག་རིང་གི་མགྱོནམ་ལུ་དེ་ལས་དེ་གི་ཁ་ཟས་ལ་ཚུ་མ་བཏུབ་བཏུབ་སྦེ་བྱིན་ཚུགས་མི། དེ་ལས་ཏེ་ངན་པ་ཚར་བཅད་ཚུགས་མི། དེ་ལས་ཏེ་བཟང་པོ་ཡུལ་ལུ་སྟོན་ཚུགས་མི། ཏེ་མུ་གེ་བྱུང་མི་སྐབས་ལུ་དེ་ལུ་བཟའ་འཐུང་ནད་པ་ལུ་སྨན་ཨ་ནི་བཟུམ་གྱི་སྦེ་ཏེ་ཤ་ཚ་ཏོག་ཏོ་ཅིག་འབད་མི་ཅིག་ཡོད་ཟེར་མནོ་སྡོད་སྡོདཔ་ཨིན་ཟེར། ད་ད་ལྟོ་འབད་བའི་སྒང་ལས་ད་གེ་སར་རྒྱལཔོ་ཟེར་མི་འདི་གིས་ཏེ་མནོ་བསམ་བཏང་ཐངས་འདི་ཨ་ནེམ་ཅིག་ར་ཨིན་མས་ཟེར་མནོ། བྱ་འདི་ཚུ་དེ་ལས་ཏེ་སེམས་འཁྲུལ་ཏེ་གི་སྦེ་མིག་ཏོ་ནང་ལས་མིག་ཆུ་བུད་སྦེ་ཏེ་སྡུག་བསྔལ་ཚད་མེདཔ་ཅིག་མྱོང་སྟེ་གི་སྦེ་ད་ཐབས་ཤེས་མིན་འདུག། གླིང་འདི་རོགས་ཀྱིས་བཅོམ་སྟེ་ད་ལྟོ་ར་མེདཔ་བཟོ་ཡི། དེ་ལས་ཏེ་སེང་ལྕམ་འབྲུག་མོ་འདི་ཧོར་གྱིས་འཁྱིད་ཡར་སོ་ཡི། ད་འབད་ཐབས་དེ་ཅིག་ར་ཨིནམ་འདྲས་ཟེར་གི་ཏེ་མནོ་བསམ་བཏང་སྦེ་ཏེ་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་ཨིན་རུང་ད་དེ་ལས་ཏེ་གེ་སར་རྒྱལཔོ་གིས་དེ་ལས་ཏེ་དོ་རུང་ཐུགས་བཞེད་ཅིག་གནང་སྟེ་གི་སྦེ་མ་པ་དོན་དག་ངོ་མ་ལུ་ད་ཨ་ནི་སྦེ་ཨིན་མས་ཁྱོད་ཟེར་མི་འདི། ད་ཨིན་ཟེར་ཅི་རུང་ར་དེ་ལས་ཏེ་བྱ་གསུམ་འདི་ལུ་གི་ཏེ་ཐུགས་བཞེད་ཅིག་གནང་། མ་འོངས་པ་ནང་གི་ཏེ་ཐུགས་བཞེད་ཅིག་གནང་མི་ཤུལ་དོ་རུང་ལོ་རྒྱུས་ཅིག་དེ་སྦེ་གསུངས་ཡི་ཟེར་མས། ཡ་ཟེར། བྱ་ཁྱོད་ཆ་ཁྱབ་སེམས་མ་དགའཝ་བཟུམ་ཅིག་འབད་བ་ཅིན་ཏེ་ང་གིས་ལོ་རྒྱུས་ཅིག་སླབ་ནི་ཡོད་ཟེར། མ་གཞི་ཧོར་གུར་དཀར་རྒྱལཔོ་འདི་ནམ་ཅིག་འདི་ཁོ་བཏུལ་ར་བཏུལ་དགོ་ཟེར། ཁོ་མ་བཏུལ་བར་བཞག་པའི་གི་ཐབས་རྩ་དང་སྤུ་ལས་ར་མེད་ཟེར། བཞག་ཐབས་མ་པ་ལས་ར་མེད་ཟེར། ད་དེ་ལས་ཅིག་བྱ་ཁྲུང་ཁྲུང་འདི་ཚུ་དེ་ལས་ཏེ་བློ་བདེ་ནི་དང་དེ་ལས་ཏེ་གེ་སར་ཁོ་རའི་གི་བཙུནམོ་སེང་ལྕམ་འབྲུག་མོ་འདི་དེ་ལས་ཏེ་སྡུག་བསྔལ་གྱི་གནམ་མེད་ས་མེད་སྡུག་བསྔལ་གྱི་ནང་ལུ་ཡོད་དོ་མས། ཏེ་གེ་སར་སེམས་ཁར་དྲན་མི་གི་སྡུག་བསྔལ། གེ་སར་གྱིས་བྱོན་ནི་མེད། ཡར་འབད་ནི་མེད། མར་ལས་བལྟཝ་ད་ཡར་ཨ་ནི་སྦེ་ར་ཏེ་མེ་བཟའ་འབུམ་སྐྱིད་དང་གཅིག་ཁར་ཨ་ནི་སྦེ་སྤྲོ་བ་སྟོན་སྡོད་དོ་བཟུམ་སྦེ་ཚོར་ཏེ། ད་ཨ་ནི་བཟུམ་གྱི་ཏེ་སྡུག་བསྔལ་གྱི་བཙོན་ནང་ལས་ཐར་ནི་གི་དོན་དག་ལུ་ཏེ་མ་རུངས་པའི་གི་ཏེ་དགྲ་བྱང་ཕྱད་ཏེ་ལྷོ་གུར་དཀར་རྒྱལཔོ་གིས་གཙོས་པའི་གི་ཨ་ནི་འདི་ཚུ་བློ་མ་བདེ་ཁག་ཁ་བཟོ་ནི་གི་དོན་དག་ལུ་ད་དེ་ལས་ཏེ་གེ་སར་རྒྱལཔོ་གིས་དེ་ལས་ཏེ་མདའ་ཅིག་ཏེ་བང་ཆེན་སྦེ་ཆང་མདའ་ཅིག་ཏེ་བང་ཆེན་སྦེ་ཁོ་ར་མ་བྱོན་མི་གི་ཧེ་མ་ལས་ཅིག་ཆང་མདའ་ཅིག་ཏེ་བང་ཆེན་སྦེ་ཧེ་མ་བཏང་ནི་གི་དོན་དག་ལུ་དྲག་ནི་ཨིན་མས་ཟེར་ཐུགས་བཞེད་གནང་སྟེ་གི་སྦེ་འབད་ཞིནམ་ད་བྱ་འདི་ཚུ་ལུ་གསུངས་ཡི་ཟེར་མས། ཡ་ད་དེ་སྦེ་ཨིན་པ་ཅིན་ཁྱེད་གླིང་གི་བྱ་ཁྲུང་ཁྲུང་སྤུན་གསུམ་ཁྱེད་ར་ནཱ་ཉན་སྨ་རེ་ཟེར། ད་ང་གིས་ནཱ་ལས་མར་ཡི་གུ་ཅིག་བྲིས་སྦེ་ཏེ་མདའ་ཅིག་བཏང་གེ་ཟེར། ད་ཨ་ནི་འདི་ཧོར་གུར་དཀར་བཏང་ནི་ཨིན་ཟེར། དེ་གིས་ཁྱེད་ཀྱི་སེམས་མེད་ཚིམ། དེ་ལས་ཏེ་སེང་ལྕམ་འབྲུག་མོ་གི་སྡུག་བསྔལ་ཐར་ཚུགས་པའི་གི་དེ་ལས་ཐབས་ཤེས་ཅིག་ཡོད་ཟེར་འབད་ཞིནམ་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་བང་ཆེན་ཅིག་དེ་གི་དོན་དག་ལུ་ཏེ་དང་པ་ར་ཨ་ནི་དེ་ལས་ཏེ་མདའ་ཅིག་མདའ་འདི་ཁ་ལུ་ཕྱག་ཡིག་ཅིག་གནང་ཞིནམ་སྦེ་དེ་ལས་ཏེ་བཏང་ནི་གི་དོན་དག་ལུ་ཏེ་གོས་ཆེན་སེརཔོ་བཞི་གོས་ཆེན་སེར་པོའི་གི་གུ་ལུ་དེ་ལས་ཏེ་ཕྱག་ཡིག་འདི་ག་དེ་སྦེ་བྲིས་ཟེར་བ་ཅིན་ཏེ་ཨ་ནི་ཁ་ལུ་དེ་ལས་ཏེ་ཡི་གུ་འདི་གི་ཚིག་གི་སྦྱོར་བ་འདི་ ག་དེ་སྦེ་བྲིས་ཟེར་བ་ཅིན་དཀོན་མཆོག་གསུམ་གྱི་ཕྲིན་ལས་པ་གེ་སར་ནོར་བུ་དགྲ་འདུལ་གྱི་བཀའ་ཨིན་ཟེར། ཡ་ཟི་རྒྱལ་བློན་ཚུ་ལུ་སྤྲིངས་མི་ཨིན་ཟེར། ཨ་ནི་ཡ་ཟི་ཟེར་བ་ཅིན་ཧོར་གུར་དཀར་རྒྱལཔོ་དང་བློན་པོ་འདི་ཚུ་ལུ། ད་ང་བཅས་ང་མི་དང་རྟ་གཉིས་ནམ་མཁའ་སྟོང་པའི་གི་གོ་གྱོན། ས་གཞི་སྟོང་པའི་གི་གདན་བཏིང་། ཏིང་ངེ་འཛིན་གྱི་ཟས་ཟ། ཏེ་ལྷ་ཨོ་རྒྱན་པདྨའི་གི་བསྟན་པ་སྲུང་ནི་གི་དོན་དག་ལུ་ལྷོ་འཛམ་བུ་གླིང་གི་འགྲོ་དོན་ལུ་ཨ་ནི་བདུད་ཀླུ་བཙན་འདི་དེ་གི་ཁ་གནོན་སྦེ་དེ་ལས་བདུད་ཀླུ་བཙན་འདི་ཚུ་བཏུལ་བར་བྱོན་མི་གི་དུས་ཚོད་ནང་ལུ་ཁྱེད་ཧོར་གྱི་རྒྱལ་བློན་འདི་ཚུ་གིས་ཧོར་གྱི་རྒྱལཔོ་དང་བློན་པོ་འདི་ཚུ་གིས་ཚོད་མེད་པའི་གི་ལཱ་འབད་དེ་གིས་སྦེ་དོན་དག་ག་ནི་མེད་པར་ངེ་གི་ཕ་ཡུལ་གླིང་དཀར་སྟེང་ལུ་དམག་འབུམ་བཞི་བཅུ་ཨ་ནི་ཁྱེད་ཆ་ཁྱབ་ཀྱིས་དམག་འབུམ་བཞི་བཅུ་ཐམ་པ་དྲངས་ཏེ་གིས་སྦེ་དེ་ལས་ཏེ་དམག་རྐྱབ་སྟེ་གིས་སྦེ་ད་ཨ་ནི་སྦེ་དོན་དག་ག་ནི་མེད་ཉེས་པ་ག་ནི་མེད་པའི་གི་རྨགཔ་དང་ཨམ་སྲུ་ཁ་ཕྱེ་རོགས་ཕར་གཏོར། དེ་ལས་ཏེ་རྩི་རྩི་བའི་གི་ལྷ་ཁང་དང་ཟེར་ཁྱིམ་འདི་ཚུ་བཤིག། བསགས་པའི་རྒྱུ་ནོར་འདི་ཚུ་ཁྱེད་ཀྱིས་འཕྱོག་འབག། དེ་ལས་ཏེ་ནཱ་ཆུང་ཤོས་ངེ་གི་ང་རའི་གི་བྱང་ཁོག་འོག་གི་ཏེ་ང་རའི་གི་ཨམ་སྲུ་ད་ཨ་ནི་སྦེ་ཁྱོད་ཀྱིས་འཕྱོག་འབག་སྟེ་གིས་སྦེ་དོ་རུང་དེ་གིས་ཁྱེད་ཡིད་མ་ཚིམ་པར་ངེ་གི་གཅེས་པའི་གི་དེ་ལས་ཏེ་བུ་རྟ་ཨ་ནི་འདི་ཚུ་བསད། བདེ་བར་གཤེགས་པའི་སངས་རྒྱས་ཀྱི་སྐུ་གསུང་ཐུགས་ཀྱི་རྟེན་འདི་ཚུ་ཡར་ལུ་བཅོམ། ཡར་ལུ་བཀྲུམ། ཡར་ལུ་ཕྱག་དང་མཆོད་པ་ཕུལ་གྱི་ས་གོ་ནང་མ་བཞག་པར་མུན་པའི་ནང་ན་ལུ་གནག་དུང་དུ་ནང་ལུ་ཨ་ནི་སྦེ་འོག་ཁང་ནང་ལུ་ཕར་བཙུགས། ཨ་ནི་སྦེ་བཞག། དེ་ལས་དོན་དག་མེད་པའི་གི་སྲོག་ཆགས་ཚད་མེདཔ་ཅིག་ལུ་ཁྱེད་ཀྱིས་བཟོད་མ་ཚུགས་པའི་གི་སྡུག་བསྔལ་དེ་ལས་ཨ་ནི་མྱོང་བཅུག་ཅི་ཟེར། ཨ་ནི་ཆ་ཁྱབ་ཀྱིས་ཁྱེད་ཀྱིས་ཨ་ནི་སྦེ་འབད་ཡི་ཟེར་བའི་གི་གནས་ཚུལ་འདི་སླབ་པ་ད་རེས་གླིང་གི་བྱ་ཁྲུང་ཁྲུང་སྤུན་གསུམ་བང་ཆེན་སྦེ་ང་འབད་ས་ལུ་ལྷོད་ཅི་ཟེར། ཨ་ནི་འདི་ཁོང་གསུམ་གྱིས་ཆ་ཚང་སྦེ་གནས་ཚུལ་ཨ་ནི་སྦེ་སླབ་ཨིན་པས་ཟེར། ག་དེམ་ཅིག་སྦེ་ཨ་ནི་གི་གནས་ཚུལ་འདི་བདེན་པ་ཅིན་ད་འབདན་ཁྱེད་ཆ་ཁྱབ་ཀྱིས་མགུ་དང་མགུ་ལས་ར་མནོ་བསམ་བཏང་སྨ་རེ་ཟེར། ད་བྱ་གསུམ་གྱིས་སླབ་མི་གི་གནས་ཚུལ་འདི་བདེནམ་བཟུམ་ཅིག་འབད་བ་ཅིན་དང་པ་ར་སངས་རྒྱས་ཀྱི་སྐུ་གསུང་ཐུགས་ཀྱི་རྟེན་འདི་ཚུ་ཆག་གྲུམ་འབད་བཟུམ་སྦེ་ཚུ་ལོ་རྒྱུས་སོ་སོ་མས། དེ་མེན་པར་ཁྱེད་ཀྱིས་ཨ་ནི་འདི་ཚུ་སངས་རྒྱས་ཀྱི་སྐུ་གསུང་ཐུགས་ཀྱི་རྟེན་ཟེར་མི་ཚུ་ལྷ་ཁང་དང་མཆོད་བཤམ་ནང་བཞག་པའི་ཚེ་ཁྱེད་ཀྱིས་འོག་ཁང་གནག་དུང་དུ་ནང་ལས་ཕར་ལུ་བཙུགས་བཞགཔ་ཨིན་པས། འདི་ཚུ་ག་ར་བཏོན་ཏེ་ཞིནམ་ལས་ཡར་མཆོད་པའི་གི་གྱལ་ཁར་བཞག་ཟེར། མཆོད་པའི་གི་གྱལ་ཁར་བཏོན་ཏེ་གི་སྦེ་མཆོད་པའི་བཞེས་སའི་གི་ས་གོ་ནང་བཞག་ཟེར། དེ་ལས་ངེ་གི་བང་མཛོད་ནང་ལས་བརྐུ་འབག་པའི་གི་ཨ་ནི་ཏེ་དགོས་འདོད་ཀུན་འབྱུང་ལ་སོགས་པའི་གི་ཏེ་ནོར་བུ་འདི་ཚུ་དགོ་པའི་ཁར་ལུ་ཨ་ནི་འདི་ཚུ་གི་ད་གཅིག་ཁར་ལུ་སྦེ་ད་འདི་ཚུ་གི་བཤགས་པ་བཟུམ་ཅིག་སྦེ་ཁྱོད་རའི་གི་ཧོར་གྱི་རྒྱུ་ནོར་ལོངས་སྤྱོད་ཚུ་གི་སྤུ་ཞིནམ་ལས་སྦེ་ལོག་སྟེ་གི་སྦེ་རྩིས་སྤྲོད་དགོ་སྨ་རེ་ཟེར། འདི་ཚུ་ལོག་སྟེ་གི་སྦེ་ག་ཨིན་པས་ང་ར་ལུ་རྩིས་སྤྲོད་དགོ་ཟེར། དེ་གི་ནང་དོན་ཉིད་ལས་ང་རའི་གི་གནས་ཚང་ང་རའི་གི་ཨམ་སྲུ་ངེ་གི་གནསམོ་སེང་ལྕམ་འབྲུག་མོ་འདི་ལོག་སྟེ་གླིང་ལུ་བཏང་ད་ཟེར། དེ་ལས་ཧོར་གེ་སར་ཧོར་གུར་དཀར་རྒྱལཔོ་ཁྱོད་ར་ཚེ་འདི་ལུ་སྡིག་པའི་ལཱ་མ་འབད་བར་དཀོན་མཆོག་གསུམ་གྱི་རྗེས་སུ་འཇུག་ནི་སྦེ་ཁྱོད་ཀྱིས་ཁས་བླངས་དམ་བཅའ་འབད་དགོ་ཟེར། དེ་ལས་ངེ་གི་ནུ་གཅུང་དང་ཕོ་རྒནམ་དཔའ་རྟུལ་འདི་ཚུ་བསད་ཟིན་མི་འདི་ཚུ་ཁྱོད་ཀྱིས་ཧེ་མ་ག་ཨིན་པས་ཡར་ལྷོང་སྟེ་གི་སྦེ་འབད་དགོ་སྨ་རེ་ཟེར། ཨ་ནི་མ་འབད་བ་ཅིན་ཏེ་ཁྱོད་དང་ང་ཏེ་རྫོང་ཁ་ནང་བཟུམ་ཅིག་འབད་བ་ཅིན་ཚ་ཁ་མི་ཚུད་ཨིན་པས་ཟེར་སླབ་པའི་ལོ་རྒྱུས་ཨིན་མས། མ་གཞི་གིས་འདི་གླིང་གེ་སར་རྒྱལཔོ་ང་ལུ་དེ་ལས་ཏེ་དེ་བཟུམ་གྱི་སྟབས་མ་བདེཝ་མེད་ཟེར། དགྲ་དང་དེ་ལས་ཏེ་གོད་ཁ་གཉིས་ལུ་ང་གོམས་འདྲིས་ཚུད་ར་ཚུད་སོ་ཡི་ཟེར་མས། སྐྱེས་ལོ་བདུན་ལས་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཨ་ནི་བཟུམ་གྱི་འཕྲལ་འཕྲལ་སྐབས་དགའ་བ་དང་སྐྱིད་པ་འཕྲལ་འཕྲལ་སྐབས་དེ་བཟུམ་མའི་གི་སྟབས་མ་བདེཝ་སྡུག་བསྔལ་ཨ་ནི་བཟུམ་ལེ་ཤ་བྱུང་སྟེ་གི་སྦེ་འབད་ཞིནམ་ཏེ་ང་ལུ་ངེ་གི་སེམས་ཁ་ལུ་སྟབས་མ་བདེཝ་ག་ནི་མེད། དགྲ་དང་གོད་ཁ་གཉིས་འདི་ལུ་ང་མཚམས་ཨ་ནི་གོམས་འདྲིས་ཚུད་ར་ཚུད་སོ་ཡི་ཟེར། ཨིན་རུང་ར་ལྷ་དང་བདུད་གཉིས་རང་རང་སོ་སོ་གི་གནས་ལུ་སྡོད་པ་ཅིན་མི་དྲག་ག་ཟེར། ག་དེམ་ཅིག་སྦེ་ཁྱེད་ཆ་ཁྱབ་ཀྱིས་ང་གིས་སླབ་མི་གི་ནཱ་ལས་མར་བཏང་མི་གི་ངེ་གི་བཀའ་ཤོག་འདི་ལུ་ཆ་མ་བཞག་པར་དེ་ལས་ལཱ་འབད་ནི་ཨིན་ཟེར། ཧེ་མ་འབད་མི་ལུ་བློ་འགྱོད་མེད། དེ་ལས་ང་ནཱ་ལས་མར་སླབ་མི་འདི་ཚུ་ལུ་ཁྱེད་ཀྱིས་ཀྲིག་ཀྲི་སྦེ་མི་འབད་བར་དགྲ་ལུ་དགྲ་ལན་གཉེན་ལུ་གཉེན་ལན་འབད་ནི་ཨིན་ཟེར་བ་ཅིན་ངེ་གི་ཁ་ཐུག་ལས་འབད་ཟེར་ཅི་རུང་ད་རིས་ང་ཡང་ནཱ་བདུད་ཀྱི་གཡུས་ཁ་ལུ་བདུད་ཀྱི་ཁྱིམ་འདི་ཚུ་བཤིག་སྟེ་གི་སྦེ་ལྷ་ཁང་བཞེངས། དེ་ལས་བདུད་ཀྱི་སྡེ་ཚན་འདི་ཚུ་ཆོས་ལུ་བསྒྱུར། དེ་ལས་ཏེ་ཤ་ཟན་བདུད་ཀྱི་སྔགས་པ་ཆ་མཉམ་ག་ར་དཀར་པོ་གི་ལཱ་ལུ་བཀོད་དེ་གི་སྦེ་དཀོན་མཆོག་གསུམ་གྱི་བསྟན་པ་ཉི་མ་ཤར་དོ་བཟུམ་ཅིག་བཟོ་བའི་སྒང་ར་ཨིན་ཟེར། ཨ་ནི་འདི་ཚུ་བཟོ་ཚརཝ་ད་ལུ་ དྲག་ལཱ་འདི་ཚུ་ག་ར་གྲུབ་ཚར་བའི་ཤུལ་མ་ལུ་ད་ང་གིས་ང་ཡང་ནཱ་ལས་མར་ཡུན་མ་རིངམ་ཧོར་ལུ་ཐོན་འོང་ཟེར། དེ་གི་སྐབས་ལུ་གཟུགས་ཅན་གྱི་དེ་ལས་ཏེ་བདུད་ཀྱི་དམག་འདི་ཚུ་གཟུགས་མེད་ཀྱི་དེ་ལས་ཏེ་བདུད་ཀྱི་ལྷ་འདྲེ་འདི་ཚུ་ཨ་ནི་དམག་འདི་ཚུ་ག་ར་འཁྱིད་དེ་གི་སྦེ་དཔེར་ན་ནམ་མཁའ་གང་མི་སྦུག་ལུ་ཟླཝ་ཤར་དོ་བཟུམ་ཅིག་སྦེ་ང་ཨ་ནི་ཁྱོད་ཀྱི་ཧོར་ལུ་ཤ་ཚབ་ཤ་ལེན་དང་ཁྲག་ཚབ་ཁྲག་ལེན་པ་སྦེ་ར་འོང་ནི་ཨིན་སྨ་རེ་ཟེར། ཁྱོད་ཀྱི་ཧོར་གྱི་གཡུས་ཁ་ལུ་དམག་40000 ཐམ་པ་སྦེ་ཡོད་ཟེར་མི་འདི་སྙིང་རྗེ་ཟེར་སླབ་མས། ཁྱོད་ཀྱིས་ཡུད་ཐེངས་ཅིག་འདྲེ་ཚུགས་མི་ཚུགས་བལྟ་གསུངས་མས། ཁྱོད་ཀྱི་ཨ་ནི་ཧོར་གུར་དཀར་འདི་གི་ཕོ་བྲང་འདི་གི་མིང་འདི་ཡ་ཟི་ཟེར་སླབ་དོ་མས་ལགས། ཨ་ནི་ཁྱོད་ཀྱི་ཕོ་བྲང་ཡ་ཟི་འདི་ང་གིས་ས་ཕུང་རྡོ་ཕུང་སྦེ་བཟོ་གེ་སྨ་རེ་ཟེར་མས། ཕོ་བྲང་ལེ་ཤ་ཡོད་དོ་མས། མ་ཟི་ཟེར་མི་འདི་རྡོ་ར་རོ་གི་ཚང་སྦེ་བཟོ་ནི་ཨིན་ཟེར་ལགས། དེ་ལས་ཏེ་ཕོ་བྲང་བར་མ་ཟེར་ཡོད་དོ། ཨ་ནི་ཤིང་གི་ར་རོ་བཞག་ས་བཟུམ་ཅིག་སྦེ་བཟོ་གེ་ཟེར་སླབ་པའི་ལོ་རྒྱུས་མས། ཐལ་བ་ལ་བཏང་ནི་ལོ་རྒྱུས་མས། དེ་ལས་ཁྱོད་ཀྱི་འོག་ལུ་ཡོད་མི་གི་སྟོབས་ཤུགས་ཅན་གྱི་མི་འདི་ཚུ་ང་ག་ར་རོ་སྦེ་བཟོ་གེ་སྨ་རེ་ཟེར། དེ་ལས་ཏེ་ནཱ་ལས་མར་ད་ལེ་ཤ་འདུག་ལགས། འདི་ཚུ་ཤེད་ཆེན་དཔའ་བོ་ཁྱི་གོ་གིས་བཏུལ་དགོ་མི་ཚུ་ཁྱི་གོ་གིས་ར་བཏུལ་ཡི་ཟེར། ཐབས་ཤེས་ཀྱིས་བཏུལ་དགོ་མི་ཚུ་ཐབས་ཤེས་ཀྱིས་ར་བཏུལ། དེ་ལས་ཏེ་མཚོན་ཆ་གིས་བཏུལ་དགོ་མི་ཚུ་མཚོན་ཆ་གིས་ར་བཏུལ་ཞིནམ་སྦེ་ཧོར་གྱི་ཁྱོད་ཀྱི་ཨ་ནི་ཐང་ཅིག་འདུག་པ་ལགས། ཧོར་གྱི་ཨ་ནི་འདི་གནམ་མེད་ས་མེད་ཐང་སྦོམ་ཅིག་ཡོད་དོ་མས། ཨ་ནི་འདི་གིས་ག་ར་ཐང་འདི་རོ་གིས་བཀང་གེ་སྨ་རེ་ཟེར། ཐང་རོ་གིས་བཀང་སྦེ་ཁྱོད་ཡིད་མུག་སི་སི་སེམས་སྐྱོ་སི་སི་ཅིག་ཨ་ནི་སྦེ་བཟོ་གེ་ཟེར། ཧོར་གྱི་གཡུས་ཁ་ལུ་དཔོན་ཟེར་མི་གི་མིང་ར་ཧང་ཇོ་ར་མེད་པར་དེ་ལས་བཟོ་ཞིནམ་སྦེ་མི་ཤི་མི་འདི་ཚུ་གི་བླ་དེ་ལས་ཏེ་བར་དོ་འཁྱམས་ས་གི་ས་གོ་ཅིག་ཨ་ནི་ཁྱོད་ཧོར་གྱི་གཡུས་འདི་བཟོ་གེ་སྨ་རེ་ཟེར། དེ་ལས་ཏེ་དེ་ར་མ་ཚད་ཁྱོད་ཀྱི་ཧོར་གྱི་གཡུས་ཁ་ལུ་ས་ཆ་སྟོངམ་རེ་རེ་གཉིས་གཉིས་རྩི་ཤིང་ནགས་ཚལ་སྐྱེ་མི་འདི་ཚུ་ཧང་ཇོ་ར་མེད་པར་མེདཔ་སྟེ་གི་སྦེ་དེ་ལས་ཏེ་ཕྱི་མི་གི་ཐང་སྦེ་ཕྱི་མི་རླུང་གིས་འབག་སྟེ་ཚར་གཅིག་འབག་བཅུག་གེ་སྨ་རེ་ཟེར། ཨ་ནི་སྦེ་དེ་ལས་ཏེ་དགྲ་ནག་པོའི་གི་གདུང་གི་རྩ་བ་ལས་ཆད་ཆདཔ། དེ་ལས་དེ་ར་མ་ཚད་མུ་སྟེགས་པའི་གི་ཆོས་ཀྱི་འདུ་ར་འདི་ཚུ་བཤིག། དེ་ལས་ཏེ་ཨ་ནི་ལྷག་པར་དུ་གུར་དཀར་རྒྱལཔོ་ཁྱོད་ཀྱི་གཟུགས་འདི་ང་གིས་དུམ་བུ་དུམ་བུ་སྦེ་གཏུབ། ཁྲག་འདི་གནམ་ལུ་གཏོར། ཤ་ཚུ་ཐ་མ་ཅིག་ད་ང་བདེ་བ་འདི་ང་ཐོན་འོང་ཟེར། ཁྱོད་ཧོར་གྱི་རྒྱལཔོ་དང་བློན་པོ་ཆ་ཁྱབ་ཆ་མཉམ་ར་རྩ་མེད་བཏང་མ་ཚུགས་པ་ཅིན་ང་ཇོ་བོ་ཤཱཀྱ་མུ་ནེ་འདི་དཔང་པོ་ཨིན་ཟེར། ཨ་ནི་སྦེ་གསུངས་པས། དེ་སྦེ་འབད་མ་ཚུགས་པ་ཅིན་ང་གླིང་སྨུག་པོའི་གདུང་གི་རྒྱུད་པ་མེན་པའི་གི་རྟགས་ཨིན་སྨ་རེ་ཟེར། ཨ་ནི་ང་སླབ་མི་འདི་ཚུ་ཁྱེད་ཧོར་གྱི་རྒྱལཔོ་དང་བློན་པོ་འདི་ཚུ་གིས་ཧ་གོ་སྦེ་འབད་སྨ་རེ་ཟེར་གྱི་བཀའ་ཤོག་ཅིག། ཨ་ནི་བཀའ་ཤོག་འདི་ནང་ན་ལུ་ཨ་ནི་སྦེ་བྲིས། ཕྱི་ཁ་ལས་ཕྱག་ཐམ་རིན་ཆེན་འབར་བ་ཟེར་མི་འདི་གིས་མནན་སྦེ་འབད་ཞིནམ་ད་ཨ་ནི་གེ་སར་རྒྱལཔོ་ཁོ་རའི་གི་ཕྱག་མདའ་བློ་ཆེན་ཁྲག་འཐུང་ཟེར་མི་འདི་གིས་མདའ་འདི་གི་ཨོལ་ལྐོག་ཁ་ལུ་བཏགས་སྦེ་འབད་ཞིནམ་དེ་ལས་ཏེ་ཕྱག་གི་གཞུ་ར་གི་ཁུ་བ་ཟེར་མི་གི་བཞག་སྦེ་འབད་ཞིནམ་ཏེ་མདའ་འདི་ལུ་ཏེ་ཧོར་གྱི་ཡུལ་ལུ་བང་ཆེན་སྦེ་འགྱོ་དགོ་པའི་གི་དེ་ལས་ཏེ་བཏང་ཡི་གི་སྐབས་ལུ་ཏེ་གླུ་འདི་ཨ་ནི་སྦེ་གནང་ཡི་ཟེར་ཨིན་པས་ལགས། མདའ་འདི་གཞུ་ཁར་བཀལ་སྦེ་ཞིནམ་ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར་མས། ང་ག་ཨིན་ན་ངོ་ཤེས་དོ་ག་ཟེར་མས་ལགས། ང་ག་ཨིན་ན་ངོ་མ་ཤེས་པ་བཟུམ་ཅིག་འབད་བ་ཅིན་བོད་ཁམས་སྐྱོང་བའི་སྐྱེས་བུ་གོང་མ་ལྷ་ལས་ལུང་བསྟན་དང་འཁྲིལ་ཏེ་བྱོན་མི་གི་ལུང་བསྟན་གྱིས་སྦེ་བསྐོས་གནང་མི་གི་གླིང་སེང་ཆེན་ནོར་བུ་དགྲ་འདུལ་ཟེར་མི་འདི་ཨིན། ས་འདི་ངོ་ཤེས་དོ་ག་ཟེར། ས་ཆ་འདི་ངོ་མ་ཤེས་པ་ཅིན་ཏེ་བདུད་ཀྱི་ཁང་པ་ཤ་རུ་གནམ་རྫོང་ཟེར་མི་འདི་ཨིན་ཟེར། ང་ཕོ་ལོ་15ལོན་མི་གི་དུས་སུ་ལུ་ལྷ་གོང་མ་གི་ལུང་བསྟན་དང་འཁྲིལ་ཏེ་གི་སྦེ་ང་བྱང་བདུད་ཀླུ་དེ་ལས་ཏེ་བདུད་ཀླུ་བཙན་འདི་བཏུལ་བར་བཏང་བཏངམ་ཨིན་ཟེར་མས། ད་ཕོ་ང་ཡང་ཏེ་ནཱ་བྱང་ལུ་བྱོན་ཏེ་གི་སྦེ་དེ་ལས་བདུད་ཀླུ་བཙན་འདི་མདའ་གིས་བཏུལ། དེ་ལས་ཏེ་བདུད་ཀྱི་ཡུལ་ཆོས་ལུ་བསྒྱུར། བདུད་ཀྱི་ཁང་པ་འདི་ཚུ་བཤིག། བདུད་ཀྱི་གཡུས་ཁ་ལུ་མཆོད་རྟེན་108 ལྷ་དང་108ལ་སོགས་པ་བཞེངས། དེ་ལས་དེ་ར་མ་ཚད་བདུད་ཆ་ཁྱབ་དེ་ལས་ཏེ་བྲན་ལུ་བཀོལ་དབང་ལུ་བསྡུ་སྟེ་གི་སྦེ་ད་ཨ་ནི་སྦེ་ཡོད་ཟེར། ང་ཨ་ནི་སྦེ་འོང་མི་གི་སྐབས་སུ་ལུ་ཁྱོད་ཧོར་གུར་དཀར་རྒྱལ་པོ་དོན་དག་ག་ནི་མེད་པར་ཕྱི་ག་ནི་མེད་པར་ཁྱོད་ཀྱི་ཧོར་གུར་དཀར་གྱི་དམག་འདི་གླིང་ལུ་ག་ཅི་སྦེ་དམག་གླིང་ལུ་བཙུགས་དགོཔ་སྨོ་ཟེར། གླིང་ལུ་ག་ཅི་ཨིན་ཟེར་དམག་རྐྱབ་དགོཔ་སྨོ་ཟེར། གླིང་གི་ལྷ་ཡི་གཞལ་ཡས་ཁང་ འདི་ཚུ་ག་ཅི་སྦེ་ཤི་དགོཔ་སྨོ། ངེ་གི་ཕོ་རྒནམ་རྒྱ་ཚ་ཞལ་དཀར་བཀྲོངས། ནུ་གཅུང་དེ་ལས་ཏེ་སྲོག་དང་བྲལ། དེ་ལས་ཏེ་ནཱ་ལས་མར་སྣང་ངུ་ཨ་བརྟན་ཟེར་མི་འདི་ཚུ་ག་ར་ཁྱོད་ཀྱིས་ཨ་ནི་སྦེ་བསད། དེ་ལས་ཏེ་ར་མ་ཚད་དེ་ལས་ཏེ་གླིང་གི་རྒྱུ་ནོར་ལོངས་སྤྱོད་འདི་ཚུ་ག་ར་ཁྱོད་ཀྱིས་ཧོར་ལུ་འབག། ཏེ་ཨ་ནི་སྦེ་སྡོད་པའི་གི་སྐབས་ལུ་དེ་ལས་ཏེ་ཨ་ནེ་ཐུགས་རྗེ་ཅནམ་ལུ་ལོ་རྒྱུས་ཞུཝ་མས། ཨ་ནི་གི་སྐབས་ལུ་ཨ་ནེ་ཐུགས་རྗེ་ཅནམ་ལུང་བསྟན་མ་གནངམ་ག་ཏེ་ཟེར་མི་འདི་ཁར་བྱོན་བཞུགས་ད་པས་ན་སྨོ་ཟེར། དེ་ལས་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་འདི་ཚུ་ལུ་སྐྱབས་དང་མགོན་མ་མཛད་པར་ག་ཏེ་ཟེར་མི་འདི་ཁར་ལུ་བཞུགས་ད་པས་ཨིན་ན་སྨོ་ཟེར། ཆོས་སྐྱོང་སྲུང་མ་འདི་ཚུ་གིས་སྡོང་གྲོགས་མ་མཛད་པར་ག་ཏེ་ཟེར་མི་འདི་ཁར་ལུ་བཞུགས་ད་པས་ཨིན་ན་སྨོ་ཟེར། ཨ་ནི་འདི་ཚུ་ལུ་དེ་ལས་ལོ་རྒྱུས་ཅིག་ཞུཝ་ཨིན་པས་ལགས། ད་ང་བཅས་ར་འཇིག་རྟེན་གྱི་དཔྱེ་གཏམ་འདི་སླབ་སྟེ་ཡོད་ཟེར་མས། དཔོན་རྫུན་མ། དཔོན་གྱི་ཏེ་འགན་ཁུར་འབག་མ་ཐོན་པར་དཔོན་ཨིན་ཟེར་མིང་ཐོབ་སྟེ་འབདཝ་ད་ལུ་ཚ་ཁ་མ་ཚུད་མི་འདི་ཚུ་གིས་མར་འོག་ལས་མར་གྱི་རང་གི་འོག་ལས་མར་གྱི་འདི་ཚུ་ཕུང་བཅུག་པས་ཟེར་མས། དེ་ལུ་སྡུག་བཅུག་བཅུག་པས་ཟེར་མས། དེ་ལས་ཏེ་དགེ་སློང་རྫུན་མ། དགེ་སློང་ཨིན་ཟེར་ཏེ་གཟུགས་ཁར་སྟོད་ཟེར་ཤམ་ཐབས་ཀྱི་གྱོན། ལཱ་མི་ནགཔ་དང་ཅོག་ར་གཅིག་སྦེ་འབད་མི་གི་ཨ་ནི་གི་དགེ་སློང་རྫུན་པ་འདི་ཚུ་གིས་རོགས་སེམས་ཅན་འདི་ཚུ་ཕུང་བཅུག་པས་ཟེར་སླབ་མས་ལགས། སེམས་ཅན་འདི་ཚུ་གི་རྣམ་ཤེས་འདི་ཚུ་ཕུང་བཅུག་པས་ཟེར་མས། ལྷ་རྫུན་མ་འདི་ཚུ་གིས་ཏེ་ལྷ་ཨིནམ་སྦེ་འབད་ཞིན་ན་སྦེ་མཆོད་པ་དང་བསྟོད་པ་འདི་ཚུ་བཞེས་སྦེ་དེ་འབདཝ་ད་ལུ་འབྲུག་མི་གི་སྔགས་པ་འདི་ཚུ་ལུ་མཆོག་དང་ཐུན་མོང་གི་དངོས་གྲུབ་ག་ནི་མེད་པར་འདི་ཚུ་ཕུང་བཅུག་པས་ཟེར་མས། ཨ་ནི་སྦེ་གི་སླབ་མི་གི་གཏམ་འདི་དཔྱེ་གཏམ་སྦེ་སླབ་ནི་ཡོད་བདེན་བདེན་མས་ཟེར་ཨིན་པས་ལགས། ད་ད་ནཱ་ལས་མར་དཔེ་ལེ་ཤ་འདུག། ད་དཔེ་འདི་ཚུ་ག་ར་སླབ་མི་དགོ་པས་ལགས། ད་ང་བཅས་ར་བཟུམ་ཅིག་འབད་བ་ཅིན་དེ་ལས་ཏེ་ག་ར་གཅིག་ཁར་ཁ་འཐབ་ཞིན་ན་སྦེ་ད་ཨ་ནི་སྦེ་དེ་ལས་ཏེ་གླིང་འདི་ཁྱེད་ཆ་ཁྱབ་གཅིག་གིས་གཅིག་ལུ་གྲོས་བསྟུན་འབད་གཅིག་གིས་གཅིག་ལུ་བསྟུན་གྲོས་འབད་ཨ་ནི་ཧོར་གྱི་དམག་འདི་གླིང་ལུ་བཀུག་སྟེ་གི་སྦེ་ད་ཨ་ནི་སྦེ་དེ་ལས་ཏེ་གླིང་འདི་ལྷག་འཕྲོ་ར་མེདཔ་ཐལ་བར་བརླག་བཏང་ད་ལོ་ཟེར་ཨིན་པས་ལགས། ད་ཨ་ནི་གི་སྐབས་སུ་ལུ་ཏེ་ང་ལུ་ལུང་བསྟན་གནང་མི་གི་བཀའ་གོང་མ་འདི་ཚུ་ག་ཏེ་ལས་ཕར་བཞུགས་ད་པས་ན་སྨོ་ཟེར། ཨ་ནི་ཚུ་མནོ་བསམ་བཏང་ལྟཝ་ད་ལུ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཟེར་མི་འདི་ཚུ་མེད་དོ་བཟུམ་ཨིན་པས་ཟེར། སེམས་བློ་འཁྱུ་སི་སི་ཨིན་པས་ཟེར་སླབ་མས་ལགས། ཨ་ནི་ཐུགས་རྗེ་ཅན་ལུང་བསྟན་ལུ་ཐོགས་པ་མེད་ཟེར་སླབ་མས། ལུང་བསྟན་མ་གནངམ་ག་ཏེ་ལུ་བཞུགས་ད་པས་ཟེར་མས། ལྷ་ཨོ་རྒྱན་གུ་རུ་གནམ་མེད་ས་མེད་ཐུགས་རྗེས་གཟིགས་སྦེ་སྐྱབས་མཛད་པས་ཟེར་སླབ་མས། ག་ནི་མཛད་ནི་མིན་འདུག། ག་ཏེ་ལས་ཕར་བཞུགས་ད་པས་ན་སྨོ་ཟེར་ཨིན་པས་ལགས། ད་ངེ་གི་ཕྱག་ལུ་ཡོད་མི་གི་ཆང་དང་ཁྲག་འཐུང་བློ་གཅིག་འདི་ད་ད་རིས་ང་ཁྱོད་ཧོར་གྱི་ཡུལ་ལུ་བང་ཆེན་སྦེ་བཏངམ་ཨིན་ཟེར། ཨ་ནི་བཏངམ་ད་ལུ་ད་ཁྱོད་དང་གཅིག་ཁར་ལུ་སྟེང་ལས་སངས་རྒྱས་དང་བྱང་ཆུབ་སེམས་དཔའ་བར་ན་ཡི་དམ་ལྷ་ཚོགས་འོག་ལས་ཆོས་སྐྱོང་བཅས་པ་སྦེ་བྱོན་ཞིན་ན་སྦེ་ད་རིས་ངེ་གི་མདའ་འདི་གི་ཆ་རོགས་སྦེ་ཏེ་མྱུར་བ་མྱུར་དུ་ཕེབས་གནང་ཟེར། སྟེང་ཕྱོགས་ལྷ་ཡི་ཕོ་བྲང་ནས་ཚངས་པ་ལྷ་ཚངས་པ་ཟེར་དེ་མ་ཉི་མ་གནམ་མེད་ས་མེད་སྐད་གྲགས་ཅན་འདུག་པས་ཟེར་མས། ལྷ་ཚངས་པ་སྲསམོ་སྦེ་འགོ་བཏུབ། ཨ་ནི་གི་སྐབས་ལུ་གླིང་དང་ཧོར་འཁྲུག་དམག་རྐྱབ་པའི་སྐབས་སུ་ལུ་ག་ཏེ་ཡར་སོཔ་ཟེར་མས། ཁྱེད་ཆ་ཁྱབ་ཀྱིས་རྒྱབ་དང་དཔུང་གཉེན་མ་མཛད་པས་ཟེར་མས། གླིང་དཀར་པོ་ལུ་སྐྱབས་དང་མགོན་མ་མཛད་པར་ག་ཅི་ཟེར་མི་འདི་འབདཝ་ཟེར་སླབ་མས། ཨིན་རུང་དུས་ད་རེས་ངེ་གི་མདའ་གི་གྲོགས་སྦེ་བྱོན་གནང་ཟེར་སླབ་མས། མར་འོག་ཀླུ་ཡི་ཕོ་བྲང་ནང་ལུ་ཀླུ་ཡི་རྒྱལཔོ་ཟེར་ཧོནམ་སྦེ་ཨ་ནི་སྦེ་ཡོད་མི་ཚུ་ལུ་དེ་མ་ཉི་མ་གནམ་མེད་ས་མེད་འདུག་པས་ཟེར་མས། གླིང་དང་ཧོར་འཁྲུག་པའི་སྐབས་སུ་ལུ་རྒྱབ་སྐྱོར་མ་མཛད་པར་ག་ཏེ་ཡར་སོཔ་ཨིན་ན་སྨོ་ཟེར། གླིང་གི་རྒྱལ་ཁབ་འདི་མ་སྲུང་པར་ག་ཅི་ཟེར་མི་འདི་འབདཝ་ཨིན་ན་སྨོ་ཟེར། དེ་ཚུ་ད་ད་རིས་ངེ་གི་མདའ་འདི་གི་གྲོགས་སྦེ་བྱོན་ཟེར། ད་བར་གཉན་བཙན་གྱི་ཕོ་བྲང་ནང་ལས་གཉན་ཆེན་ཟེར་གཉན་ཆེན་ཐང་ལྷ་ཟེར་བཙན་ཨ་ནི་ཆ་ཁྱབ་སྦེ་དེ་མ་ཉི་མ་གནམ་མེད་ས་མེད་འདྲོག། བཙན་འདི་ཚུ་དམག་མེན་མས་སྨོ། གནམ་མེད་ས་མེད་དམག་ཚད་ཚད་སྦེ་ཨ་ནི་སྦེ་ངོམ་སྡོད་པས་ཟེར་མས། ད་རིས་གླིང་དང་ཧོར་འཁྲུག་པའི་སྐབས་སུ་ལུ་ག་ཏེ་འཛུལ་སོཔ་ཨིན་ན་སྨོ་ཟེར། གླིང་གི་བསྟན་པ་འདི་མི་སྲུང་པར་ག་ཅི་ཟེར་མི་འདི་འབདཝ་ཨིན་ན་སྨོ་ཟེར། ཨིན་རུང་ད་རིས་མདའ་འདི་གི་གྲོགས་སྦེ་བྱོན་ཟེར། ད་ཨ་ནི་སྦེ་རེ་རེ་བཞིན་དུ་ལུ་ཏེ་ང་བཅས་བཟུམ་ཅིག་འབད་བ་ཅིན་འཕྲིན་བཅོལ་འདི་ཚུ་གནང་། བསྟོད་པ་དང་བསྐུལ་འདི་ཚུ་གནང་སྦེ་ད་ཨ་ནི་སྦེ་ད་ད་རིས་ང་གིས་ཁྱེད་ཆ་ཁྱབ་ལུ་མཆོད་བསྟོད་ཨ་ནི་འབད་དོ་ཟེར། ད་ཁྱེད་ཆ་ཁྱབ་ཀྱིས་ང་གེ་སར་ནོར་བུ་དགྲ་འདུལ་གྱི་བཀའ་དང་མི་འགལ་བ་སྦེ་ད་རིས་ངེ་གི་མདའ་གི་གྲོགས་ལུ་བྱོན་ཟེར། ཨ་ནི་སྦེ་ཆོས་སྐྱོང་སྲུང་མ་བླ་མ་ཡི་དམ་མཁའ་འགྲོ་འདི་ཚུ་ལུ་དེ་ལས་ཏེ་རྒྱབ་དང་དཔུང་འདི་ཚུ་འཚོལ། དེ་ལས་ཏེ་ཁོ་རའི་གི་མདའ་འདི་ལུ་དེ་ལས་ཏེ་ལོ་རྒྱུས་གསུངམ་ཨིན་པས་ཡ། ད་རིས་མདའ་ཁྱོད་ཀྱི་འགྱོ་བའི་འགྱོ་ལམ་འདི་མདའ་ཁྱོད་ཀྱི་བྱོན་མི་གི་བྱོན་ལམ་འདི་ འཛུལ་ནི་མི་འོང་སྨ་རེ་ཟེར། ད་ཁྱོད་ཀྱིས་ཕོག་དགོ་མི་གི་ས་གོ་འདི་ཁར་མ་གཏོགས་ཅིག་ལུ་ག་ཏེ་གུ་ཏེ་ལུ་ཕོག་ནི་མི་འོང་ཟེར། ཟུག་ནི་མི་འོང་ཟེར། ད་ཁྱོད་ཀྱིས་ད་རེས་རྐྱབ་ས་གི་ཁྱོད་ཀྱི་མདའ་འདི་བྱ་དམརཔོ་བྱ་གཏོང་ནི་གི་དོན་དག་ལུ་རྐྱབ་མེན་ཟེར་མས། ཁྱོད་ཀྱི་མདའ་ཡི་མདེའུ་གི་སྣེ་འདི་ཨ་ནི་བྱ་གིས་མ་ལེན་ཟེར་སླབ་མས་ལགས། དེ་ལས་ཏེ་རྫ་རོ་ཁྲ་ཡ་ཨ་ནི་ཚུ་གི་ལམ་ཡང་ཁྱོད་ཀྱིས་བཀག་མ་ད་ཟེར་མས་ལགས། དེ་ལས་སྤང་སེང་ཤོག་སྤང་གི་སྦུག་ལས་དེ་གི་བང་ན་དེ་ཁྱོད་ཀྱིས་བཀག་མ་ད་ཟེར་མས། དེ་ནང་ལུ་ཡང་ཁྱོད་འགྱོ་དགོཔ་མེད་ཟེར་མས། མཚོ་སྔོན་པོའི་གི་སྦུག་ལས་མཚོ་ནང་འཛུལ་ཏེ་གི་སྦེ་མཚོ་འདི་ཚུ་དཀྲུགས། ཁྱོད་ཀྱི་མདའ་གི་མདའ་ལམ་མདའ་གི་བྱོན་ལམ་འདི་མཚོ་ཡང་མེན་ཟེར་མས། དེ་ཁྱོད་ཀྱིས་བཀག་མ་ད་ཟེར་མས། དོན་དག་མེད་པའི་གི་ག་ཏེ་གུ་ཏེ་ལས་ཕར་ད་མདོར་བསྡུ་བ་ཅིན་ཏེ་ཁྱོད་ཀྱི་མདའ་འདི་ཚུ་གིས་འགྱོ་ནི་མི་འོང་ཟེར་མས། ཁྱོད་ཀྱིས་གཏོང་ནི་མི་འོང་། ཁྱོད་མདའ་ཁྱོད་ཀྱི་འགྱོ་ཡི་གི་འགྱོ་ལམ་བྱོན་པའི་གི་བྱོན་ལམ་འཛུལ་ནི་མི་འོང་ཟེར། ད་མདའ་ཁྱོད་ཀྱིས་ག་ཏེ་འགྱོ་ནི་སྨོ་ཟེར་བ་ཅིན་ད་རེས་མདའ་ཁྱོད་ཀྱི་བྱོན་པའི་གི་བྱོན་ལམ་འདི་ཧོར་ཨ་ནི་རྒྱལ་བློན་ག་ར་གཅིག་ཁར་འཛོམས་སྡོད་པའི་གི་དུས་ཚོད་ནང་ལུ་ཨ་ནི་གི་སྦུག་ལུ་ཧོར་གྱི་རྒྱལཔོ་བློན་པོ་དམག་དཔོན་ཡོད་ན་མེད་ན་ག་ར་གཅིག་ཁར་འཛོམས་ཏེ་གི་སྦེ་སྤུངས་སྡོད་པའི་གི་དུས་ཚོད་ནང་ལུ་ཨ་ནི་གི་ཏེ་ཨ་ནི་ཁོང་འཛོམས་ས་གི་དེ་གི་སྦུག་ལོགས་ཁ་ལུ་ཏེ་ཐང་གནམ་མེད་ས་མེད་ཐང་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ལྕང་གླིང་ཐང་ཨིན་མས། དེ་ཁར་འབད་བ་ཅིན་ལྕང་གླིང་ཐང་ནང་ར་ཨ་ནཱ་ར་ཕྱདཔ་མེན་ན། ཨ་ནི་བཟུམ་སྦེ་དེ་ལས་ཏེ་ཐང་ཅིག་ཡོད་ཟེར་མས་པ། ཨར་ཆེན་ཧོར་ཐང་ཟེར་མི་ཅིག། ཨ་ནི་གི་ནང་ན་ལུ་དེ་ལས་ཏེ་རྡོ་གནམ་མེད་ས་མེད་རྡོ་གྲངས་མེད་འདྲེས་མི་ཅིག་ཡོད་ཟེར་མས། ཐང་འདི་གི་སྦུག་ལས་རྒྱན་ཆ་བཟུམ་སྦེ། ཨ་ནི་ནང་ལུ་མདའ་ཁྱོད་ཀྱི་རྡོ་འདི་ཁ་ལུ་ཨ་ནི་ཁར་ཨིན་ཟེར། ཁྱོད་ཀྱི་ཕོག་ས་འདི་ཨ་ནི་ནང་ལུ་ཕོགཔ་ད་ལུ་ཁྱོད་ཀྱི་འཇིགས་སྐྲག་གིས་སྦེ་ཁྱོད་ཀྱི་ཨ་ནི་གི་ཧོར་གྱི་རྒྱལཔོ་བློན་པོ་ག་ར་དྲན་མེད་བརྒྱལ་ཚུགས་པའི་གི་འཇིགས་སྐྲག་དང་ནུས་ཤུགས་སྟོན་དགོ་སྨ་རེ་ཟེར། བསད་ནི་འདི་མེན་ཟེར། ཁོང་ཐེངས་མ་གཅིག་ཁོང་ཆ་ཁྱབ་ཧ་གོ་བཅུག་དགོ་ཟེར། ཨ་ནི་འབདཝ་ད་ལུ་ཁྱོད་ཀྱི་མདའ་འདི་གི་ཤུགས་འདི་ཨ་ནི་རྡོ་འདི་ཁར་ཕོགཔ་ད་ལུ་དེ་གི་ནུས་ཤུགས་ཏེ་ང་བཅས་བཟུམ་ཅིག་འབད་བ་ཅིན་བམ་འགྱེལ་དོ་བཟུམ་སྦེ་ཨ་ནི་གི་ནུས་ཤུགས་ཀྱིས་སྦེ་དེ་ནང་འཛོམས་པའི་གི་ཧོར་གྱི་རྒྱལཔོ་བློན་པོ་དྲག་དྲགས་ག་ར་དྲན་མེད་བརྒྱལ་ཚུགས་པའི་ཁྱོད་ཀྱིས་འབད་དགོ་སྨ་རེ་ཟེར། ད་ཕོ་བླ་ཡོད་མི་གི་འདི་ཚུ་གི་བླ་འདི་ཚུ་གཏོར། ད་སྤྱིར་བཏང་གི་སེམས་འདི་གིས་དེ་ལས་ཏེ་བླ་ཟེར་དོ་མེན་ན། ཨ་ནི་བླ་ཆགས་སའི་གི་རྟེན་ཨ་ནི་ཡོད་མི་འདི་ཚུ་བླ་རེ་ཨིན་ཅི་མིན་ཅི་ཁྱོད་ཀྱིས་ལེན་ཚུགསཔ་སྦེ་འབད་དགོ་ཟེར། བླ་མེད་མི་ཆ་ཁྱབ་ཀྱི་སྲོག་རྩ་ཨ་ནི་གཅོད་ཚུགས་པའི་ཅིག། སྲོག་གི་ཁུག་པ་18་ཡོད་རུང་ག་ཅི་ཨིན་ཅི་དགུ་ཡོད་རུང་ཨ་ནི་ཅིག་གཅོད་ཚུགསཔ་སྦེ་ར་འབད་དགོ་སྨ་རེ་ཟེར། དེ་གི་ནང་དོན་ཉིད་ལས་མདའ་ཁྱོད་ཀྱི་ད་རེས་ཁྱོད་ཀྱི་ཕྱག་ལཱ་ངོ་མ་འདི་ར་ཨ་ནི་ངེ་གི་དགྲ་བྱང་ཆེན་ཧོར་གུར་དཀར་རྒྱལཔོ་འདི་གི་སྙིང་རྩ་འདི་ཁྱོད་ཀྱིས་འཁྲུ་ཚུགསཔ་སྦེ་འབད་དགོ་སྨ་རེ་ཟེར། ཧོར་གུར་དཀར་རྒྱལ་པོའི་གི་སེམས་ཁ་འདི་མདའ་ཁྱོད་ཀྱིས་མ་བདེ་ཁག་ཁ་ཅིག་སྡུག་བསྔལ་ཅིག་ཨིན་ཅི་མིན་ཅི་བཀལ་ར་བཀལ་ཚུགསཔ་སྦེ་ཁྱོད་ཀྱིས་འབད་དགོ་ཟེར། ཨ་ནི་སྦེ་གསུངས་ཡི་ཟེར་མས་ལགས། དེ་ལས་མདའ་ཁྱོད་ལུ་བརྟེན་ཏེ་གི་སྦེ་ང་རའི་གི་ཁོག་པའི་སྙིང་དང་དཔྲལ་བ་གི་མིག་ཏོ་བཟུམ་གྱི་དེ་ལས་ཏེ་སེང་ལྕམ་འབྲུག་མོ་འདི་གི་བློ་སེམས་འདི་བདེ་ཏོག་ཏོ་ཅིག་ཨ་ནི་མདའ་ཁྱོད་ཀྱིས་བཟོ་དགོ་སྨ་རེ་ཟེར། མོ་གིས་མོ་གནམ་མེད་ས་མེད་སྡུག་བསྔལ་གྱི་ངང་ལུ་བློ་འཚབ་འཚུབ་བཏང་སྡོད་ནུག། ཨ་ནི་འབྲུག་མོ་གི་སེང་ལྕམ་འབྲུག་མོ་གི་བློ་འདི་བདེ་ཏོག་ཏོ་ཅིག་དང་སེམས་བག་ཕེབས་ཏོག་ཏོ་ཅིག་སེམས་ཞི་ཏོག་ཏོ་ཅིག་ཨ་ནི་མདའ་ཁྱོད་ཀྱིས་མཛད་དགོ་སྨ་རེ་ཟེར། མ་ཡེངས་མ་འཆུག་ལྷ་ཡི་མདའ་ཟེར་མས། མདའ་ཁྱོད་སེམས་གཞན་ཁར་མ་ཡེངས་ཟེར་མས། འགྱོ་སའི་གི་ལམ་འཛོལ་མ་སོང་ཟེར། ཨ་ནི་མདའ་ཁྱོད་ཀྱི་སེམས་ཁར་བཞག་སྨ་རེ་ཟེར། ད་ཨ་ནི་སྦེ་ཏེ་བཀའ་འདི་གནང་སྦེ་དེ་ལས་གེ་སར་རྒྱལཔོ་གིས་དེ་ལས་ཕྱག་མདའ་འདི་དེ་ལས་གནང་བཏང་ད་ཡི་ཟེར་ཨིན་པས་ལགས། ད་ད་རེས་ཨ་ནེམ་ཅིག་སྦེ་བཞག་གེ་ལགས། ཏེ་འཕྲོ་མཐུད་ནངས་པ་ལུ་ཞུ་གེ། ལགས་སོ། བཀའ་དྲིན་ཆེ།